རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཧེ་མའི་ཟླཝ་ནང་ལུ་རྒྱལ་ས་ལུ་ཏེ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་ལས་སྡེ་བཞི་གིས་ཏེ་འབྲུག་རྒྱལ་ཁབ་དང་ཆ་མཉམ་འབྲེལ་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། དེ་ཡང་ཏེ་རང་བཞིན་སོ་ནམ་དང་སོན་གྱི་རིགས་སྤེལ་ནི་ཏེ་དེ་ལས་ཐོན་སྐྱེད་བཟོ་སྐྲུན་དང་ཨ་ཞེ་ཧེ་ཆུམ་དང་གཞན་མི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་སྦེ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་དང་འཁྲིལཝ་ད་ལས་རིམ་གྱི་སྐབས་ཐོན་སྐྱེད་ཚུ་བཙོང་སྟེ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་བཏོན་མི་ལས་རིམ་གྱི་སྙན་ཞུ་དང་འཁྲིལ་བ་ཅིན་བང་ལ་དེཤ་གི་པྲཱན་RFL གུ་རུབ་ཟེར་མི་སྡེ་ཚན་གྱིས་འབྲུག་ལུ་རང་བཞིན་སོ་ནམ་གྱི་ལཱ་འབད་ནི་དང་འདོད་ཡོདཔ་སྦེ་བཤད་དེ་ཡོད་ཟེར་ཨིནམ་ད་དེ་ཡང་འབྲུག་ལུ་རང་བཞིན་སོ་ནམ་གྱི་ཐོན་སྐྱེད་ཚུ་བཏོན་ཞིནམ་ལས་བང་ལ་དེཤ་དང་གཞན་མི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་སྦེ་ཨིན་མས། དེ་ལས་ཇ་པཱན་གྱི་ཨོ་ཤི་ཡེ་ཨེནཌ་ཀམ་པ་ནི་ལི་མི་ཊེཌ་ཟེར་མི་ལས་སྡེ་གིས་འབྲུག་ལུ་སའི་ཆགས་ཚུལ་དང་སི་འབྲས་རན་ཏོག་ཏོ་ཡོདཔ་ལས་སོན་རིགས་ལེགས་ཤོམ་ཚུ་སྤེལ་ནི་འོས་འབབ་ཡོདཔ་སྦེ་བཤད་ནུག། དེ་བཟུམ་སྦེ་རྒྱ་གར་གྱི་སཱཏ་གུ་ན་གུ་རུབ་ཨོཕ་ཀམ་པ་ནིས་ཟེར་མི་ལས་སྡེ་གིས་འབྲུག་བཟའ་སྤྱོད་ལས་འཛིན་དང་ཆ་ཨ་ཞེ་ཧེ་ཆུམ་དང་ཇོ་གེ་རེ་དེ་ལས་ས་ག་ཚུ་ཚོང་འབྲེལ་འཐབ་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནི་དང་འདོད་བསྐྱེད་ཡོདཔ་ཨིན་མས། ད་རུང་སོ་ནམ་འཕྲུལ་ཆས་རྒྱ་སྐྱེད་བཏང་ནི་དང་བཟའ་ཆས་ཚོང་ལཱ་ཡར་དྲག་གི་དོན་ལུ་ཐབས་ལམ་བཏོན་ནི་དེ་ལས་བཟའ་ཆས་གླིང་ག་ཆུང་བ་བཙུགས་ནི་ཚུ་གི་སྐོར་ལས་ཡང་བསྟུན་གྲོས་འབད་ནུག། དེ་ལས་ཐའི་ལེནཌ་གྱི་མཐའ་འཁོར་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་སྒྲིག་མི་པི་ཀོ་ཨ་ལའིབ་ཀམ་པ་ནི་ཟེར་མི་ལས་སྡེ་གིས་ཡང་འབྲུག་དང་གཅིག་ཁར་མཉམ་འབྲེལ་འབད་ནི་དང་འདོད་ཚུ་བཤད་ཡོདཔ་ཨིན་མས། འགྲེམས་སྟོན་གྱི་ལས་རིམ་འདི་ཚུ་ཡང་འགོ་འདྲེན་འཐབ་ཚུགས་ཅི། དེ་གིས་སྦེ་ཏེ་ང་བཅས་ར་གི་ད་ཚོང་ལས་ཆུང་བ་གི་ལཱ་འབད་མི་འདི་ཚུ་ལུ་གོ་སྐབས་ཁོང་ར་གིས་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཕུལ་ཚུགས་ཅི་ཟེར་ཞུ་ནི། ང་བཅས་ར་ནཱ་འབྲུག་ནང་འཁོད་ཀྱི་ཚོང་ལཱ་འབད་མི་འདི་ཚུ་དང་ཕྱི་ཁ་ལས་ཕར་གྱི་ཏེ་ཚོང་འབྲེལ་འཐབ་མི་རོགས་ཚོང་ལས་ཁང་སྦོམ་འདི་ཚུ་གི་ངོ་ཚབ་འདི་ཚུ་ནཱ་འོང་འབད་ཞིནམ་ང་བཅས་ར་ནཱ་གོ་སྐབས་འདི་ཚུ་འཚོལ་ནི་གི་ཨིན་པས་ལགས། ད་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་དམིགས་གཏད་འདི་ཚུ་འགྲུབ་ཚུགས་ཅི་ཟེར་ཨ་ནི་ཞུ་ནི་ཟེར་ཞུ་ནི་ལགས། ཚོང་ལས་ཁག་དག་པ་ཅིག་གིས་ཁོང་གི་སྤྲོ་བ་འདི་ཚུ་དང་དང་སྣང་འདི་ཚུ་ཐེབས་སྦེ་ར་བསྐྱེད་དེ་ཐོན་འོང་དོ་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་འཁོད་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་འགོ་བཙུགས་མི་ཚུ་ལུ་སྟབས་མ་བདེཝ་འབྱུང་དོ་ཡོད་མི་ཚུ་གི་སྐོར་ལས་བཤད་མི་ནང་འབྲུག་ལུ་ཚོང་ལམ་འདི་ཆུང་སུ་ཅིག་ར་འབདཝ་ལས་ཉེན་ཁ་འདུག་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཕྱི་རྒྱལ་ལུ་ཚོང་ལམ་ཡོད་དེ་འབད་རུང་ཚོང་ལཱ་འབད་མི་ཚུ་ལུ་མ་དངུལ་མེདཔ་ལས་ལཱ་འབད་མི་ཚུགས་པས་ཟེར་བཤད་ཅི། ད་རུང་ཁོང་གིས་དེ་སྦེ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཚུ་བཟུམ་འགོ་འདྲེན་འཐབ་མི་དེ་གིས་ཁོང་གི་ཐོན་སྐྱེད་ཚུ་གསལ་བསྒྲགས་འབད་ཚུགསཔ་མ་ཚད་མ་རྩ་བཙུགས་མི་ཚུ་ཡང་ཆོད་ཚུགས་པས་ཟེར་ཨིན་མས། ཨོན་ཊར་པི་རི་ནར་འདི་ཚུ་གིས་ཏེ་རང་རང་སོ་གི་ཨ་ནི་ས་གོ་ནང་ལས་ད་མ་འདྲཝ་མ་འདྲཝ་གི་ཨ་ནི་ཐོན་ནི་འདུག་པ་ལགས། ད་དཔེ་འབད་བ་ཅིན་ང་གིས་འབད་བ་ཅིན་ཇ་སྨོ་ལགས། ཏེ་ད་གིརིན་ཊི་འབདཝ་ད་ད་ང་བཅས་འབྲུག་རྒྱལ་ཁབ་ནང་ར་ཡོངས་གྲགས་མ་འགྱོ་བས་པ་ལགས། ཏེ་ཨ་ནི་བཟུམ་གྱི་ཕོ་རམ་གྱིས་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཕྱི་གི་གེམ་འདི་ཚུ་ཏེ་ལ་ལུ་ཚོང་འབྲེལ་འཐབ་མི་འདི་ཚུ་ལེ་ཤ་བྱིན་ནི་འདུག་པ་ལགས། ཨ་ནཱ་ལུ་ཡང་ཏེ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། མི་སྡེ་ཏེ་ང་བཅས་ད་ཨོན་ཊར་པི་རི་ནར་འདི་ཚུ་ལུ་ཏེ་ང་བཅས་རྒྱལ་ཁབ་ལུ་ཡང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཉིནམ་ལྔ་གི་ལས་རིམ་དེ་ནང་ཐོན་སྐྱེད་འགྲེམས་སྟོན་འབད་མི་40་དང་བཞེས་སྒོའི་ཚོང་ལཱ་འབད་མི་12་ཀྱིས་གྲལ་ཁར་གཏོགས་ནུག། ལས་རིམ་གྱི་སྐབས་ཐོན་སྐྱེད་ཚུ་བཙོང་སྟེ་དངུལ་ཀྲམ་ས་ཡ་གཅིག་དང་འབུམ་དྲུག་ལྷགཔ་ཅིག་བཟོ་ཚུགས་ནུག། དེ་ཡང་ཐོན་སྐྱེད་འགྲེམས་སྟོན་འབད་མི་ཚུ་ལས་དངུལ་ཀྲམ་ས་ཡ་གཅིག་དང་འབུམ་གཉིས་དེ་ཅིག་དང་བཞེས་སྒོའི་ཚོང་ལཱ་འབད་མི་ཚུ་གིས་དངུལ་ཀྲམ་འབུམ་ཕྱེད་དང་ལྔ་མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ནང་ལུ་སྐྱེས་ལོ་10་ལང་མི་བུམོ་11་དང་སྐྱེས་ལོ་13་ལང་མི་བུཚ་ཅིག་ཏེ་ཁ་ཙ་དར་དཀར་ཆུ་ནང་ལུ་རྩེད་རྐྱབ་པའི་སྐབས་གཙང་ཆུ་ནང་ལུ་ཐིམ་པའི་ཤུལ་ལུ་ཁོང་གཉིས་ཀྱི་ཕུངམ་འདི་ད་རིས་ཐོབ་ནུག། ཏེ་ཁོང་ཚེ་འདས་གཉིསཔོ་འདི་བཀྲ་ཤིས་སྡིངས་རྒེད་འོག་གི་སློབ་གྲྭ་ཅིག་ནང་གི་སློབ་ཕྲུག་ཨིན་མས། ཏེ་ཁོང་ཨ་ལུ་གཉིསཔོ་འདི་ཆུ་ནང་ལུ་ཐིམ་པའི་ཤུལ་ལུ་ཁྲིམས་སྲུང་འགག་པ་དང་སློབ་གྲྭ་ནང་ལཱ་འབད་མི་ཏེ་དེ་ལས་གཡུས་ཁའི་མི་ཚུ་གིས་འཚོལ་ནི་འགོ་བཙུགས་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་ཏེ་བུམོ་ཆུང་འདི་དང་བུཚ་འདི་ཁོང་རའི་གི་ཕམ་ལུ་གཞན་མི་ཆ་རོགས་གསུམ་དང་གཅིག་ཁར་ལུ་ནགས་ཁྱི་རྐྱབ་པར་འགྱོ་ནི་ཟེར་སླབ་སྟེ་ཁྱིམ་ནང་ལས་ཡར་སོ་ནུག་ཟེར་ཨིན་པས། ཏེ་ཁོང་འགྱོ་ས་གི་ས་གོ་ནང་ལུ་ནགས་ཁྱི་ལེ་ཤ་ཡོདཔ་ད་ཏེ་ཨ་ལུ་ཚུ་འཕྲལ་འཕྲལ་ར་ས་གནས་ཀྱི་གཞུང་ལམ་ཁར་ལུ་ནགས་ཁྱི་བཙོང་སྡོད་ས་མཐོང་དོ་ཡོདཔ་སྦེ་བཤད་ཅི། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་ཏེ་ ཚོད་བསྲེ་ཁྲོམ་གསརཔ་འདི་ཁ་ཙ་ཁ་ཉིནམ་ཅིག་ཁར་ལུ་གྲུབ་སྟེ་ཏེ་ཚོད་བསྲེ་བཙོང་མི་ཚུ་ཡང་ཁྲོམ་གསརཔ་འདི་ནང་ལུ་སྤོ་སྟེ་ཟླཝ་དག་པ་ཅིག་གི་རྩིས་སོང་ནུག། ཏེ་ཨིན་རུང་ཚོད་བསྲེ་ཁྲོམ་གསརཔ་འདི་ཁར་ལུ་ཏེ་བསིལ་ཏོང་ཏོ་སྦེ་བཞག་ནི་གི་མཐུན་རྐྱེན་རླུང་འཁོར་ཕེན་ཚུ་བཙུགས་ཏེ་མེདཔ་ལས་ཏེ་དབུགས་སྐམ་སྟེ་འདུག། ཏེ་དེ་འབདཝ་ལས་ཚོད་བསྲེ་བཙོང་མི་ཚུ་གིས་དབང་འཛིན་ཚུ་ལུ་ཚོད་བསྲེ་ཚུ་མེདཔ་ཐལ་མ་བཅུག་པར་བཞག་ནི་གི་དོན་ལུ་ཕེན་ཚུ་བཙུགས་ནི་གི་འོས་འབབ་ཅིག་བལྟ་གནང་ཟེར་ཞུ་བ་འབདཝ་ཨིན་མས། ཚོད་བསྲེ་ཁྲོམ་གསརཔ་འདི་གྲུབ་པའི་ཤུལ་ཧེ་མའི་ཟླཝ་ནང་ཚོད་བསྲེ་བཙོང་མི་ཁལ་གཅིག་དེ་ཅིག་དེ་ཁར་སྤོ་ཡོདཔ་ཨིན་མས། དེ་ཁར་ཁོང་ཆ་ཁྱབ་ཁྲོམ་གསརཔ་ནང་སྤོ་བའི་ཤུལ་ལུ་གནམ་བྱཱར་དྲོད་ཤུགས་ཀྱི་ཚད་ཌིག་རི་སེལ་སི་ཡས་35་དེ་རེ་གུ་ལྷོད་དོ་ཡོད་མི་ནང་སྡོད་མ་དགོཔ་ཅིག་འོང་ཟེར་རེ་བ་བསྐྱེད་ནུག། ཨིན་རུང་ཁྲོམ་གསརཔ་དེ་ཁར་ཕེན་གྱི་མཐུན་རྐྱེན་ཚུ་བཙུགས་ཏེ་མེདཔ་ལས་ཁོང་ལ་ལུ་ཅིག་གིས་ཊེ་བཱལ་ཕེན་ཚུ་ལག་ལེན་འཐབ་ཨིན་མས། ཨིན་རུང་ཊེ་བཱལ་ཕེན་ཚུ་གིས་ཚོད་བསྲེ་ཚུ་མེདཔ་ཐལ་ནི་ལས་བཀག་མི་ཚུགས་པས་ཟེར་བཤད་ཅི། ཏེ་ཚོད་བསྲེ་བཙོང་མི་ལ་ལུ་ཅིག་གིས་ཏི་པ་ཚུ་ལག་ལེན་འཐབ་སྡོད་ནུག། སྤྱི་ཟླ་དྲུག་པ་དང་བརྒྱད་པའི་བར་ན་འདྲེ་འདི་གིས་འབྲལ་ར་མི་ཚུགས་པས། ཏེ་ང་བཅས་འདི་ཕེན་ཚུ་བཙུགས་འོང་ཟེར་མནོ་ཡི། ཨིན་རུང་འདི་ཚུ་མ་བཙུགས་པས། ག་ཅི་སྦེ་མ་བཙུགསཔ་ཨིན་ན་ཡང་མ་ཤེས། བསམ་གྲུབ་ལྗོངས་མཁར་བཟུམ་མའི་ས་གནས་ནང་ཕེན་ཚུ་མེད་ཐབས་མེདཔ་ཅིག་ཨིན། ཐིམ་ཕུག་ལུ་འབད་བ་ཅིན་འདི་ཚུ་མེད་རུང་བཏུབ་པས། ཚོད་བསྲེ་ཁྲོམ་གསརཔ་ཐོབ་སྟེ་ཡོདཔ་ལས་སེམས་དགའ་ཡི། འདི་ནང་ཕེན་ཚུ་བཙུགས་ཏེ་ཡོད་པ་ཅིན་ཧེང་སྐལ་དགའ་ནི་མས། ཕེན་ཚུ་མེད་པར་འདྲེ་གིས་འབྲལ་མི་ཚུགས་པས། ནཱ་ལུ་འདྲེ་ཆེཝ་ལས་ང་བཅས་ཀྱིས་ཊེ་བཱལ་ཕེན་ཚུ་ལག་ལེན་འཐབ་དོ། ཨིན་རུང་འདི་གིས་མི་བཏུབ་པས། ཁྲོམ་གསརཔ་ནང་སི་ལིང་ཕེན་ཚུ་བཙུགས་ཏེ་མེདཔ་ལས་ང་བཅས་ལུ་འབད་ཐབས་གཞན་མིན་འདུག། ཚོད་བསྲེ་བཙོང་མི་ཚུ་གིས་ཁྲོམ་གསརཔ་དེ་ཁར་ས་གོ་ལག་ལེན་འཐབ་མི་གི་འཐུས་ཟླ་རིམ་བཞིན་དུ་དངུལ་ཀྲམ་2600་རེ་སྤྲོད་དོ་ཡོདཔ་མ་ཚད་ས་གོ་ནང་གི་མི་ཁྲལ་ཚུ་ཡང་ཁོང་ར་གིས་བཏབ་ཨིན་མས། ཏེ་བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལ་བ་ཅིན་ཚོད་བསྲེ་ཁྲོམ་གསརཔ་འདི་གུ་ཡངས་ཏོག་ཏོ་སྦེ་ཡོདཔ་ལས་ཕེན་ཚུ་མ་བཙུགས་ཟེར་ཨིནམ་མ་ཚད་རྣམ་པ་ཚུ་ཡང་མཐོ་ཚད་མི་ཊར་4་4་ཡོདཔ་ལས་ཕེན་ཚུ་བཙུགས་ཏེ་འབད་རུང་རླུང་མ་གི་ཤུགས་དེ་ཅིག་ར་མི་འོང་ཟེར་བཤད་ཅི། ཨིན་རུང་ཕེན་ཚུ་དགོཔ་ཡོད་པ་ཅིན་ཁྲོམ་སྡེ་བདག་སྐྱོང་གི་ཁ་ཐུག་ལས་བཙུགས་འོང་ཟེར་ཨིན་མས། ཏེ་ཁྲོམ་དེ་ཁར་ཤ་ཁང་དང་ཟ་ཁང་དེ་ལས་གཞན་མི་ས་གནས་ཚུ་ནང་ཕེན་ཚུ་བཙུགས་ཏེ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ཡང་དངུལ་ཀྲམ་ས་ཡ་65་འགྲོ་སོང་བཏང་སྟེ་རྐྱབ་ཡོདཔ་ད་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་སྡེ་ནང་ལས་ཕར་རྩེད་རིགས་ཀྱི་ལས་རིམ་འགོ་འདྲེན་འཐབ་མི་དེ་གིས་མི་ཚུ་གི་མཐུན་ལམ་དང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་ལྷན་ཐབས་བྱུང་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་ཨ་རྟག་འབད་བ་ཅིན་དར་དཀར་དཔལ་ལ་ལུ་ཚོང་བཙོང་མི་ཚུ་ཚོང་ཉོ་མི་མེད་པའི་དཀའ་ངལ་ཡོད་རུང་ཏེ་ད་རེས་ནངས་པ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་རྩེ་ནི་འགོ་བཙུགས་མི་དེ་གིས་ཏེ་ཚོང་རྐྱབ་མི་དང་ཟ་ཁང་བཙུགས་མི་ཚུ་གི་ཚོང་འབྲེལ་ཡར་དྲག་བཏང་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཨ་རྟག་འབད་བ་ཅིན་དར་དཀར་དཔལ་ལ་ཁྲོམ་ཁར་ཡོད་མི་ཟ་ཁང་གསུམ་འདི་ནང་མི་འོང་མི་མེད་པའི་ཁར་འོང་སྟེ་ར་འབད་རུང་རེམ་གཉིསམ་ལས་བརྒལ་མེདཔ་ལས་ཚོང་ལེགས་ཤོམ་ཅིག་སྦེ་འགྱོ་མ་བཏུབ་དོ་ཡོདཔ་ཨིན་མས། ཨིན་རུང་ཁ་ཙ་ཁ་ཉིནམ་ཅིག་ཁར་དར་དཀར་དཔལ་ལ་ལུ་དར་དཀར་ཡུ་ནའི་ཊེཌ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྐང་རྩེད་འགྲན་བསྡུར་འབད་བའི་སྐབས་དར་དཀར་དཔལ་ལ་ཁྲོམ་ཁར་ཡོད་མི་ཟ་ཁང་ཚུ་ནང་རྐང་རྩེདཔ་དང་རྐང་རྩེད་འགོ་འདྲེན་འཐབ་མི་འགོ་དཔོན་ཚུ་གིས་གང་སྟེ་འདུག། དེ་གི་སྔོན་མ་ལགས་རུམ་ཡང་འགྱོ་མ་བཏུབ། བཞེས་སྒོ་འདི་ཚུ་ཡང་ལེགས་ཤོམ་སྦེ་འགྱོ་མ་བཏུབ། ཏེ་ད་རིས་འབདཝ་ད་ལུ་ཏེ་ང་བཅས་ར་གི་རེ་བ་དང་རེ་ས་འདི་ཏེ་དེ་སྦེ་རྐང་རྩེད་ཐང་ནང་ལུ་ལྟ་བུ་ན་བུ་ལྟ་བུ་ན་བུ་འདི་མེན་མས་ལགས། ད་ཟླཝ་རེ་རེ་ལུ་ཡོདཔ་ཅིག་ཟླཝ་གསུམ་ནང་ཚར་གཅིག་དེ་སྦེ་བྱོནམ་ད་ལུ་ང་བཅས་ལུ་ཡང་ཨ་ཙི་ཅིག་མི་རློབས་པ་ཡང་ཨ་ཙི་ཅིག་མངམ་ཐོབ་མས་ཟེར་ཞུ་ནི་ལགས། ད་རིས་ནངས་པ་འདི་ཨ་ནི་ཕུཊ་བོལ་གྱི་སྦེ་ས་ང་བཅས་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ང་བཅས་འདི་ལོ་ལོ་ཡར་སོ་ཡི་ས་ཕི་ཏོ་ཅིག་ཡང་འོང་ནི་མེད། ད་རིས་ནཱ་གི་རའུནཌ་ང་བཅས་ཀྱི་ཨ་ནི་ཨར་ཊི་ཕི་ཤཱལ་གི་རའུནཌ་ཨིན་འདི་གིས་ནཱ་ཕྱི་ཁ་གི་པི་ལེ་ཡརསི་འདི་ཚུ་འོང་སྦེ་ནཱ་ཅིག་འོངམ་ད་ང་བཅས་རུམ་ཡང་པེཀ་འགྱོ་ཡི། འདི་ནང་དོན་ལས་བཞེས་སྒོ་འདི་ཚུ་ཡང་ནཱ་བཞེས་འབདཝ་ད་ལུ་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ཨིན། རྐང་རྩེད་འགྲན་བསྡུར་འབད་སར་མི་འཛོམས་མི་འདི་གིས་ཟ་ཁང་གི་འགྱོ་ཐངས་རྐྱངམ་ཅིག་མ་དོ་བར་ཚོང་ཁང་བཙུགས་སྡོད་མི་ཚོང་པ་ཚུ་ལུ་ཡང་ཕན་ཐོགས་ཏེ་ཡོདཔ་སྦེ་བཤད་ཅི། གཞན་ཊའིམ་ནང་འབད་བ་ཅིན་ང་བཅས་ནཱ་ཌའི་ཌའི་སྦེ་ཉིནམ་གཅིག་ཨ་ནི་བཟུམ་སྦེ་ར་ཀཱས་ཊ་མར་མི་འོང་ཨ་ནི་བཟུམ་སྦེ་སྡོད་དགོ་པས་ལགས། ཏེ་ད་ལྟོ་འབད་བ་ཅིན་ཕུཊ་བོལ་གྱི་ཨ་ནི་འོང་གཞན་ཁ་ལས་མི་འདི་ཚུ་འོང་ཨ་ནི་འབད་བ་ཅིན་དེ་ལས་ང་བཅས་ཀྱི་ནཱ་ཚོང་ཁང་ཆུང་ཀུ་ཅིག་འབད་རུང་སེལ་འགྱོ། དེ་ལས་ང་གིས་འདི་ད་རུང་ཧོ་ཊེལ་མཐའ་མ་འབད་ནི་འདི་གིས་ཨ་ཙི་བེ་ནི་ཕིཊ་འདུག་ཟེར་མནོཝ་མས་ལགས། ད་རུང་ར་ད་ལས་ཕར་དར་དཀར་དཔལ་ལ་ལུ་རྐང་རྩེད་འགྲན་བསྡུར་ཚར་བདུན་འགོ་འདྲེན་འཐབ་ནི་སྦེ་ཡོདཔ་ལས་དར་དཀར་དཔལ་ལ་གི་ཚོང་པ་ཚུ་ཁོང་གི་ཚོང་འབྲེལ་འདི་དུམ་གྲ་ཅིག་ལེགས་ཤོམ་འགྱོ་བའི་རེ་བ་ཡོད་ཟེར་ཨིན་མས། དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཁོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་5་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་ར་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཏིང་ཏི་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7་པའི་སྤྱི་ཚེས་8་ལས་28་ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155་དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་རྟོག་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ཐིམ་ཕུག་སྐལ་ལྡན་གནས་ཐང་གླིང་ག་ལོག་སྟེ་ལེགས་བཅོས་འབད་ནི་གི་ལས་འགུལ་འདི་སྒོ་འབྱེད་མཛད་གནང་ཡི། ན་ཧིང་སྤྱི་ཟླ་དང་པ་ལས་སྤྱི་ཟླ་གསུམ་པའི་བར་ན་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ཀྱི་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་13ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་སྦེ་གསུངས་ཡི། དངུལ་རྩིས་བློན་པོ་གིས་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་འགུལ་གྱི་ཁེ་ཕན་འདི་འབྲུགཔ་ཆ་མཉམ་ལུ་ཐོབ་ཚུགས་ཟེར་ཨིན་མས། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་འཛམ་གླིང་མཐའ་འཁོར་གནས་སྟངས་ཀྱི་ཉིནམ་བརྩི་སྲུང་དང་འབྲེལ་ཐིམ་ཕུག་སྐལ་ལྡན་གནས་ཐང་གླིང་ག་ལོག་སྟེ་ལེགས་བཅོས་འབད་ནི་གི་ལས་འགུལ་འདི་སྒོ་འབྱེད་མཛད་གནང་ཡི། དོ་རུང་ལས་རིམ་འདི་ནང་ལུ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། ཏེ་ལས་འགུལ་འདི་ནང་ལུ་གླིང་ག་འདི་ཡར་དྲག་བཏང་སྟེ་དེ་གི་ཞིབ་འཚོལ་འབད་མི་དང་ཆུ་རྩ་འདམ་རྩྭ་འདི་ཡང་ཉམས་སྲུང་འབད་དེ་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། ཐིམ་ཕུག་ལྕང་སྒང་ཁ་ལྷ་སྒར་གྱི་འོག་ལུ་ཡོད་མི་སྐལ་ལྡན་གནས་ཐང་གི་གླིང་ག་འདི་ས་ཆ་ཨེ་ཀར་10ལྷགཔ་ཅིག་ནང་ལུ་ཁྱབ་སྟེ་ཡོདཔ་ད་ས་གོ་ལ་ལུ་ཅིག་ཆུ་རྩ་འདམ་རྩྭ་སྦེ་ཡོདཔ་ཨིན་མས། དེ་བཟུམ་སྦེ་རབས་ཆད་ནི་གི་ཉེན་ཁ་ཡོད་མི་བྱ་ཡི་རིགས་ཚུ་དང་ཤིང་གི་རིགས་130དེ་ཅིག་ཡང་ཡོདཔ་ཨིན་མས། ད་རུང་གླིང་ག་འདི་ནང་རྒྱལ་སྤྱིའི་རང་བཞིན་མཐའ་འཁོར་ཚོགས་པའི་ཐོ་བཀོད་ནང་ལུ་ཉམས་ནི་གུ་ཐུག་སྟེ་ཡོད་མི་ཝུཌ་སི་ནའིཔ་ཟེར་མི་བྱ་ཡི་རིགས་འདི་ཡང་མཐོང་ཚུགས་དོ་ཡོདཔ་སྦེ་བཤད་ཅི། ཏེ་མི་དབང་རྒྱལ་ཡུམ་མཆོག་གིས་གླིང་གའི་ས་གོ་ནང་ལས་ཕར་གོང་འཕེལ་གྱི་འཆར་གཞི་ཚུ་གི་དོན་ལུ་གཟིགས་ཞིབ་གནང་ནུག། ད་རུང་ན་གཞོན་གོང་འཕེལ་མ་དངུལ་གྱི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་ཡུམ་མཆོག་གིས་མཐའ་འཁོར་ཉམས་སྲུང་འབད་ནི་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་Champion of Rising Leader Award ཟེར་མི་རྟགས་མ་འདི་ཞུ་ཡོདཔ་ཨིན། ཏེ་དངུལ་ཀྲམ་ས་ཡ་2ལྷགཔ་ཅིག་གནས་པའི་ལས་འགུལ་འདི་གིས་ཆུ་རྩ་འདམ་རྩྭ་ཉམས་སྲུང་འབད་ནི་དང་ཞིབ་འཚོལ་འབད་མི་དང་སློབ་ཕྲུག་ཚུ་གིས་ཤིང་དང་སྲོག་ཆགས་ཚུ་གི་སྐོར་ལས་ལྷབ་ནི་ལུ་གཙོ་བོ་བཏོན་ནི་ཨིན་མས། དེ་བཟུམ་སྦེ་གླིང་ག་ནང་ལུ་གཞི་རྟེན་མཁོ་ཆས་ཀྱི་ཐད་ཁར་སྤྱིར་བཏང་གི་མི་ལམ་དང་དབང་པོ་སྐྱོན་ཅན་ཚུ་འགྱོ་སའི་མཐུན་རྐྱེན་དེ་ལས་གསང་སྤྱོད་དང་འཛུལ་སྒོ་ཚུ་ཉམས་བཅོས་འབད་ནི་ཨིན་མས། ང་བཅས་སྐྱེད་ཚལ་ལྡུམ་ར་ནང་ལུ་མ་པ་གཙོ་བོ་ར་ཕན་པ་སྦོམ་ཤོས་ཅིག་ག་ཅི་འོང་ནི་མས་ཟེར་བ་ཅིན་ང་བཅས་ར་ཨ་ལོ་འདི་ཚུ་དང་དེ་ལས་ང་བཅས་མི་སྡེ་གི་ནཱ་ཁྲོམ་སྡེ་ནང་བཞུགས་མི་ཆ་མཉམ་ལུ་ད་ནཱ་ས་གོ་སྦོམ་ཤོས་ཅིག་མས་ལགས། ད་ལྟོ་ནཱ་རང་བཞིན་སྐྱེད་ཚལ་ལྡུམ་ར་བཟོ་མི་ས་གོ་ནང་ལས་ང་བཅས་ཀྱིས་དཔྱད་བལྟ་བ་ཅིན་ལགས། ཏེ་བྱ་ཚད་ལས་འབད་བ་ཅིན་ཨེ་ཀར་10དེ་ཅིག་ལས་ལྷག་པས་ལགས། ཏེ་ཨ་ནི་ནང་ལུ་ཏེ་ང་བཅས་ར་གི་སེམས་ཅན་དང་དེ་ལས་ཤིང་རིགས་དང་བྱ་གི་རིགས་འདི་ཚུ་དེ་ལས་ང་བཅས་ར་ཨ་ལོ་འདི་ཚུ་ཁྲེ་ཁྲེ་སྤྲོ་སྟོན་གྱི་ས་གོ་བཟུམ་ཅིག་སྦེ་ང་བཅས་ར་ཏེ་ཨ་ནི་བཟུམ་ཅིག་ནང་བྱོན་ཚུགས་ནི་མས་ཟེར་ཞུ་ནི་ལགས། ཏེ་ད་རེས་འཛམ་གླིང་མཐའ་འཁོར་གྱི་ཉིནམ་དང་བསྟུན་ཏེ་ང་བཅས་ནཱ་འབྲུག་རང་བཞིན་གནས་སྟངས་བློ་གཏད་མ་དངུལ་གྱི་ཁ་ཐུག་ལས་ཏེ་ནཱ་ཐིམ་ཕུག་ཨི་ཀོ་ལོ་ཇི་ཀལ་པཱརཀ་ཟེར་མི་འདི་ ང་བཅས་ཀྱིས་ད་ལོག་སྟེ་ར་ཉམས་བཅོས་འབད་དགོཔ་འདི་ཚུ་འབད་དེ་ཡར་རྒྱས་གོང་འཕེལ་གཏང་དགོཔ་འདི་ཚུ་འབད་དེ་ང་བཅས་ཁྲོམ་སྡེ་དང་དེ་ལས་ང་བཅས་ན་གཞོན་མ་དངུལ་ང་བཅས་གསུམ་བཙུགས་ཏེ་གསུམ་གྱིས་འབད་དེ་ང་བཅས་ནཱ་གི་ཡར་རྒྱས་གཏང་ནི་གི་སྦེ་གནམ་མེད་ས་མེད་ཁས་བླངས་ལེན་ཏེ་ཡོད་ཟེར་སྦེ་ཞུ་ནི་ཨིན་ལགས། ལས་འགུལ་གྱི་ལཱ་ཚུ་ཡང་ཐིམ་ཕུག་ཁྲོམ་སྡེ་གིས་འབད་ནི་ཨིནམ་ད་མ་དངུལ་འདི་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་ན་གཞོན་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་ནི་ཨིན་མས། ལས་འགུལ་འདི་ཡང་དུས་ཅི་གི་སྤྱི་ཟླ་དགུ་པའི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་ཐིམ་ཕུག་སྐྱེ་ལྡན་གནས་སྟངས་གླིང་ག་འདི་སྤྱི་ལོ་2016ལུ་མི་དབང་རྒྱལ་བཙུན་མཆོག་གིས་སྒོ་འབྱེད་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་མཆོག་དགུང་ལོ་34བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་མོང་སྒར་རྒྱལ་པོ་ཤིང་ལུ་བཀའ་རྒྱ་ཁྲོམ་འདི་སྒོ་འབྱེད་མཛད་གནང་ནུག། ཏེ་བཀའ་རྒྱ་ཁྲོམ་འདི་ཡང་ཤར་ཕྱོགས་ཁ་ཐུག་ལུ་འགོ་དང་པ་ཨིན་མས། བཀའ་རྒྱ་ཁྲོམ་འདི་རྒྱལ་པོའི་ཤིང་ཁྲོམ་གྱི་སྦུག་ལུ་ར་ཆགས་ཏེ་ཡོདཔ་ད་འདི་ནང་བཟའ་འཐུང་གི་རིགས་བཙོང་ས་དང་སྤྲོ་སྟོན་ལས་རིམ་གྱི་འཁྲབ་སྟེགས་དེ་ལས་གཞན་མི་ས་གོ་གཉིས་ཡོདཔ་ཨིན་པས། མི་དབང་རྒྱལ་ཚབ་མཆོག་གིས་བཀའ་རྒྱ་ཁྲོམ་གྱི་ས་གོ་ནང་གཟིགས་ཞིབ་གནང་སྟེ་མི་སེར་ཚུ་དང་གཅིག་ཁར་ཕྱད་གནང་ནུག། བཀའ་རྒྱ་ཁྲོམ་གྱི་ས་གོ་ནང་ཁམས་སངས་དང་འབྲེལ་བའི་ལས་རིམ་གྱིས་མ་དོ་བར་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་བཙོང་ཚུགས་ནི་ཨིན་པས། བཀའ་རྒྱ་ཁྲོམ་སྒོ་འབྱེད་གནང་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ཏེ་དེ་བཟུམ་གྱི་ས་གོ་ཅིག་མེད་མི་ལུ་བརྟེན་ཚོད་བསྲེ་དང་ཤིང་འབྲས་ཚུ་ཉིམ་དང་ཆརཔ་ནང་ལས་ཕར་མེདཔ་ཐལ་ནི་ཡོད། ད་རེས་ཁྲོམ་ཅིག་གནང་མི་ལུ་བཀའ་དྲིན་དགའ་ཚོར་ཞུ་ནི་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས་ཞུ་ནི་ལགས། ཨ་ནི་བཀའ་རྒྱ་ཁྲོམ་འདི་ད་རེས་ནངས་པ་ཨ་ནི་སྦེ་རྒྱལ་ཚབ་ཀྱིས་ཨ་ནི་བཟུམ་སྦེ་གཟིགས་གནང་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཨ་ནི་འཆམ་འཆམ་ག་ལུ་མི་ཕར་ལས་ཚུར་ལས་ཞབས་པ་སྟོན་མ་དགོ་མི་ཚུ་ཡང་ན་ཨ་ནི་ཨ་ལུ་ཚུ་ཕར་ལས་ཚུར་ལྟདམོ་སྟོན་མ་དགོ་མི་ཚུ་ཟེར་སྟོན་ས་གོ་མིན་ནུག་པ་ལགས། ཏེ་ད་རེས་འབདཝ་ད་ཨ་ནི་བཀའ་རྒྱ་ཁྲོམ་འདི་འབད་བ་ཅིན་ཨ་ནི་ས་གོ་བདེ་ཏོག་ཏོ་སྦེ་ཐོབ་སྟེ་ཁོང་ལུ་གོ་སྐབས་འདུག། ང་བཅས་ལྟདམོ་ལྟ་མི་ཚུ་ལུ་གནམ་མེད་ས་མེད་ཨ་ནི་ལུ་ག་ཅི་ལོ་ཕན་ཐོགས་པས་ལགས། ག་ཅི་སྨོ་ཟེར་བ་ཅིན་ཁོང་ནཱ་ལྟདམོ་ལྟ་མི་ཚུ་ནཱ་འོངམ་ད་ལུ་ཁོང་གིས་ཅ་ལ་རེ་ཉོ་ས་དེ་ལས་ང་བཅས་ཀྱི་ཚོང་ཁང་ནང་ཚོང་རེ་ཉོ་འབག་སྦེ་གནམ་མེད་ས་མེད་ཕན་ཐོགས་ནི་མས་ལགས། བཀའ་རྒྱ་ཁྲོམ་སྒོ་འབྱེད་གནང་ས་ལུ་མི་སེར་དང་ཉེ་འདབས་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུཝ་མ་ཚད་ཚོགས་ཆང་ཡང་ཕུལ་ཡོདཔ་ཨིན་པས། དེ་བཟུམ་སྦེ་ཕྱི་རུ་ཁམས་ཅིག་ཁར་གསརཔ་གྲུབ་སྟེ་ཡོད་མི་འཁྲབ་སྟེགས་གུ་ལུ་སྤྲོ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། བཀའ་རྒྱ་ཁྲོམ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་མི་དབང་རྒྱལ་ཚབ་ཡིག་ཚང་གིས་རྐྱབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྤྱི་ཚེས་3གྱི་ཚེ་ཐིམ་ཕུག་དཀར་སྦི་ས་ལུ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་ལས་འགུལ་གྱི་འགྲེམས་སྟོན་ཐེངས་གསུམ་པའི་ནང་དབུ་བཞུགས་མཛད་གནང་ནུག། ཏེ་ལས་རིམ་དེ་ཡང་བརྡ་དོན་འཕྲུལ་རིག་བརྒྱུད་དེ་མི་སྡེའི་དཀའ་ངལ་སེལ་ནི་ལུ་རྩིས་རྐྱབ་དོ་ཡོདཔ་ཨིན་མས། དོ་རུང་འཕྲུལ་རིག་གི་ལས་འགུལ་དེ་གིས་སྣུམ་འཁོར་བཞག་བཞགཔ་གིས་འཐུས་ཏེ་ལཱ་ཁག་སྦེ་མི་གིས་བསྡུ་མ་དགོཔ་སྦེ་བཟོ་ནི་དང་ན་གཞོན་རྒྱལ་སྲུང་ནང་བཙུགས་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་བཟོ་ནི། དེ་བཟུམ་སྦེ་AIགི་འཕྲུལ་རིག་ལག་ལེན་འཐབ་སྟེ་འབྲུག་པའི་ལག་བརྡའི་ཁ་སྐད་དང་འབྲེལ་བའི་ཐབས་ལམ་ཚུ་བཏོན་ནི་གི་དཔའ་བཅམ་ཨིན་མས། ཏེ་ཐབས་ལམ་ལ་ལུ་ཅིག་རྒྱལ་ཡོངས་ཀྱི་གནས་ཚད་ཁར་ལེགས་བཅོས་དང་ཡར་དྲག་གཏང་ནི་གི་དོན་ལུ་གདམ་ཁ་རྐྱབ་སྟེ་ཡོདཔ་ཨིན་མས། དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ན་ཧིང་སྤྱི་ཟླ་དང་པ་ལས་སྤྱི་ཟླ་གསུམ་པའི་བར་ན་དང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་རྒྱལ་ཁབ་ཀྱི་མི་མང་བུ་ལོན་དེ་དངུལ་ཀྲམ་ཐེར་འབུམ་13ལྷགཔ་ཅིག་གིས་ཡར་སེང་སོང་ཡོདཔ་སྦེ་གསུངས་ཡི། ཏེ་བློན་པོ་གིས་གསུངས་མིའི་ནང་དུས་ཅི་སྤྱི་ཟླ་གསུམ་པའི་ནང་རྒྱལ་ཁབ་ཀྱི་མི་མང་བུ་ལོན་དེ་དངུལ་ཀྲམ་ཐེར་འབུམ་290ལྷགཔ་ཅིག་ཡོད་ས་ལས་མང་ཤོས་ཅིག་ར་གློག་མེའི་བུ་ལོན་ཡོད་ཟེར་ཨིན་མས། མི་མང་གི་བུ་ལོན་ཟེར་མི་འདི་གཞུང་གིས་མི་ངོམ་དང་ཚོང་ལས་དེ་ལས་གཞན་མི་རྒྱལ་ཁབ་ཚུ་ལུ་སྤྲོད་ནི་ཡོད་མི་ལུ་སླབ་ཨིན། འདི་ནང་ལུ་གཞུང་གིས་ཁག་ཆེ་བའི་འཆར་གཞི་དང་ལས་འགུལ་ཚུ་ནང་ལས་ཕར་འགྲོ་སོང་བཏང་ནི་གི་དོན་ལུ་བུ་ལོན་ལེན་ཡོད་མི་ཚུ་ཚུདཔ་ཨིན་མས། ཏེ་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་ཡར་སེང་འགྱོ་མི་དེ་གིས་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་290ལྷགཔ་ཅིག་ལུ་ཡར་སེང་སོང་ནུག། དེ་ཡང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་250ལྷགཔ་ཅིག་ཡོད་ས་ལས་ཐེར་འབུམ་261ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་དུས་ཚོད་འདི་ནང་ནང་འཁོད་ཀྱི་བུ་ལོན་འདི་ཡང་དངུལ་ཀྲམ་ཐེར་འབུམ་4དེ་ཅིག་ལས་ཐེར་འབུམ་32དེ་ཅིག་ལུ་ཡར་སེང་སོང་ནུག། ཕྱིའི་བུ་ལོན་ནང་ལས་མང་ཤོས་ཅིག་གློག་མེ་ལས་འགུལ་འབྲུག་གི་བུ་ལོན་ཚུ་ཨིནམ་ད་དེ་ཡང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་དར་དཀར་ཆུ་དང་མང་སྡེ་ཆུ་དེ་ལས་ནི་ཀ་ཆུ་དང་བ་སུ་ཆུ་གི་དོན་ལུ་བུ་ལོན་དངུལ་ཀྲམ་170དེ་ཅིག་གི་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་གཞུང་གིས་གློག་མེ་ལས་འགུལ་གྱི་ལཱ་འབད་ནི་སྦེ་ཡོད་མི་ཚུ་གི་དོན་ལས་ལཱ་ཚུ་ཚང་གི་བཏོན་དོ་ཟེར་ཨིན་མས། ཏེ་ན་ཧིང་ང་བཅས་ར་རྒྱལ་ཡོངས་དུས་ཆེན་གྱི་སྒང་ལུ་ཡང་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ཀྱི་ཏེ་བཀའ་རྒྱ་ག་དེ་སྦེ་གནང་ཡི་ཟེར་བ་ཅིན་ཏེ་ཧའི་ཌྲོ་པ་ཝར་པི་ལེནཊ་ཏེ་ཁ་གསལ་སྙན་ཞུ་ཌི་ཊེལ་པྲོ་ཇེཀཊ་རི་པོརཊ་ཚང་མི་འདི་ཚུ་གསང་བའི་བཏོན་ཏེ་ནམ་འགྱོ་འགྱོ་ཅིག་གསན་གནང་ཟེར་བཀའ་རྒྱ་གནང་ཡི་ཞུ་ནི་ལགས། ཨ་ནི་གི་ནང་འཁོད་ནང་ལུ་ང་བཅས་ཁོ་ལོང་ཆུ་དང་ལྕམ་མཁར་ཆུ་རྡོ་རྗེ་ལུང་སུང་ཀོཤ་སྤུ་ན་ཁ་ཝང་ཆུ་འདི་ཚུ་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་འབད་རུང་ཡང་ཨ་ནི་ད་བཀའ་རྒྱ་གསེར་གྱི་ཐིགས་པ་འདི་ད་ཡར་མགུ་ཏོ་ཁར་བཀལ་ཏེ་གིས་སྦེ་ང་བཅས་ཀྱིས་ལཱ་འབད་དོ་ཞུ་ནི་ལགས། ང་བཅས་ཕའི་ནཱནསི་མི་ནིསི་ཊར་ཁ་ཐུག་ལས་འབད་ཡང་ད་ཏི་རུ་འདི་ཚུ་མོ་ཌ་ལི་ཊི་འདི་ཚུ་ག་དེ་འབད་ནི་ཨིན་ན་ཏི་རུ་འདི་ཚུ་ག་དེ་སྦེ་འབད་ནི་ཨིན་ན་ལཱ་འདི་ཚུ་འབད་བའི་བསྒང་ར་ཡོད་ཡོད་ཞུ་ནི་ལགས། དེ་ལས་གཞན་མི་བུ་ལོན་འདི་དངུལ་ཀྲམ་ཐེར་འབུམ་90ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་དངུལ་ཀྲམ་ཐེར་འབུམ་75ལྷགཔ་ཅིག་འདི་འཆར་དངུལ་ཁ་སྐོང་གི་སྐྱིན་འགྲུལ་ལས་འཛིན་གྱི་སྐྱིན་འགྲུལ་དངུལ་ཀྲམ་ཐེར་འབུམ་8ལྷགཔ་ཅིག་དང་དངུལ་ཁང་ལྟེ་བའི་སྐྱིན་འགྲུལ་དངུལ་ཀྲམ་ཐེར་འབུམ་10ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལྷན་རྒྱས་གཞུང་ཚོགས་ལུ་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཐད་ཁར་གཏན་འཇགས་དང་མཉམ་སྡེབ་ཀྱི་ཁག་འབག་འདི་གཅིག་ཁར་བསྡེབས་ཏེ་པེ་ར་རེ་གུ་ལར་ཟེར་ཁག་འབག་གི་ལཱ་འབད་མི་སྦེ་བཟོ་དགོ་པའི་གྲོས་འདེབས་ཕུལ་ནུག། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གསུངས་མི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གྲོས་འདེབས་འདི་ལྷན་རྒྱས་གཞུང་ཚོགས་ནང་ལྷོདཔ་ཅིག་འབདཝ་ལས་ད་རེས་ཐག་བཅད་ཀྱི་དབྱེ་ཞིབ་མ་འབད་བར་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གྲོས་འདེབས་དང་འཁྲིལཝ་ད་པེ་ར་རེ་གུ་ལར་གྱི་ལས་བྱེདཔ་ཚུ་ལུ་སྤྱིར་བཏང་གི་ཞི་གཡོགཔ་ཚུ་བཟུམ་སྦེ་ར་འཚོ་རྟེན་མ་དངུལ་ཚུ་བརྩིས་ཏེ་འཐུས་ཀྱི་ཐོབ་ལམ་བྱིན་དགོ་ཟེར་ཨིན་མས། ཨིན་རུང་ཁག་འབག་གི་འཐུས་བརྒྱ་ཆ་30ཐོབ་སྲོལ་ཡོད་མི་འདི་ཆ་མེད་བཏང་དགོཔ་ཨིན་མས། ད་རུང་གྲོས་འདེབས་འདི་ནང་འཐུས་ཀྱི་ཐོབ་ལམ་དང་ཁག་འབག་ལས་བྱེདཔ་གི་གནས་སྟངས་ཚུ་བསྒྱུར་བཅོས་འབད་མི་དེ་གིས་ཞི་གཡོགཔ་ཚུ་དགོངསམ་ཞུ་མ་བཅུག་པར་བཞག་ནི་དང་གསརཔ་ཚུ་བཙུགས་ནི་གི་ཐད་ཁར་ཐོ་ཕོག་བཅུག་ནི་མི་འོང་ཟེར་ཡང་བཀོད་དེ་ཡོདཔ་ཨིན་མས། ཞི་གཡོག་ལྷན་ཚོགས་ཀྱིས་དེ་སྦེ་གྲོས་ཐག་བཅད་མི་དེ་ཡང་ལྷན་རྒྱས་གཞུང་ཚོགས་ཀྱི་ཡན་ལག་ཚོགས་ཆུང་གིས་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཐད་ཁར་ཐག་བཅད་ཀྱི་སྙན་ཞུ་ཅིག་ཕུལ་མི་དེ་བསྐྱར་ཞིབ་འབད་བའི་ཤུལ་ལུ་ཨིན་མས། ཏེ་ཚོགས་ཆུང་དེ་ནང་ཞི་གཡོག་ལྷན་ཚོགས་ཀྱི་ངོ་ཚབ་ཚུ་ཡང་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་གཏན་འཇགས་ཀྱི་ཁག་འབགཔ་ཚུ་ཡང་ལཱ་གཡོག་དང་གོ་གནས་ཀྱི་དབྱེ་ཁག་ཅིག་ནང་མི་སྟོབས་མ་ལང་པའི་དཀའ་ངལ་སེལ་ནི་གི་དོན་ལས་བཙུགས་དོ་ཡོདཔ་ཨིན་མས། དེ་བཟུམ་སྦེ་མཉམ་སྡེབ་ཀྱི་ཁག་འབགཔ་འདི་འབད་བ་ཅིན་གཡོག་དང་གོ་གནས་ཀྱི་དབྱེ་ཁག་ཅིག་ནང་དམིགས་བསལ་གྱི་ཤེས་ཚད་དང་རིག་རྩལ་དེ་ལས་ཉམས་མྱོང་ཡོད་མི་ཚུ་དགོཔ་ཐོན་པའི་སྐབས་བཙུགས་དོ་ཡོདཔ་ཨིན་མས། ཏེ་གཏན་འཇགས་ཀྱི་ཁག་འབགཔ་ཚུ་ལུ་ཁག་འབགཔ་གི་འཐུས་བརྒྱ་ཆ་30དང་དངུལ་ཕོགས་ཡར་སེང་ཚུ་ཐོབ་དོ་ཡོད་རུང་མཉམ་སྡེབ་ཀྱི་ཁག་འབགཔ་ཚུ་ལུ་འབད་བ་ཅིན་འཐུས་དང་དངུལ་ཕོགས་ཡར་སེང་གི་ཐོབ་ལམ་ཚུ་མེདཔ་ཨིན་མས། ད་རེས་ཞི་གཡོགཔ་ནང་ཁག་འབགཔ་གི་ལས་བྱེདཔ་སྟོང་ཕྲག་ལྔ་དེ་ཅིག་ཡོད་ས་ལས་4200ལྷགཔ་ཅིག་འདི་མཉམ་སྡེབ་ཀྱི་ཁག་འབགཔ་དང་གཞན་མི་ཚུ་འབད་བ་ཅིན་གཏན་འཇགས་ཀྱི་ཁག་འབགཔ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གཞུང་གི་ཁ་ཐུག་ལས་སྨྱོ་རྫས་སྤྱོད་མི་དང་འབྲེལ་བའི་སྟབས་མ་བདེཝ་ཐོན་མི་སློབ་ཕྲུག་ཚུ་གི་དོན་ལས་དམིགས་བསལ་གྱི་སློབ་གྲྭ་ཅིག་གཞི་བཙུགས་འབད་ནི་སྦེ་ཡོད་མི་ཚུ་ལུ་མི་ཚུ་གིས་བསམ་འཆར་འདྲཝ་མ་འདྲཝ་སྦེ་བཤད་དོ་ཡོདཔ་ཨིན། དེ་ཡང་མི་ལ་ལུ་ཅིག་གིས་ཐབས་ལམ་འདི་གིས་སྦེ་སློབ་ཕྲུག་ཚུ་ལུ་སེམས་ཁམས་དང་ཉེ་རིང་ཕྱེ་ནི་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་སྨྱོ་རྫས་སྤྱོད་མི་སློབ་ཕྲུག་ཨ་ལུ་ཚུ་མི་ཚེ་བསྐྱར་གསོ་འབད་ནི་གི་དོན་ལས་ཡོན་ཧྥུ་ལ་ལུ་ཡོད་པའི་ཀལ་ཀི་སློབ་གྲྭ་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་སློབ་གྲྭ་འདི་སང་ཕོད་ཀྱི་སློབ་དུས་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། སྤྱི་ཟླ་བཞི་པའི་ནང་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཡོན་ཧྥུ་ལ་ལུ་དམིགས་བསལ་གྱི་སློབ་གྲྭ་འདི་དུས་ཅི་སྤྱི་ཟླ་བདུན་པའི་ནང་སྒོ་ཕྱེ་ཚུགས་ནི་གི་དོན་ལས་ལཱ་ཚུ་ཚང་ངེས་གཏན་འབད་དགོ་པའི་ཞུ་བ་འབད་ནུག། ཨིན་རུང་སློབ་གྲྭ་འདི་ནང་ཉམས་བཅོས་ཀྱི་ལཱ་ཚུ་འབད་དགོཔ་ཐོན་མི་ལུ་བརྟེན་སློབ་གྲྭ་འདི་སང་ཕོད་ཀྱི་སློབ་དུས་ལས་རྐྱངམ་ཅིག་སྒོ་ཕྱེ་ཚུགས་པའི་རེ་བ་འདུག། མ་གཞི་ལ་ལུ་ཅིག་གིས་སློབ་གྲྭ་འདི་སྒོ་ཕྱེ་ནི་ལུ་ས་ལང་སྟེ་ར་ཡོད་རུང་ལ་ལུ་ཅིག་གིས་ཚ་གྱང་ཡོད་ལུགས་ཚུ་བཤདཔ་ཨིན་མས། ད་རེས་ང་བཅས་ར་རྒྱལ་ཁབ་ནང་ག་ར་གིས་ཤེས་ཚར་ཡི་ལགས། ད་ལྟོ་ལས་ར་ཕར་ཤར་ཕྱོགས་ཁ་ཐུག་ལུ་ཨིན། དེ་ཡང་ཕར་ཀལ་ཀི་ཟེར་མི་གི་སློབ་གྲྭ་འདི་ནང་ལུ་ད་གཞུང་གིས་ང་བཅས་ཀྱི་སྨྱོ་རྫས་དང་འབྲེལ་བ་ཡོད་པའི་གི་དམིགས་བསལ་གྱི་སློབ་གྲྭ་འདི་བཙུགས་ནི་ཨིན་ཟེར། སོ་ ཨ་ནི་ཤེས་པའི་སྒང་ལས་ཏེ་ད་ལྟོ་ལས་ར་ཏེ་སློབ་གྲྭ་200་300་དེ་ཅིག་རྒྱལ་ཁབ་ནང་ཡོད་པའི་གི་ནང་ལས་ཏེ་སློབ་གྲྭ་མི་སེར་སྦེ་སོ་སོ་སྦེ་བཏོན་ད་པའི་སྒང་ལས་ད་ཨ་ནི་སློབ་གྲྭ་འདི་ནང་ལུ་ཏེ་ད་ལྟོ་ལས་ར་མི་གིས་ཞེན་དོ་བཏང་ནི་འགོ་བཙུགས་ཡི། ད་ལྟོ་ལས་ར་ཨ་ནི་སློབ་གྲྭ་འདི་ཆོས་ལུགས་ཀྱི་སློབ་གྲྭ་ཨ་ནི་སློབ་གྲྭ་འདི་ནང་ཏེ་དངུལ་རྫས་ཟ་མི་བཀྲ་མ་ཤིསཔ་འདི་ཚུ་གི་སློབ་གྲྭ་ཟེར་སོང་། ཨ་ནི་སྦེ་ཏེ་ད་འགྱོ་བའི་གི་སྐབས་ལུ་ཏེ་ད་ནངས་པ་གནངས་ཚེ་ཏེ་བཙུགས་ད་པའི་སྒང་ལས་ཐད་རི་བ་རི་ཏེ་ཨ་ལུ་འདི་ཚུ་ལུ་ཏེ་ཨ་ནི་ཞེན་དོ་བཏང་ནི་འདི་ཚུ་ཏེ་ཨ་ལུ་འདི་ཚུ་ལུ་པག་ཕབ་རྐྱབ་ནི་འདི་ཚུ་ཏེ་ད་ཨ་ནི་འདི་ཚུ་གནམ་མེད་ས་མེད་ཐོན་འོང་ཟེར་མནོཝ་མས་ལགས། སློབ་ཕྲུག་སྨྱོ་རྫས་ལག་ལེན་འཐབ་མི་འདི་ཚུ་ཨ་ནི་མི་སེར་གྱི་སློབ་གྲྭ་ནང་ར་བཞག་པ་ཅིན་ཁོང་གི་སེམས་ཁམས་ལུ་ཐོ་ཕོག་ནི་ཨིན་པས། དེ་བ་འདི་ང་བཅས་ཀྱིས་མི་སྡེ་གི་ནང་ར་བཞག་སྦེ་རྒྱབ་སྐྱོར་མ་ཐོབ་ཐོབ་སྦེ་བྱིན་པ་ཅིན་ཁོང་སྨྱོ་རྫས་མགྱོགས་པ་ར་སྤང་ཚུགས་ནི་མས། མི་ཚུ་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་སླབ་མེན་ན་ཐབས་ལམ་འདི་ལེགས་ཤོམ་ཅིག་ཨིན་རུང་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་བྱུང་མི་སློབ་ཕྲུག་ཚུ་དམིགས་བསལ་གྱི་སློབ་གྲྭ་ནང་བཏང་པའི་སྐབས་སེམས་ཁམས་དང་ཡང་ཅིན་ཉེ་རིང་ཕྱེ་ནི་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། དེ་བཟུམ་སྦེ་ལ་ལུ་ཅིག་གིས་བཤད་མི་ནང་གནད་དོན་དེ་ལས་བརྟེན་ཨ་ལུ་ཉེན་སྐྱོབ་ཀྱི་སྲིད་བྱུས་ལས་ཡང་འགལ་ནི་གི་ཉེན་ཁ་འདུག་ཟེར་ཨིན་མས། ད་རུང་མི་ལ་ལུ་ཅིག་གིས་སླབ་མི་ནང་དམིགས་བསལ་གྱི་སློབ་གྲྭ་ནང་བཏང་མི་སློབ་ཕྲུག་ཚུ་ལུ་ཞེན་དོ་བཏང་ནི་མེན་པར་བརྩི་མཐོང་དང་རྒྱབ་སྐྱོར་འབད་དགོཔ་སྦེ་ཨིན་མས། དེ་བཟུམ་སྦེ་སྨྱོ་རྫས་སྤྱོད་མི་སློབ་ཕྲུག་ཚུ་ངོས་འཛིན་འབད་ནི་གི་དོན་ལས་ལམ་ལུགས་ལེགས་ཤོམ་སྦེ་ར་དགོཔ་འདུག་ཟེར་ཨིནམ་ད་དེ་ཡང་སློབ་ཕྲུག་ལ་ལུ་ཅིག་སྨྱོ་རྫས་དུམ་གྲ་ཅིག་སྤྱོད་མི་དང་འགོ་དང་པ་སྤྱོད་མི་ཚུ་ཡང་སྨྱོ་རྫས་སྤྱོད་མི་གི་གྲངས་སུ་ཚུདཔ་མས་ཟེར་བཤད་ཅི། ད་རུང་ཕམ་ཚུ་གིས་ཁོང་རའི་ཨ་ལུ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་དེ་གིས་དམིགས་བསལ་གྱི་སློབ་གྲྭ་ནང་བཏང་ནི་གི་ཐད་ཁར་ལུ་ཡང་ཕམ་ཚུ་ལུ་ཁས་བླངས་འབད་བཅུག་པ་ཅིན་དྲག་ནི་མས་ཟེར་སླབ་མི་ཐོནམ་ཨིན་མས། ལོ་གཅིག་ལས་ཕམ་ལ་ལུ་ཅིག་གིས་གཞུང་གི་ཧོངས་ལས་སྨྱོ་རྫས་རྩ་མེད་བཏང་ནི་གི་ལས་རིམ་འདི་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཡང་འགྲུབ་ཚུགས་ནི་ཨིནམ་མ་ཚད་ན་གཞོན་ཚུ་སྨྱོ་རྫས་དང་འབྲེལ་བའི་བྱ་ངན་ནང་ཚུད་ནི་ལས་བཀག་ཚུགས་ནི་མས་ཟེར་བཤད་ཅི། ཏེ་སློབ་དཔོན་ལ་ལུ་ཅིག་གིས་སློབ་ཕྲུག་ཚུ་དམིགས་བསལ་གྱི་སློབ་གྲྭ་ནང་བཏང་ནི་གི་ཐད་ཁར་ལུ་ཕམ་དང་མི་མང་གི་མནོ་ལུགས་བསྐྱེད་མི་འདི་བསྒྱུར་བཅོས་འབད་ནི་གི་དོན་ལས་གོ་བརྡའི་ལས་རིམ་མང་སུ་ཅིག་འབད་དགོཔ་སྦེ་ཞུ་བ་འབདཝ་ཨིན་མས། ད་རང་ཨ་ནི་བུ་གཞི་གི་ཕམ་ཅིག་འབད་ནི་འདི་གིས་ལགས་ད་གཞུང་གིས་འབད་བ་ཅིན་འདི་ད་མནོ་ཚད་ཐོབ་མི་འདི་ཚུ་འདི་ད་སོ་སོ་སྦེ་བཞག་དགོཔ་ཨིན་པས་ལགས། ཁོང་སོ་སོ་བཞག་པ་ཅིན་འདི་ཏེ་སོ་སོ་ཆ་རོགས་འདི་ཚུ་གནམ་མེད་ས་མེད་འབྲེལ་བ་འཐབ་ནི་ཅིག་མི་འོང་ནི་མས། ལྟཝ་ད་ལུ་ཏེ་ཨ་ནི་སྦེ་འབདཝ་ད་ལུ་སོ་སོ་འདི་ཚུ་ཡང་སྤྲོ་བ་སྐྱེ་ནི་གི་ཨ་ནི་གོ་སྐབས་ཅིག་མིན་འདུག་པ་ལགས། ཨ་ནི་འབདཝ་ད་ཏེ་ད་མནོ་ཚད་ཐོབ་མི་འདི་ཚུ་ཁོང་རའི་དོན་ལུ་གནམ་མེད་ས་མེད་ལེགས་ཤོམ་མས། ཏེ་ཡང་ལེགས་ཤོམ་འགྱོ་ནི་མས་ཟེར་ཞུ་ནི་ལགས། ཁོང་ར་གི་མི་ཚེ་ནང་ལུ་ལགས། དེ་དང་གཅིག་ཁར་ད་རེས་གནས་ཚུལ་ཞལ་འཛོམས་ཚོགས་ས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་དམིགས་བསལ་སློབ་གྲྭ་དེ་གིས་སློབ་ཕྲུག་ཨ་ལུ་སྨྱོ་རྫས་ལུ་ལང་ཤོར་ཐལ་མི་ཚུ་དཔེ་ཆ་ལུ་ཐོ་མ་ཕོགཔ་སྦེ་ཤེས་ཡོན་སྦྱང་ནི་དང་གཅིག་ཁར་སྨྱོ་རྫས་ཚུ་ཡང་བཅད་ནི་གི་ཞབས་ཏོག་ཚུ་བྱིན་འོང་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་སློབ་གྲྭ་དེ་ནང་སློབ་དཔོན་མཁས་མཆོག་ཚུ་དང་སློབ་སྟོན་པ་དེ་ལས་སྨན་བཅོས་འབད་མི་ཚུ་ཡང་འོང་ཟེར་ཨིན་མས། དེ་གིས་སྦེ་སྨན་བཅོས་འབད་དེ་སྨྱོ་རྫས་སྤྱོད་མི་སློབ་ཕྲུག་ཚུ་ལོག་སྟེ་ར་ཧེ་མ་དཔེ་ཆ་ལྟ་སའི་སློབ་གྲྭ་དེ་ནང་ལུ་ར་དཔེ་ཆ་འཕྲོ་མཐུད་དེ་ལྷབ་བཅུག་འོང་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་ད་རེས་ནངས་པ་ན་གཞོན་ཚུ་གི་ནང་འཁོད་སྨྱོ་རྫས་དང་འབྲེལ་བའི་དཀའ་ངལ་ཡར་སེང་འགྱོ་མི་དེ་སེལ་ནི་གི་དོན་ལས་ཕམ་ཚུ་གི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོ་ཟེར་ཨིན་མས། སྨྱོ་རྫས་ཟ་རྒྱུ་ར་རྒྱུ་བཀྲ་མ་ཤིསཔ་སྦེ་སློབ་ཕྲུག་གཞན་མི་ཚུ་མེདཔ་བཏང་དེས་ཟེར་ཞུ་ནི། ད་ཁོང་ཆ་ཁྱབ་ཨིགསི་པེལ་འབད་ནི་མེན། བཙོན་ཁང་ནང་བཏང་ནི་མེན། དམིགས་བསལ་གྱི་སློབ་གྲྭ་ཅིག་འགོ་བཙུགས་ཏེ་གིས་སྦེ་ཨ་ནི་དམིགས་བསལ་གྱི་སློབ་གྲྭ་ནང་ལུ་བཅོ་ཁ་རྐྱབ་ནི། ཨ་ནི་ལུ་ང་བཅས་ཕམ་ཚུ་གིས་ངོས་ལེན་མཛད་གནང་ཟེར་ཞུ་ནི། རྒྱབ་སྐྱོར་འབད་གནང་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་སློབ་ཕྲུག་སྨྱོ་རྫས་སྤྱོད་ཡོདཔ་སྦེ་བརྟག་དཔྱད་བྱུང་པ་ཅིན་དེ་གི་ཐབས་ལམ་དྲག་ཤོས་དེ་ར་མི་ཚེ་བསྐྱར་གསོ་འབད་ནི་དེ་ཁག་ཆེ་ཤོས་ཅིག་ཨིན་ཟེར་གསུངས་ཡི། ད་ང་བཅས་ཀྱི་ཧོངས་ཏོ་ལས་ག་དེ་སྦེ་ཕྱག་ཞུ་ཚུགས་ག་ང་ཞུ་ནི་མེད། བཊ་རེ་བ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཉེན་ཁ་ཡོད་མི་འདི་ངོས་ལེན་འབད་དེ་གིས་སྦེ་ཐད་རི་བ་རི་བརྒྱ་ཆ་ལས་བརྒྱ་ཆ་ང་གིས་ལཱ་འབད་ནི། ག་ཅི་སྨོ་ཟེར་བ་ཅིན་ང་བཅས་སློབ་གྲྭ་ནང་ལས་ཕར་སློབ་ཕྲུག་ལེ་ཤ་ཅིག་མེདཔ་ཐལ་ནི་གི་ཉེན་ཁ་འདུག། ང་ཁོང་མེདཔ་མ་བཏང་པར་བཞག་ཚུགས་པ་ཅིན་ང་གིས་འདི་ག་དེ་དྲག་དྲག་ཨ་ནི་ལུ་ར་ཕྱག་ཞུ་ནི་རྒྱབ་སྐྱོར་འབད་ནི། ད་རུང་བློན་ཆེན་གྱིས་གསུངས་མི་ནང་དམིགས་བསལ་གྱི་སློབ་གྲྭ་སྒོ་ཕྱེ་མི་དེ་རྒྱལ་ཁབ་ནང་སྨྱོ་རྫས་སྤྱོད་མི་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་ལས་རིམ་ཅིག་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ཚུགས་པའི་ཚོང་ལཱ་གི་གནས་སྐབས་ཡོད་མི་ཆ་མཉམ་ལུ་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་འགུལ་གྱི་ཁེ་ཕན་ཐོབ་ཚུགས་ནི་ཨིན་མས། ཏེ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་གཞུང་གི་བློན་ཆེན་ཡིག་ཚང་གི་འོག་ལུ་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཏེ་ཡོད་ཟེར་ཨིནམ་ད་དེ་གི་ལས་བྱེད་ཚོགས་ཆུང་གི་ཁྲི་འཛིན་ཡང་བློན་ཆེན་ཁོ་ར་ཨིན་ཟེར་གསུངས་ཡི། ཚོགས་ཆུང་གིས་དཔལ་འབྱོར་ལྷན་ཐབས་མ་དངུལ་གྱི་དོན་ལུ་ཞུ་ཡིག་བཙུགས་མི་ཚུ་བསྐྱར་ཞིབ་འབད་ནི་ཨིན་མས། དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་མ་དངུལ་དེ་ཡང་གཞུང་གི་བཙག་འཐུའི་སྐུལ་བསྒྲགས་ཀྱི་ཁས་བླངས་ཅིག་ཨིནམ་ད་དེ་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་སྐྱོ་སུ་སྦེ་ཡོད་མི་དེ་ལོག་སྟེ་སྒྲིང་སྒྲི་བཟོ་ནི་གི་དོན་ལུ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་དེ་གི་མ་དངུལ་ཚུ་ཧྲིལ་བུ་རྒྱ་གར་གཞུང་གིས་གནངམ་ཨིནམ་ད་ཁ་ཙ་ཁ་ཉིནམ་ཅིག་ཁར་མ་དངུལ་ཤོག་ཐེངས་དང་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གནང་ཡོདཔ་ཨིན། གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་གིས་ནང་འཁོད་ཀྱི་བཟོ་སྐྲུན་བརྒྱུད་དེ་ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ནི་དེ་ཁག་ཆེ་བས་ཟེར་གསུངས་ཡི། ང་བཅས་རྒྱ་ཁྱབ་དཔལ་འབྱོར་གྱི་དམིགས་གཏད་ང་བཅས་ Macro Economic Framework Goals ཟེར་ཚུ་ག་དེ་སྦེ་སྒྲུབ་ནི་སྨོ་ཟེར་བ་ཅིན་ང་བཅས་ནང་འཁོད་ཐོན་སྐྱེད་ Domestic Production འདི་ཚུ་ཨེན་ཧེནསི་འབད་ཏེ་ལཱ་གཡོག་གི་གོ་སྐབས་འདི་ཚུ་མངམ་བཟོ། ཏེ་ང་བཅས་ཀྱི་ཕྱི་དངུལ་གསོག་འཇོག་མ་དངུལ་འདི་ཚུ་ཡར་སེང་འབད། དེ་ལས་ང་བཅས་ལྟ་བཤལ་པ་འདི་ཚུ་ནང་ན་ག་དེམ་ཅིག་དྲག་དྲག་མངམ་དེ་ཅིག་མི་རྗེ་བློན་ཆེན་གྱིས་ནཱ་གསུངས་དོ་བཟུམ་སྦེ་དེ་ཅིག་ཏེ་འབུམ་གསུམ་དེ་ཅིག་ཁེ་ནི་གི་ནང་བཟོ་དང་བཟོ་གྲྭ་ཆུང་བ་ Cottage དང་ Small Industries ཚུ། Then to enhance our ability to produce within ང་བཅས་ར་གི་ནང་། ད་རུང་བློན་པོ་གིས་གསུངས་མི་ནང་ལཱ་གཡོག་གི་གོ་སྐབས་བཟོ་ནིའི་དོན་ལས་མ་དངུལ་འདི་རིག་རྩལ་གོང་འཕེལ་གྱི་ལས་རིམ་ཚུ་ནང་ཡང་བཏང་འོང་ཟེར་ཨིན་མས། དེ་གུ་དཔལ་འབྱོར་ལྷན་ཐབས་མ་དངུལ་འདི་དངུལ་ཁང་ཚུ་ནང་ལུ་ཡང་བཀྲམ་ནི་ཨིན་མས། All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་འདི་ཚུ་ནང་ལས་ཕར་ང་བཅས་ཀྱིས་བཏང་སྟེ་གི་སྦེ་འབད་ནི་ཨིན། ཏེ་ཁག་ཆེ་ཤོས་ཅིག་འདི་མ་དངུལ་འདི་ཚུ་ང་བཅས་དངུལ་ཁང་འདི་ཚུ་ལས་བཏང་། ཏེ་མ་དངུལ་བཏངམ་བཞིན་དུ་དེ་ལས་ང་བཅས་ར་གི་ monitoring the evaluation ལཱ་འབད་བའི་སྐབས་ལུ་མོ་ནི་ཊ་རིང་ཏེ་ཤུལ་མ་གྲུབ་འབྲས་ཐོན་ག་མ་ཐོན་ག་ཨི་ཝེ་ལུ་ཨེ་ཤཱན་འབད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ང་བཅས་སྔོན་མ་གི་ཉམས་མྱོང་དང་འཁྲིལ་ཏེ་གི་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ ESP གི་སེ་ཀེ་ཊེ་རི་ཨེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། བློན་པོ་གིས་གསུངས་མི་ནང་ཞུ་ཡིག་བཙུགས་ནིའི་བྱ་རིམ་ཚུ་ཡང་མ་དངུལ་བཀྲམ་ནི་འགོ་བཙུགསཔ་དང་འབྲེལ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་ལས་ཐོབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་གྱི་དོན་ལུ་ལཱ་ཚུ་འབད་དོ་ཡོད་མི་དང་བསྟུན་ཨེ་ཤི་ཡ་ལུ་ Full Reserve Bank ཟེར་མི་དང་པ་ཨོ་རོག་དངུལ་ཁང་ཡང་འགོ་བཙུགས་ཏེ་ཡོདཔ་ཨིན། ཏེ་ཨོ་རོག་དངུལ་ཁང་འདི་སྤྱིར་བཏང་གི་དངུལ་ཁང་ཚུ་དང་མི་འདྲ་དོ་ཡོདཔ་ད་དེ་ཡང་དངུལ་ཁང་འདི་ཞབས་ཏོག་ལེན་མི་ཚུའི་ཉེན་སྲུང་ལུ་གཙོ་རིམ་བཟུང་སྟེ་ཡོདཔ་ཨིན་མས། ད་རེས་འཛམ་གླིང་ནང་གི་དངུལ་ཁང་ཧ་ལམ་ག་ར་ fractional reserve ཟེར་མི་ཚུ་གིས་བཙུགས་མི་ཏི་རུ་གུ་ལས་ཚད་གཞི་ཅིག་བཏོག་བཞག་ཞིནམ་ལས་ལྷག་མཇུག་འདི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན། དེ་འབདཝ་ལས་ཏི་རུ་བཙུགས་མི་ཚུ་གིས་ཁོང་རའི་ཏི་རུ་ཆ་མཉམ་སྟོན་མི་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་ཡོད་མི་དངུལ་ཁང་ཆ་མཉམ་ fractional reserve ཟེར་མི་འདི་ཨིན་མས། ཨོ་རོག་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ fractional reserve གི་ལམ་ལུགས་ནང་དངུལ་འབྲེལ་གྱི་ཉེན་ཁ་ཆེ་སུ་ཡོད་ཟེར་ཨིནམ་ད་དེ་ཡང་དཔལ་འབྱོར་གྱི་སྟབས་མ་བདེཝ་རེ་ཐོན་ཏེ་མི་ལེ་ཤ་ཅིག་གིས་ཁོང་གི་ཏི་རུ་ཚུ་ལོག་སྟེ་དགོཔ་སྦེ་སླབ་པ་ཅིན་དངུལ་ཁང་ནང་ཏི་རུ་ལངམ་སྦེ་མི་འོང་ཟེར་ཨིན་མས། ཏེ་ཨོ་རོག་དངུལ་ཁང་ནང་མི་ཚུའི་ཏི་རུ་གི་ཉེན་སྲུང་ལུ་གཙོ་བོ་བཟུང་སྟེ་ཡོད་ཟེར་ཨིནམ་ད་དེ་ཡང་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཤད་མི་ནང་དངུལ་ཁང་འདི་ནང་མི་ཚུ་གིས་ཁོང་རའི་ཏི་རུ་འདི་ནམ་དགོ་རུང་འབག་ཆོག་ཆོག་སྦེ་བཞག་འོང་ཟེར་ཨིན་མས། As a full reserve bank, we keep, or Oro Bank keeps 100% of the customer's deposit. ང་བཅས་ཨོ་རོག་དངུལ་ཁང་ནང་མི་གཅིག་གིས་ཌོ་ལར་100བཙུགས་པ་ཅིན་དེ་ཧིལ་བུ་སྦེ་དངུལ་ཁང་ནང་ར་བཞག་འོང་། ཨོ་རོག་དངུལ་ཁང་གིས་ཏི་རུ་འདི་སྐྱིན་འགྲུལ་བྱིན་ནི་དང་མ་རྩ་བཙུགས་ནིའི་དོན་ལུ་ལག་ལེན་མི་འཐབ། ཏེ་མི་ག་ར་གིས་ཁོང་རའི་ཏི་རུ་ཚུ་བཏོན་འབག་རུང་དངུལ་ཁང་འདི་ལུ་ག་ནི་ཡང་མི་འབད། མ་གཞི་ཚོང་མགྲོན་པ་ཚུ་འབྱང་ནི་ཨིན་རུང་དངུལ་ཁང་ལུ་སྟབས་མ་བདེཝ་མི་འཐོན། All of the bank's customers withdraw 100% of their deposits, the bank will still be okay. ཨོ་རོག་དངུལ་ཁང་ཟེར་བའི་མིང་འདི་ཡང་ང་བཅས་རའི་རྒྱལ་ཡོངས་ཀྱི་བྱ་ཨོ་རོག་གུ་ལས་ལྟ་དྲངས་ཏེ་བཏགས་ཡོདཔ་ད་སི་པེ་ནིཤ་གི་ཁ་སྐད་ནང་ཨོ་རོ་ཟེར་མི་འདི་གསེར་ལུ་སླབ་ཨིན་མས། དངུལ་ཁང་འདི་གི་ཞབས་ཏོག་ཚུ་ཡང་རྒྱལ་ཁབ་ཀྱི་མི་སེར་ཚུ་གི་དོན་ལུ་མེན་པར་རྒྱལ་སྤྱིའི་མི་ཁུངས་ཚུ་གི་དོན་ལུ་ཨིན་མས། Oro has two mandates. One mandate is to serve the ཨོ་རོག་དངུལ་ཁང་ལུ་འགན་དབང་གཉིས་ཡོད། དང་པ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ཕྱག་ཞུ་ནི་འདི་ཨིན། དེ་ཁར་གྱི་མི་དང་བཟོ་གྲྭ་འཕྲུལ་ཁང་དེ་ལས་ལས་འགུལ་ཚུ་ལུ་ཕྱག་ཞུ་དགོ། ད་རེས་ཁྲོམ་གྱི་དོན་ལུ་གནམ་གྲུ་ཐང་དང་གཞི་རྟེན་མཐུན་རྐྱེན་ཚུ་རྐྱབ་པའི་སྒང་འབདཝ་ལས་དུས་ཚོད་ཨ་ཙི་འགོར། དེ་ལས་འགན་དབང་གཞན་མི་འདི་རྒྱལ་སྤྱིའི་ཚོང་མགྲོན་པ་ཚུ་དང་དེ་གི་ནང་ལས་ཡང་གསར་གཏོད་ཀྱི་ལཱ་འབད་མི་ཚུ་དང་ཚོང་པ་ཚུ་ལུ་ཞབས་ཏོག་བྱིན་ནི་འདི་ཨིན། Serve international customers, especially innovators, entrepreneurs, global citizens. སྤ་རོ་དངུལ་ཁང་གི་རྒྱལ་སྤྱིའི་དངུལ་འབྲེལ་གྱི་ཉེན་སྲུང་ལས་སྡེ་Financial Action Task Force དང་Office of Foreign Asset Control ཟེར་མི་གཉིས་ཀྱི་ལམ་ལུགས་ལུ་གནས་དོ་ཡོདཔ་ཨིན་མས། དེ་ཡང་སྤ་རོ་དངུལ་ཁང་གིས་སྟབས་མ་བདེཝ་ཡོད་པའི་རྒྱལ་ཁབ་ཚུ་ལས་མི་ཚུ་ངོས་ལེན་མི་འབད་ནི་ཨིན་མས། ད་རེས་དངུལ་ཁང་དེ་གིས་US dollar དང་Euro, British pound དང་Singapore dollar ཚུ་ངོས་ལེན་འབད་དོ་ཡོདཔ་ཨིན་མས། ཨིན་རུང་དེ་གིས་སྦེ་Hong Kong dollar དང་Australian dollar དེ་ལས་Japanese yen ཚུ་ཡང་ངོས་ལེན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་2ལས་འགོ་བཙུགས་ཏེ་ལོ་གཅིག་ནང་བང་ལ་དེཤ་ལས་ལྟ་བཤལཔ་ཧེ་མ་འོང་མི་15000གིས་ལྟ་བཤལ་གྱི་ཡོན་ཏན་གོང་འཕེལ་གྱི་འཐུས་དེ་US ཌོ་ལར་15ལས་བརྒལ་སྤྲོད་མ་དགོཔ་ཨིན་མས། དེ་ཡང་རྒྱ་གར་གྱི་ལྟ་བཤལཔ་ཚུ་ལས་རུ་པི་1200བསྡུ་མི་དང་འདྲན་འདྲ་བཟོ་ཡོདཔ་ད་ཡོན་ཏན་གོང་འཕེལ་གྱི་འཐུས་དེ་སྤྱི་ལོ་2027ཚུན་ཚོད་ལག་ལེན་འཐབ་ནི་ཨིན་མས། ཨིན་རུང་ལོ་གཅིག་ནང་ལྟ་བཤལཔ་འོང་མི་གི་གྱངས་ཁ་དེ་15000ལས་ལྷག་སྟེ་འོང་མི་ཡོད་པ་ཅིན་དེ་ཚུ་ལུ་འཐུས་དེ་ཨ་རྟག་བཟུམ་སྦེ་ར་US ཌོ་ལར་100རེ་བཀལ་ནི་སྦེ་འདུག། དེ་བཟུམ་སྦེ་བང་ལ་དེཤ་གི་མི་ཁུངས་ཚུ་གིས་འབྲུག་ལུ་འོང་ནི་གི་སྤྱོད་ཐམ་དེ་ཡོངས་འབྲེལ་ནང་ལས་དང་རྒྱལ་ཁབ་ནང་ལྷོད་པའི་སྐབས་ཐོབ་ཚུགས་ནི་ཨིན་མས། ཏེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་སྤྱི་ལོ་1973ལུ་འགོ་བཙུགས་ནུག། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་10ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་0522ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཡི་ཕོ་བྲང་འདྲ། ནང་བཞིན་ཅན་ཆོས་ལས་ཆ་བཟོ་དང་། སྐུ་གསུང་གི་རྟེན་གྱི་གང་དེ་ཡོད། མདུན་ཧ་ཆུ་ཉེ་མི་ཡན་ཆབ་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་འདྲ་གི་ལྷ་ཁང་ཡོད། ད་ལྷུན་གྲུབ་སྒྲ་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་མཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763*532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་དེ་ད་རེས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་བློན་ཆེན་གྱི་བདག་སྐྱེལ་བཞེས་པའི་རྟེན་འབྲེལ་ནང་ལུ་གྲལ་བཞུགས་གནང་པར་བྱོན་ཡོདཔ་ཨིན། ཧེ་མའི་ཟླཝ་ནང་ལུ་རྒྱལ་ས་ལུ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་ལས་སྡེ་བཞི་གིས་འབྲུག་རྒྱལ་ཁབ་དང་གཅིག་མཉམ་འབྲེལ་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ད་རེས་ཏེ་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་བྱོན་ཡོདཔ་ད་ཏེ་དེ་ཡང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལོག་སྟེ་ར་བཙག་འཐུ་གྲུབ་སྟེ་བློན་ཆེན་གྱི་བདག་སྐྱེལ་བཞེས་པའི་རྟེན་འབྲེལ་ནང་ལུ་གྲལ་བཞུགས་གནང་པ་ཨིན་པས། ཏེ་བློན་ཆེན་གྱི་བདག་སྐྱེལ་བཞེས་པའི་གི་རྟེན་འབྲེལ་དེ་ད་རེས་ཕྱི་རུ་རྩིས་གནང་ནི་ཨིན་པས། ཏེ་བློན་ཆེན་གྱི་ཕྱག་ཞུ་སྟེ་ནང་སྲིད་བློན་པོ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཏེ་དེ་ལས་གཞན་མི་ཆེ་མཐོའི་དཔོན་ཁག་ཚུ་ཡང་བྱོན་ཡོདཔ་ཨིན་པས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཏེ་ལྡི་ལི་ཨིན་དི་ར་གཱན་དྷི་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་དྲུང་ཆེ་པ་ཝན་ཀ་པུར་གྱིས་ཕེབས་བསུ་ཞུ་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་བང་ལ་དེཤ་གི་བློན་ཆེན་ཤེག་ཧ་སི་ན་དང་གཅིག་ཁར་མཇལ་འཕྲད་གནང་སྟེ་སྦེ་རྒྱལ་ཁབ་གཉིས་ཀྱི་བར་ན་ཁག་ཆེ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ནུག། ཏེ་བང་ལ་དེཤ་གི་བློན་ཆེན་ཤེག་ཧ་སི་ན་ཡང་བློན་ཆེན་ན་རེན་དྲ་མོ་དི་གི་རྟེན་འབྲེལ་ནང་བྱོན་ཡོདཔ་ཨིན་པས། ཏེ་བློན་ཆེན་གྱིས་ནངས་པ་ཕྱི་རྒྱལ་གྱི་དབུ་ཁྲིདཔ་དང་དཔོན་ཁག་ཚུ་དང་གཅིག་ཁར་ཕྱད་གནང་བའི་གི་ཤུལ་ལུ་གནངས་ཚེ་ལོག་རྒྱལ་ཁབ་ནང་ལུ་བྱོན་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་ལུ་ཧ་ལས་བླམ་ཨོ་རྒྱན་དཔལ་འབྱོར་ལུ་བསྟོད་ཚིག་བྱིནམ་གནང་ནུག། ཏེ་བླམ་ཨོ་རྒྱན་གྱིས་དགུང་ལོ་9ལས་གཞུང་གྲྭ་ཚང་ནང་ལུ་འཛུལ་ཏེ་ཆོ་ག་ཕྱག་ལེན་ཚུ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལས་ལྷབ་ཡོདཔ་ཨིན་པས། ཏེ་དེ་ལས་ནང་པའི་ཤེས་ཡོན་ཚུ་སྤྱི་ལོ་2016ལུ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་བའི་ཤུལ་ལུ་ལོ་གསུམ་ཕྱོགས་གསུམ་འདི་ལྷུན་མཚོ་བཀྲ་ཤིས་སྒང་དགོན་པ་ལུ་བཅད་གནང་ནུག། ཏེ་བླམ་ཨོ་རྒྱན་དཔལ་འབྱོར་གྱིས་ལྷོད་མེད་ལོ་ལྔ་གི་རིང་ལུ་ལྷུན་ཆུ་རྩེ་དགོན་པ་ལུ་བླམ་སྦེ་ཕྱག་ཞུ་ཡོདཔ་ཨིན་མས། ཧེ་མའི་ཟླཝ་ནང་ལུ་རྒྱལ་ས་ལུ་སོ་ནམ་ཚོང་འབྲེལ་དང་མ་རྩ་གཞི་འཛུགས་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་ལས་སྡེ་བཞི་གིས་འབྲུག་རྒྱལ་ཁབ་དང་གཅིག་ཁར་མཉམ་འབྲེལ་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། དེ་རང་བཞིན་གྱི་སོ་ནམ་དང་སོན་གྱི་རིགས་སྤེལ་ནི་ཏེ་དེ་ལས་ཐོན་སྐྱེད་བཟོ་སྐྲུན་དང་ཨ་ཞེ་ཧེ་ཆུམ་དང་གཞན་མི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་སྦེ་ཨིན་པས། ཏེ་སོ་ནམ་དང་སྒོ་ནོར་ལྷན་ཁག་དང་འཁྲིལ་བ་ཅིན་ལས་རིམ་གྱི་སྐབས་ལུ་ཐོན་སྐྱེད་ཚུ་བཙོང་སྟེ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་བཏོན་མི་ལས་རིམ་གྱི་སྙན་ཞུ་དང་འཁྲིལ་བ་ཅིན་བང་ལ་དེཤ་གི་པྲཱན་ཨར་ཨེཕ་ཨེལ་གུ་རུབ་ཟེར་མི་སྡེ་ཚན་གྱིས་འབྲུག་ལུ་རང་བཞིན་སོ་ནམ་གྱི་ལཱ་འབད་ནི་དང་འདོད་ཡོདཔ་སྦེ་བཤད་དེ་ཡོད་ཟེར་ཨིནམ་ད་དེ་ཡང་འབྲུག་ལུ་རང་བཞིན་སོ་ནམ་གྱི་ཐོན་སྐྱེད་ཚུ་བཏོན་ཞིནམ་ལས་བང་ལ་དེཤ་དང་གཞན་མི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་སྦེ་ཨིན་མས། དེ་ལས་ཇ་པཱན་གྱི་ཨོ་ཤི་ཡེ་ཨེནཌ་ཀམ་པ་ནི་ལི་མི་ཊེཌ་ཟེར་མི་ལས་སྡེ་གིས་འབྲུག་ལུ་སའི་ཆ་ཚུལ་དང་སི་འབྲས་རན་ཏོག་ཏོ་ཡོདཔ་ལས་སོན་རིགས་ལེགས་ཤོམ་ཚུ་སྤེལ་ནི་འོས་འབབ་ཡོདཔ་སྦེ་བཤད་ནུག། དེ་བཟུམ་སྦེ་རྒྱ་གར་གྱི་སཏ་གུ་ན་གུ་རུབ་ཨོཕ་ཀམ་པ་ནིས་ཟེར་མི་ལས་སྡེ་གིས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་ཨ་ཞེ་ཧེ་ཆུམ་དང་ཇོ་གེ་རེ་དེ་ལས་ས་ག་ཚུ་ཚོང་འབྲེལ་འཐབ་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནི་དང་འདོད་བསྐྱེད་ཡོདཔ་ཨིན་མས། ད་རུང་སོ་ནམ་འཕྲུལ་ཆས་རྒྱ་སྐྱེད་བཏང་ནི་དང་བཟའ་ཆས་ཚོང་ལཱ་ཡར་དྲག་གི་དོན་ལུ་ཐབས་ལམ་བཏོན་ནི་དེ་ལས་བཟའ་ཆས་གླིང་ག་ཆུང་བ་བཙུགས་ནི་ཚུ་གི་སྐོར་ལས་ཡང་བསྟུན་གྲོས་འབད་ནུག། དེ་ལས་ཐའི་ལེནཌ་གི་མཐའ་འཁོར་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་སྒྲིག་མི་པི་ཀོ་ཨ་ལའིབ་ཀམ་པ་ནི་ཟེར་མི་ལས་སྡེ་གིས་ཡང་འབྲུག་དང་གཅིག་ཁར་མཉམ་འབྲེལ་འབད་ནི་དང་འདོད་ཚུ་བཤད་ཡོདཔ་ཨིན་མས། འགྲེམས་སྟོན་གྱི་ལས་རིམ་འདི་ཚུ་འགོ་འདྲེན་འཐབ་ཚུགས་ཅི། དེ་གིས་སྦེ་ཏེ་ང་བཅས་ར་གི་ད་ཚོང་ལས་ཆུང་བ་གི་ལཱ་འབད་མི་འདི་ཚུ་ལུ་གོ་སྐབས་ཁོང་ར་གིས་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཕུལ་ཚུགས་ཅི་ཟེར་ཞུ་ནི། ང་བཅས་ར་ནཱ་འབྲུག་ནང་འཁོད་ཀྱི་ཚོང་ལཱ་འབད་མི་འདི་ཚུ་དང་ཕྱི་ཁ་ལས་ཕར་གྱི་ཏེ་ཚོང་འབྲེལ་འཐབ་མི་རོགས་ཚོང་ལས་ཁང་སྦོམ་འདི་ཚུ་གི་ངོ་ཚབ་འདི་ཚུ་ནཱ་འོང་འབད་ཞིནམ་ང་བཅས་ར་ནཱ་གོ་སྐབས་འདི་ཚུ་འཚོལ་ནི་གི་ཨིན་པས་ལགས། ད་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་དམིགས་ཏེ་འདི་ཚུ་སྒྲུབ་ཚུགས་པའི་གི་ཚུགས་ཅི་ཟེར་ཨ་ནི་ཞུ་ནི་ཟེར་ཞུ་ནི་ལགས། ཚོང་ལས་ཁག་དག་པ་ཅིག་གིས་ཁོང་གི་སྤྲོ་བ་འདི་ཚུ་དང་དག་སྣང་འདི་ཚུ་ཐེབས་སྦེ་ར་བསྐྱེད་དེ་འཐོན་འོང་དོ་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་འཁོད་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་འགོ་བཙུགས་མི་ཚུ་ལུ་སྟབས་མ་བདེཝ་འབྱུང་དོ་ཡོད་མི་ཚུ་གི་སྐོར་ལས་བཤད་མི་ནང་འབྲུག་ལུ་ཚོང་ལམ་འདི་ཆུང་སུ་ཅིག་ར་འབདཝ་ལས་ཉེན་ཁ་འདུག་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཕྱི་རྒྱལ་ལུ་ཚོང་ལམ་ཡོད་དེ་འབད་རུང་ཚོང་ལཱ་འབད་མི་ཚུ་ལུ་མ་དངུལ་མེདཔ་ལས་ལཱ་འབད་མི་ཚུགས་པས་ཟེར་བཤད་ཅི། ད་རུང་ཁོང་གིས་དེ་སྦེ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཚུ་བཟུམ་འགོ་འདྲེན་འཐབ་མི་དེ་གིས་ཁོང་གི་ཐོན་སྐྱེད་ཚུ་གསལ་བསྒྲགས་འབད་ཚུགསཔ་མ་ཚད་མ་རྩ་བཙུགས་མི་ཚུ་ཡང་ཆེ་ཚུགས་པས་ཟེར་ཨིན་མས། ཨོན་ཊར་པི་རི་ནར་འདི་ཚུ་གིས་ཏེ་རང་རང་ས་གི་ཨ་ནི་ས་གོ་ནང་ལས་ད་མ་འདྲཝ་མ་འདྲཝ་གི་ཨ་ནི་ཐོན་ནི་འདུག་པ་ལགས། ད་དཔེ་འབད་བ་ཅིན་ང་གིས་འབད་བ་ཅིན་ཇ་སྨོ་ལགས། ཏེ་ད་གིརིན་ཊི་འབདཝ་ད་ད་ང་བཅས་འབྲུག་རྒྱལ་ཁབ་ནང་ར་ཡོངས་གྲགས་མ་འགྱོ་བས་པ་ལགས། ཏེ་ཨ་ནི་བཟུམ་གྱི་ཕོ་རམ་གྱིས་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཕྱི་གི་གེམ་འདི་ཚུ་ཏེ་ལ་ལུ་ཚོང་འབྲེལ་འཐབ་མི་འདི་ཚུ་ལེ་ཤ་བྱིན་ནི་འདུག་པ་ལགས། ཨ་ནཱ་ལུ་ཡང་ཏེ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། མི་སྡེ་ཏེ་ང་བཅས་ད་ཨོན་ཊར་པི་རི་ནར་འདི་ཚུ་ལུ་ཏེ་ང་བཅས་རྒྱལ་ཁབ་ལུ་ཡང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཉིནམ་ལྔ་གི་ལས་རིམ་དེའི་ནང་ཐོན་སྐྱེད་འགྲེམས་སྟོན་འབད་མི་40དང་བཞེས་སྒོའི་ཚོང་ལཱ་འབད་མི་12ཀྱིས་གྲལ་ཁར་གཏོགས་ནུག། ལས་རིམ་གྱི་སྐབས་ཐོན་སྐྱེད་ཚུ་བཙོང་སྟེ་དངུལ་ཀྲམ་ས་ཡ་གཅིག་དང་འབུམ་དྲུག་ལྷགཔ་ཅིག་བཟོ་ཚུགས་ནུག། དེ་ཡང་ཐོན་སྐྱེད་འགྲེམས་སྟོན་འབད་མི་ཚུ་ལས་དངུལ་ཀྲམ་ས་ཡ་གཅིག་དང་འབུམ་གཉིས་དེ་ཅིག་དང་བཞེས་སྒོའི་ཚོང་ལཱ་འབད་མི་ཚུ་གིས་དངུལ་ཀྲམ་འབུམ་ཕྱེད་དང་ལྔ་མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ནང་ལུ་སྐྱེས་ལོ་10ལང་མི་བུམོ་11དང་སྐྱེས་ལོ་13ལང་མི་བུཚ་གཅིག་ཁ་ཙ་དར་དཀར་ཆུ་ནང་ལུ་རྩེདམོ་རྐྱབ་པའི་སྐབས་གཙང་ཆུ་ནང་ལུ་ཐིམ་པའི་ཤུལ་ལུ་ཁོང་གཉིས་ཀྱི་ཕུངམ་འདི་ད་རིས་ཐོབ་ནུག། ཏེ་ཁོང་ཚེ་འདས་གཉིསཔོ་འདི་བཀྲ་ཤིས་སྡིངས་རྒེད་འོག་གི་སློབ་གྲྭ་ཅིག་ནང་གི་སློབ་ཕྲུག་ཨིན་པས། ཏེ་ཁོང་ཨ་ལུ་གཉིསཔོ་འདི་ཆུ་ནང་ལུ་ཐིམ་པའི་ཤུལ་ལུ་ཁྲིམས་སྲུང་འགག་པ་དང་སློབ་གྲྭ་ནང་ལཱ་འབད་མི་དེ་ལས་གཡུས་ཁའི་མི་ཚུ་གིས་འཚོལ་ནི་འགོ་བཙུགས་ཡོདཔ་ཨིན་པས། སྙན་ཞུ་དང་འཁྲིལ་བ་ཅིན་ཏེ་བུམོ་ཆུང་འདི་དང་བུཚ་འདི་ཁོང་རའི་ཕམ་ལུ་གཞན་མི་ཆ་རོགས་གསུམ་དང་གཅིག་ཁར་ནགས་ཁའི་རྐྱབ་པར་འགྱོ་ནི་ཟེར་སླབ་སྟེ་ཁྱིམ་ནང་ལས་ཡར་སོ་ནུག་ཟེར་ཨིན་མས། ཏེ་ཁོང་འགྱོ་ས་གི་ས་གོ་འདི་ནང་ལུ་ནགས་ཁའི་ལེ་ཤ་ཡོདཔ་ད་ཨ་ལུ་ཚུ་ཏེ་འཕྲལ་འཕྲལ་ར་ས་གནས་ཀྱི་གཞུང་ལམ་ཁ་ལུ་ནགས་ཁའི་བཙོང་སྡོད་ས་མཐོང་དོ་ཡོདཔ་སྦེ་བཤད་ཅི། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་ཚོད་བསྲེ་ཁྲོམ་གསརཔ་འདི་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་གྲུབ་སྟེ་ཚོད་བསྲེ་བཙོང་མི་ཚུ་ཡང་ཁྲོམ་གསརཔ་ནང་ལུ་སྤོ་སྟེ་ཟླཝ་གཅིག་དེ་ཅིག་གི་རྩིས་ཡར་སོཔ་ཨིན་མས། ཏེ་ཨིན་རུང་ཚོད་བསྲེ་ཁྲོམ་གསརཔ་འདི་ཁར་ལུ་བསིལ་ཏོང་ཏོ་སྦེ་སྡོད་ནི་གི་མཐུན་རྐྱེན་རླུང་འཁོར་ཕན་ཚུ་བཙུགས་ཏེ་མེདཔ་ལས་ཏེ་དབུགས་སྐམ་སྟེ་འདུག། ཏེ་དེ་འབདཝ་ལས་ཚོད་བསྲེ་བཙོང་མི་ཚུ་གིས་དབང་འཛིན་ཚུ་ལུ་ཚོད་བསྲེ་ཚུ་མེདཔ་ཐལ་མ་བཅུག་པར་བཞག་ནི་གི་དོན་ལུ་རླུང་འཁོར་ཕན་བཙུགས་ནི་གི་འོས་འབབ་བལྟ་གནང་ཟེར་ཞུ་བ་འབདཝ་ཨིན་མས། ཚོད་བསྲེ་ཁྲོམ་གསརཔ་འདི་གྲུབ་པའི་ཤུལ་ཧེ་མའི་ཟླཝ་ནང་ཚོད་བསྲེ་བཙོང་མི་20་དེ་ཅིག་དེ་ཁར་སྤོ་ཡོདཔ་ཨིན་མས། དེ་ཁར་ཁོང་ཆ་ཁྱབ་ཁྲོམ་གསརཔ་ནང་སྤོ་བའི་ཤུལ་ལུ་གནམ་བྱཱར་དྲོད་ཤུགས་ཀྱི་ཚད་ཌིག་རི་སེལ་སི་ཡས་35་དེ་རེ་གུ་ལྷོད་དོ་ཡོད་མི་ནང་སྡོད་མ་དགོཔ་ཅིག་འོང་ཟེར་རེ་བ་བསྐྱེད་ནུག། ཨིན་རུང་ཁྲོམ་གསརཔ་དེ་ཁར་ཕེན་གྱི་མཐུན་རྐྱེན་ཚུ་བཙུགས་ཏེ་མེདཔ་ལས་ཁོང་ལ་ལུ་ཅིག་གིས་ཊེ་བཱལ་ཕེན་ཚུ་ལག་ལེན་འཐབ་ཨིན་མས། ཨིན་རུང་ཊེ་བཱལ་ཕེན་ཚུ་གིས་ཚོད་བསྲེ་ཚུ་མེདཔ་ཐལ་ནི་ལས་བཀག་མི་ཚུགས་པས་ཟེར་བཤད་ཅི། ཏེ་ཚོད་བསྲེ་བཙོང་མི་ལ་ལུ་ཅིག་གིས་ཏི་པ་ཚུ་ལག་ལེན་འཐབ་སྡོད་ནུག། སྤྱི་ཟླ་དྲུག་པ་དང་བརྒྱད་པའི་བར་ན་འདྲེ་འདི་གིས་འབྲལ་ར་མི་ཚུགས་པས། ཏེ་ང་བཅས་འདི་ཕེན་ཚུ་བཙུགས་བཙུགས་འོང་ཟེར་མནོ་ཡི། ཨིན་རུང་འདི་ཚུ་མ་བཙུགས་པས། ག་ཅི་སྦེ་མ་བཙུགསཔ་ཨིན་ན་ཡང་མ་ཤེས། བསམ་གྲུབ་ལྗོངས་མཁར་བཟུམ་མའི་ས་གནས་ནང་ཕེན་ཚུ་མེད་ཐབས་མེདཔ་ཅིག་ཨིན། ཐིམ་ཕུག་ལུ་འབད་བ་ཅིན་འདི་ཚུ་མེད་རུང་བཏུབ་པས། ཚོད་བསྲེ་ཁྲོམ་གསརཔ་ཐོབ་སྟེ་ཡོདཔ་ལས་སེམས་དགའ་ཡི། འདི་ནང་ཕེན་ཚུ་བཙུགས་ཏེ་ཡོད་པ་ཅིན་ཧེང་སྐལ་དགའ་ནི་མས། ཕེན་ཚུ་མེད་པར་འདྲེ་གིས་འབྲལ་མི་ཚུགས་པས། ནཱ་ལུ་འདྲེ་ཆེཝ་ལས་ང་བཅས་ཀྱིས་ཊེ་བཱལ་ཕེན་ཚུ་ལག་ལེན་འཐབ་དོ། ཨིན་རུང་འདི་གིས་མི་བཏུབ་པས། ཁྲོམ་གསརཔ་ནང་སི་ལིང་ཕེན་ཚུ་བཙུགས་ཏེ་མེདཔ་ལས་ང་བཅས་ལུ་འབད་ཐབས་གཞན་མིན་འདུག། ཚོད་བསྲེ་བཙོང་མི་ཚུ་གིས་ཁྲོམ་གསརཔ་དེ་ཁར་ས་གོ་ལག་ལེན་འཐབ་མི་གི་འཐུས་ཟླ་རིམ་བཞིན་དུ་དངུལ་ཀྲམ་2600་རེ་སྤྲོད་དོ་ཡོདཔ་མ་ཚད་ས་གོ་ནང་གི་མི་ཁྲལ་ཚུ་ཡང་ཁོང་ར་གིས་བཏབ་ཨིན་མས། ཏེ་བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལ་བ་ཅིན་ཚོད་བསྲེ་ཁྲོམ་གསརཔ་འདི་གུ་ཡངས་ཏོག་ཏོ་སྦེ་ཡོདཔ་ལས་ཕེན་ཚུ་མ་བཙུགས་ཟེར་ཨིནམ་མ་ཚད་རྣམ་པ་ཚུ་ཡང་མཐོ་ཚད་མི་ཊར་4་4་ཡོདཔ་ལས་ཕེན་ཚུ་བཙུགས་ཏེ་འབད་རུང་རླུང་མ་གི་ཤུགས་དེ་ཅིག་ར་མི་འོང་ཟེར་བཤད་ཅི། ཨིན་རུང་ཕེན་ཚུ་དགོཔ་ཡོད་པ་ཅིན་ཁྲོམ་སྡེ་བདག་སྐྱོང་གི་ཁ་ཐུག་ལས་བཙུགས་འོང་ཟེར་ཨིན་མས། ཏེ་ཁྲོམ་དེ་ཁར་ཤ་ཁང་དང་ཟ་ཁང་དེ་ལས་གཞན་མི་ས་གནས་ཚུ་ནང་ཕེན་ཚུ་བཙུགས་ཏེ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ཡང་དངུལ་ཀྲམ་ས་ཡ་65་འགྲོ་སོང་བཏང་སྟེ་རྐྱབ་ཡོདཔ་ད་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་སྡེ་ནང་ལས་ཕར་རྩེད་རིགས་ཀྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་མི་ཚུ་གི་མཐུན་ལམ་དང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་ལྷན་ཐབས་བྱུང་དོ་ཡོདཔ་ཨིན་པས། དེ་བཟུམ་སྦེ་ཨ་རྟག་འབད་བ་ཅིན་དར་དཀར་དཔལ་ལ་ལུ་ཚོང་བཙོང་མི་ཚུ་ཚོང་ཉོ་མི་མེད་པའི་དཀའ་ངལ་ཡོད་རུང་ད་རེས་ནངས་པ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་རྩེ་ནི་འགོ་བཙུགས་མི་དེ་གིས་ཚོང་རྐྱབ་མི་དང་ཟ་ཁང་བཙུགས་མི་ཚུ་གི་ཚོང་འབྲེལ་ཡར་དྲག་བཏང་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཨ་རྟག་འབད་བ་ཅིན་དར་དཀར་དཔལ་ལ་ཁྲོམ་ཁར་ཡོད་མི་ཟ་ཁང་གསུམ་འདི་ནང་མི་འོང་མི་མེད་པའི་ཁར་འོང་སྟེ་ར་འབད་རུང་རིམ་གཉིས་ལས་བརྒལ་མེདཔ་ལས་ཚོང་ལེགས་ཤོམ་ཅིག་སྦེ་འགྱོ་མ་བཏུབ་དོ་ཡོདཔ་ཨིན་མས། ཨིན་རུང་ཁ་ཙ་ཁ་ཉིནམ་ཅིག་ཁར་དར་དཀར་དཔལ་ལ་ལུ་དར་དཀར་ཡུ་ནའི་ཊེཌ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྐང་རྩེད་འགྲན་བསྡུར་འབད་བའི་སྐབས་དར་དཀར་དཔལ་ལ་ཁྲོམ་ཁར་ཡོད་མི་ཟ་ཁང་ཚུ་ནང་རྐང་རྩེདཔ་དང་རྐང་རྩེད་འགོ་འདྲེན་འཐབ་མི་འགོ་དཔོན་ཚུ་གིས་གང་སྟེ་འདུག། དེ་གི་སྔོན་མ་ལགས་རུམ་ཡང་འགྱོ་མ་བཏུབ། བཞེས་སྒོ་འདི་ཚུ་ཡང་ལེགས་ཤོམ་སྦེ་འགྱོ་མ་བཏུབ། ཏེ་ད་རིས་འབདཝ་ད་ལུ་ཏེ་ང་བཅས་ར་གི་རེ་བ་དང་རེ་ས་འདི་ཏེ་དེ་སྦེ་རྐང་རྩེད་ཐང་ནང་ལུ་རྟག་བུ་ན་བུ་རྟག་བུ་ན་བུ་འདི་མེན་མས་ལགས། ད་ཟླཝ་རེ་རེ་ལུ་ཡོདཔ་ཅིག་ཟླཝ་གསུམ་ནང་ཚར་གཅིག་དེ་སྦེ་འགྱོཝ་ད་ལུ་ང་བཅས་ལུ་ཡང་ཨ་ཙི་ཅིག་མི་རློབས་པ་ཡང་ཨ་ཙི་ཅིག་མངམ་ཐོབ་མས་ཟེར་ཞུ་ནི་ལགས། ད་རིས་ནངས་པ་འདི་ཨ་ནི་ཕུཊ་བོལ་གྱི་བེསི་ང་བཅས་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་སྔོན་མ་འབད་བ་ཅིན་ང་བཅས་འདི་ལོ་ལོ་ཡར་སོ་སར་ཕི་ཏོ་ཅིག་ཡང་འོང་ནི་མེད། ད་རིས་ནཱ་གི་རའུནཌ་ང་བཅས་ཀྱི་ཨ་ནི་ཨར་ཊི་ཕི་ཤཱལ་གི་རའུནཌ་ཨིན་འདི་གིས་ནཱ་ཕྱི་ཁ་གི་པི་ལེ་ཡརསི་འདི་ཚུ་འོང་སྦེ་ནཱ་ཅིག་འོངམ་ད་ང་བཅས་རུམ་ཡང་པེཀ་འགྱོ་ཡི། འདི་ནང་དོན་ལས་བཞེས་སྒོ་འདི་ཚུ་ཡང་ནཱ་བཞེས་འབདཝ་ད་ལུ་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ཨིན། རྐང་རྩེད་འགྲན་བསྡུར་འབད་སར་མི་འཛོམས་མི་འདི་གིས་ཟ་ཁང་གི་འགྱོ་སྟངས་རྐྱངམ་ཅིག་མ་དོ་བར། ཤོ་བ་མི་ཨ་ནི་མི་འོང་བ་བཟུམ་སྦེ་སྡོད་དགོ་པས་ལགས། ཏེ་ད་ལྟོ་འབད་བ་ཅིན་ཕུཊ་བོལ་གྱི་ཨ་ནི་འོང་གཞན་ཁ་ལས་མི་འདི་ཚུ་འོང་ཨ་ནི་འབད་བ་ཅིན་དེ་ལས་ང་བཅས་ཀྱིས་ནཱ་ཚོང་ཁང་ཆུང་ཀུ་ཅིག་འབད་རུང་སེལ་འགྱོ། དེ་ལས་ང་གིས་འདི་ད་རུང་ཧོ་ཊེལ་མཐའ་མ་འབད་ནི་འདི་གིས་བེ་ནི་ཕིཊ་འདུག་ཟེར་མནོཝ་མས་ལགས། ད་རུང་ར་ད་ལས་ཕར་དར་དཀར་དཔལ་ལ་ལུ་རྐང་རྩེད་འགྲན་བསྡུར་ཚར་བདུན་འགོ་འདྲེན་འཐབ་ནི་སྦེ་ཡོདཔ་ལས་དར་དཀར་དཔལ་ལ་གི་ཚོང་པ་ཚུ་ཁོང་གི་ཚོང་འབྲེལ་འདི་དུམ་གྲ་ཅིག་ལེགས་ཤོམ་འགྱོ་བའི་རེ་བ་ཡོད་ཟེར་ཨིན་མས། དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཏེ་ད་རེས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་བློན་ཆེན་གྱི་བདག་སྐྱེས་བཞེས་པའི་རྟེན་འབྲེལ་དང་འབྲེལ་བཞུགས་གནང་པར་བྱོན་ཡོདཔ་ཨིན། ཧེ་མའི་ཟླཝ་ནང་རྒྱལ་ས་ལུ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་ལས་སྡེ་བཞི་གིས་ཏེ་འབྲུག་རྒྱལ་ཁབ་དང་གཅིག་མཉམ་འབྲེལ་འབད་ནི་སྦེ་དང་འདོད་ཡོདཔ་སྦེ་བཤད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་ལྔ་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་གོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་ལྔ་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེ་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བར་འགྱོ་ནི་སྦེ་ཨིན། ལྟ་བར། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བསྟན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་དེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་དུག་སྟེ་སྦེ་ན་མི་དང་ཤི་མི་ལེ་ཤ་ཡོད་དེ་བརྟེན་ཏེ་སྦེ་ནཱ་ལས་རིམ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཡི། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིནམ་ལས་ཟ་ད་པ་ཅིན་ད་རུང་མ་སྐྱེ་མི་འདུག། བཙོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་དགོ་པས། ཏེ་ཟ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་ཅིག་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་བརྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་བརྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དོ་པོ་དོ་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊེ་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་སྐྱེལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤི་བའི་སྒང་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་སྦེ་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ལགས། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟོ་བྱིན་ད་པ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱི་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ད་དྲུང་འཚོ་འབྲེལ་བ་འཐབ་ད་ལུ་རང་ཤ་མུ་ཟ་ཟཝ་ཡོད་པ་ཅིན་ཤ་མུ་ཟ་ཡི་ཟེར་རང་ཤ་མུ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱི་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ་ཏེ་ཉེན་ཁ་འདི། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་བཏང་བྱས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་པ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོནམ་ཨིན། འབུཔ་ཨིན་རྐྱབ་ཨིན། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ད་དེ་མེན་ཚེ་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གི་ཁུ་འཐོན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་ནུམ་ར་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས་ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ཏེ་ད་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་ཏེ་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་དེ་མི་འགྱོ། ལགས། ད་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དོ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གིས་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་བ་ཉིནམ་ཁོང་བར་དོ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུན་ངེས་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐད་ཆ་གི་ གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ཏེ་མི་བཀྲ་མ་ཤིས་སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན་ཉེན་ཁ་འདུག་པ། ཨ་ནི་ངོ་མ་ཤེས་པ་ཅིན་ཏེ་འདི་མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། ཏེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་འདི་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ཏེ་གཅིག་འདི་ང་བཅས་མི་གིས་ད་ཤ་མུ་ནང་ལུ་ཐིང་ངེ་བཏབ་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ཐིང་ངེ་བཏབ་ནི་འདི་གིས་འདི་མ་པ་ནི་མི་བདེན་མས། ཏེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་གཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ཏེ་མི་གཅིག་འདི་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ཏེ་སྐབས་ཅིག་ལུ་མི་ཚུ་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར་ཤ་རྒྱུ་ཏེ་ད་སི་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལ་ལུ་བཙོ་ཞིནམ་ལས་ཁོ་ཁོང་འདི་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་བཟའ་བཏུབ་པས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ལུ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། འདི་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ན་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ཏེ་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་ཌི་ཨེན་ཨེ་ཊེསི་ཊིང་ཅིག་ཡོད་ལགས། ཌི་ཨེན་ཨེ་ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅིག་ཐོན་མི་འདི་ཨ་ནི་མིག་ལྟ་ཅིག་ཐོན་མི་འདི་མ་འདྲཝ་སྦེ། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅིག་ཐོབ་སྦེ་བརྩི་མི་འདི་རོགས་ཌི་ཨེན་ཨེ་བལྟཝ་ལས་མ་ཐོབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཅིག། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་འབད་བ་ཅིན་ཨ་ཝ་ཤ་མུ་ཟེར་སླབ་མས། ཨ་ནི་བཟའ་བཏུབ་མི་འདི་ད་བཟའ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་བཟའ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་ལགཔ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་ལེགས་ཤོམ་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ནང་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ཏེ་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ད་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལས་འོང་སྟེ་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞན་ཁ་ལས་ཨིན་རུང་ཨིན། ག་ལས་ཨིན་རུང་ཨིན། ཕར་སོང་པའི་ཁ་ལས་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐདཔ་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་འཚོ་གཞེས་ཨ་ཙི་འགྱུར་ནི་ཅིག་ཨ་ནི་ཨིན་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་འཕྲལ་འཕྲལ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་འཕྲལ་འཕྲལ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་ནུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མ་བཏུབ་མས། མ་བཙོང་ད་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་ནུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་བཅས་སླབ་མི་ཤེས་པས། ལགས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་སྤ་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རུང་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་ཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འདི་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པ། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ར་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། དེ་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་མས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་དེ་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་བ་མེད་ལགས། འདི་ཚུ་འབད་བ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་ལུ་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། དེ་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པ་ལས་ང་བཅས་ཀྱི་ད་ཨ་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་ཅི་མི་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་ཅི་ཤ་མུ་ཟེར་བྲིས་བཞག་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པ་དང་པ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱུར་མི། ད་ ད་ཤ་མུ་ཟ་མི་དེ་ཁ་ལས་ཤ་མུ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་སྦོམ་ཡོད་མི་ཤ་མུ་ལེ་ཤ་ར་འདུག་ལགས་དེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་ཟ་དོ། ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅིག་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཤེས་ནུག་པ། མེན་ན་སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གི་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་0532ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་ འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་བྱོན་ན་མེ་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནང་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེན་སར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝའེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་ དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ད་རེས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་བློན་ཆེན་གྱི་བདག་སྐྱེས་བཞེས་པའི་གི་ཏེ་རྟེན་འབྲེལ་ནང་ལུ་གྲལ་བཞུགས་གནང་པར་བྱོན་ཡོདཔ་ཨིན། ཧེ་མའི་ཟླཝ་ནང་ལུ་རྒྱལ་ས་ལུ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་ལས་སྡེ་བཞི་གིས་འབྲུག་རྒྱལ་ཁབ་དང་གཅིག་ཁར་མཉམ་འབྲེལ་འབད་ནི་དང་འདོད་ཡོདཔ་སྦེ་བཤད་ནུག། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་ཏེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལོག་སྟེ་ར་བཙག་འཐུ་གྲུབ་སྟེ་བློན་ཆེན་གྱི་བདག་སྐྱེས་བཞེས་པའི་རྟེན་འབྲེལ་ནང་ལུ་གྲལ་བཞུགས་གནང་དོ་ཡོདཔ་ཨིན། ཏེ་བློན་ཆེན་གྱི་ཕྱག་ཞུ་སྟེ་ནང་སྲིད་བློན་པོ་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཏེ་དེ་ལས་གཞན་མི་ཆེ་མཐོའི་དཔོན་ཁག་ཚུ་ཡང་བྱོན་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ལྡི་ལི་ཨིན་དྲ་གཱན་དྷི་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་དྲུང་ཆེན་པ་ཝན་ཀ་པུར་གྱིས་ཕེབས་བསུ་ཞུ་ནུག། ཏེ་བློན་ཆེན་གྱིས་རྒྱ་གར་གྱི་བློན་ཆེན་གྱི་རྟེན་འབྲེལ་ནང་མ་བྱོན་པའི་ཧེ་མ་རྒྱ་གར་གྱི་བརྡ་བརྒྱུདཔ་ཚུ་དང་ཕྱད་དེ་ཡོདཔ་ད་དེ་ཁར་བློན་ཆེན་གྱིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལོག་སྟེ་ར་བཙག་འཐུ་གྲུབ་མི་ལུ་ཁོ་རའི་ཐུགས་འཆར་ཚུ་གསུངས་ཡོདཔ་ཨིན། ད་རུང་བློན་ཆེན་གྱིས་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་ལེགས་ཤོམ་ཡོད་པའི་སྐོར་ལས་ཡང་གསུངས་གནང་ནུག། I'm honored to be here, representing His Majesty the King and the people of Bhutan. དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་བང་ལ་དེཤ་གི་བློན་ཆེན་ཤེག་ཧ་སི་ན་དང་གཅིག་ཁར་ཕྱད་གནང་སྟེ་རྒྱལ་ཁབ་གཉིས་ཀྱི་བར་ན་ཁག་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནུག། ཏེ་འཕྲལ་ཁམས་ཅིག་ཁར་རྒྱ་གར་ལུ་སྤྱིར་བཏང་བཙག་འཐུ་འགོ་འདྲེན་འཐབ་པའི་སྐབས་ཚོགས་ཁང་འོག་མའི་ནང་འདེམས་ཁྲི་543ཡོད་ས་ལས་National Democratic Alliance གིས་འདེམས་ཁྲི་293ཐོབ་སྟེ་ཡོདཔ་ད་དེ་གི་གྲལ་ཁར་ལུ་BJPཚོགས་པ་གིས་འདེམས་ཁྲི་240ཐོབ་སྟེ་གཞུང་སྐྱོང་ཚོགས་པ་སྦེ་བཙག་འཐུ་གྲུབ་ནུག། དེ་དང་གཅིག་ཁར་ཀོང་གྲེསི་ཚོགས་པ་གིས་འདེམས་ཁྲི་99ཐོབ་ཡོདཔ་ཨིན་མས། ཏེ་བློན་ཆེན་གྱིས་ནངས་པ་ཕྱི་རྒྱལ་གྱི་དབུ་ཁྲིདཔ་དང་འགོ་དཔོན་ཚུ་དང་གཅིག་ཁར་ཕྱད་གནང་བའི་གི་ཤུལ་ལུ་གནངས་ཚེ་རྒྱལ་ཁབ་ནང་ལོག་བྱོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྒྱ་གར་ལྡི་ལི་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་ལུ་ཧཱ་ལས་བླམ་ཨོ་རྒྱན་དཔལ་འབྱོར་ལུ་བསྟོད་ཚིག་བྱིནམ་གནང་ཡི། ཏེ་བླམ་ཨོ་རྒྱན་གྱིས་དགུང་ལོ་9ལས་གཞུང་གྲྭ་ཚང་ནང་ལུ་འཛུལ་ཏེ་སྦེ་ཆོ་ག་ཕྱག་ལེན་ཚུ་ཡང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལས་ལྷབ་ཡོདཔ་ཨིན་མས། ཏེ་དེ་ལས་ནང་པའི་ཤེས་ཡོན་ཚུ་སྤྱི་ལོ་2016ལུ་རྟ་མགོ་ནང་པའི་གཙུག་ལག་སློབ་སྡེ་གི་ནང་ལས་མཐར་འཁྱོལ་བའི་ཤུལ་ལུ་ལོ་གསུམ་ཕྱོགས་གསུམ་དེ་ལྷུན་རྩེ་བཀྲ་ཤིས་དགོན་ བཀྲ་ཤིས་སྒང་དགོན་པ་ལུ་བཅད་གནང་ནུག། ཏེ་བླམ་ཨོ་རྒྱན་དཔལ་འབྱོར་གྱིས་ལྷོད་མེད་ལོ་ལྔའི་རིང་ལུང་ཕྱོགས་རྩེ་དགོན་པ་ལུ་ཏེ་བླམ་སྦེ་ཕྱག་ཞུ་ཡོདཔ་ཨིན་མས། ཧེ་མའི་ཟླཝ་ནང་རྒྱལ་ས་ལུ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་ལས་སྡེ་བཞི་གིས་ཏེ་འབྲུག་རྒྱལ་ཁབ་དང་གཅིག་ཁར་མཉམ་འབྲེལ་འབད་ནི་དང་འདོད་ཡོདཔ་སྦེ་བཤད་ནུག། ཏེ་རང་བཞིན་སོ་ནམ་དང་སོན་གྱི་རིགས་སྤེལ་ནི་ཏེ་དེ་ལས་ཐོན་སྐྱེད་བཟོ་སྐྲུན་དང་ཨ་ཞེ་ཧེ་ཆུམ་དང་ཏེ་གཞན་མི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་སྦེ་ཨིན་པས། ཏེ་སོ་ནམ་དང་སྒོ་ནོར་ལྷན་ཁག་དང་འཁྲིལ་བ་ཅིན་ལས་རིམ་གྱི་སྐབས་ཐོན་སྐྱེད་ཚུ་བཙོང་སྟེ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་བཏོན་མི་ལས་རིམ་གྱི་སྙན་ཞུ་དང་འཁྲིལ་བ་ཅིན་བང་ལ་དེཤ་གི་པྲཱན་RFL གུ་རུབ་ཟེར་མི་སྡེ་ཚན་གྱིས་འབྲུག་ལུ་རང་བཞིན་སོ་ནམ་གྱི་ལཱ་འབད་ནི་དང་འདོད་ཡོདཔ་སྦེ་བཤད་དེ་ཡོད་ཟེར་ཨིནམ་ད་དེ་ཡང་འབྲུག་ལུ་རང་བཞིན་སོ་ནམ་གྱི་ཐོན་སྐྱེད་ཚུ་བཏོན་ཞིནམ་ལས་བང་ལ་དེཤ་དང་གཞན་མི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་སྦེ་ཨིན་མས། དེ་ལས་ཇ་པཱན་གྱི་ཨོ་ཤི་ཡེ་ཨེནཌ་ཀམ་པ་ནི་ལི་མི་ཊེཌ་ཟེར་མི་ལས་སྡེ་གིས་འབྲུག་ལུ་སའི་ཆགས་ཚུལ་དང་སི་འབྲས་རན་ཏོག་ཏོ་ཡོདཔ་ལས་སོན་རིགས་ལེགས་ཤོམ་ཚུ་སྤེལ་ནི་འོས་འབབ་ཡོདཔ་སྦེ་བཤད་ནུག། དེ་བཟུམ་སྦེ་རྒྱ་གར་གྱི་སཱཏ་གུ་ན་གུ་རུབ་ཨོཕ་ཀམ་པ་ནིས་ཟེར་མི་ལས་སྡེ་གིས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་ཨ་ཞེ་ཧེ་ཆུམ་དང་ཇོ་རྒྱ་རས་དེ་ལས་ས་ག་ཚུ་ཚོང་འབྲེལ་འཐབ་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནི་དང་འདོད་བསྐྱེད་ཡོདཔ་ཨིན་མས། ད་རུང་སོ་ནམ་འཕྲུལ་ཆས་རྒྱ་སྐྱེད་བཏང་ནི་དང་བཟའ་སྤྱོད་ཚོང་ལཱ་ཡར་དྲག་གི་དོན་ལུ་ཐབས་ལམ་བཏོན་ནི་དེ་ལས་བཟའ་སྤྱོད་གླིང་ག་ཆུང་བ་བཙུགས་ནི་ཚུ་གི་སྐོར་ལས་ཡང་བསྟུན་གྲོས་འབད་ནུག། དེ་ལས་ཐའི་ལེནཌ་གྱི་མཐའ་འཁོར་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་སྒྲིག་མི་པི་ཀོ་ཨ་ལའིབ་ཀམ་པ་ནི་ཟེར་མི་ལས་སྡེ་གིས་ཡང་འབྲུག་དང་གཅིག་ཁར་མཉམ་འབྲེལ་འབད་ནི་དང་འདོད་ཚུ་བཤད་ཡོདཔ་ཨིན་མས། འགྲེམས་སྟོན་གྱི་ལས་རིམ་འདི་ཚུ་ཡང་འགོ་འདྲེན་འཐབ་ཚུགས་ཅི། དེ་གིས་སྦེ་ཏེ་ང་བཅས་ར་གི་ད་ཚོང་ལས་ཆུང་བ་གི་ལཱ་འབད་མི་འདི་ཚུ་ལུ་གོ་སྐབས་ཁོང་ར་གིས་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཕུལ་ཚུགས་ཅི་ཟེར་ཞུ་ནི། ང་བཅས་ར་ནཱ་འབྲུག་ནང་འཁོད་ཀྱི་ཚོང་ལཱ་འབད་མི་འདི་ཚུ་དང་ཕྱི་ཁ་ལས་ཕར་གྱི་ཏེ་ཚོང་འབྲེལ་འཐབ་མི་རོགས་ཚོང་ལས་ཁང་སྦོམ་འདི་ཚུ་གི་ངོ་ཚབ་འདི་ཚུ་ནཱ་འོང་འབད་ཞིནམ་ང་བཅས་ར་ནཱ་གོ་སྐབས་འདི་ཚུ་འཚོལ་ནི་གི་ཨིན་པས་ལགས། ད་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་དམིགས་གཏད་འདི་ཚུ་འགྲུབ་ཚུགས་ཅི་ཟེར་ཨ་ནི་ཞུ་ནི་ཟེར་ཞུ་ནི་ལགས། ཚོང་ལས་ཁག་དག་པ་ཅིག་གིས་ཁོང་གི་སྤྲོ་བ་འདི་ཚུ་དང་དང་སྣང་འདི་ཚུ་ཐེབས་སྦེ་ར་བསྐྱེད་དེ་འཐོན་འོང་སྟེ་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་འཁོད་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་འགོ་བཙུགས་མི་ཚུ་ལུ་སྟབས་མ་བདེཝ་འབྱུང་དོ་ཡོད་མི་ཚུ་གི་སྐོར་ལས་བཤད་མི་ནང་འབྲུག་ལུ་ཚོང་ལམ་འདི་ཆུང་སུ་ཅིག་ར་འབདཝ་ལས་ཉེན་ཁ་འདུག་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཕྱི་རྒྱལ་ལུ་ཚོང་ལམ་ཡོད་དེ་འབད་རུང་ཚོང་ལཱ་འབད་མི་ཚུ་ལུ་མ་དངུལ་མེདཔ་ལས་ལཱ་འབད་མི་ཚུགས་པས་ཟེར་བཤད་ཅི། ད་རུང་ཁོང་གིས་དེ་སྦེ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཚུ་བཟུམ་འགོ་འདྲེན་འཐབ་མི་དེ་གིས་ཁོང་གི་ཐོན་སྐྱེད་ཚུ་གསལ་བསྒྲགས་འབད་ཚུགསཔ་མ་ཚད་མ་རྩ་བཙུགས་མི་ཚུ་ཡང་ཆོད་ཚུགས་པས་ཟེར་ཨིན་མས། ཨོན་ཊར་པི་རི་ནར་འདི་ཚུ་གིས་ཏེ་རང་རང་ས་གི་ཨ་ནི་ས་གོ་ནང་ལས་ད་མ་འདྲཝ་མ་འདྲཝ་གི་ཨ་ནི་ཐོན་ནི་འདུག་པ་ལགས། ད་དཔེ་འབད་བ་ཅིན་ང་གིས་འབད་བ་ཅིན་ཇ་སྨོ་ལགས། ཏེ་ད་གིརིན་ཊི་འབདཝ་ད་ད་ང་བཅས་འབྲུག་རྒྱལ་ཁབ་ནང་ར་ཡོངས་གྲགས་མ་འགྱོ་བས་པ་ལགས། ཏེ་ཨ་ནི་བཟུམ་གྱི་ཕོ་རམ་གྱིས་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཕྱི་གི་གེམ་འདི་ཚུ་ཏེ་ལ་ལུ་ཚོང་འབྲེལ་འཐབ་མི་འདི་ཚུ་ལེ་ཤ་བྱིན་ནི་འདུག་པ་ལགས། ཨ་ནཱ་ལུ་ཡང་ཏེ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། མི་སྡེ་ཏེ་ང་བཅས་ད་ཨོན་ཊར་པི་རི་ནར་འདི་ཚུ་ལུ་ཏེ་ང་བཅས་རྒྱལ་ཁབ་ལུ་ཡང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཉིནམ་ལྔ་གི་ལས་རིམ་དེ་ནང་ཐོན་སྐྱེད་འགྲེམས་སྟོན་འབད་མི་40་དང་བཞེས་སྒོའི་ཚོང་ལཱ་འབད་མི་12་ཀྱིས་གྲལ་ཁར་གཏོགས་ནུག། ལས་རིམ་གྱི་སྐབས་ཐོན་སྐྱེད་ཚུ་བཙོང་སྟེ་དངུལ་ཀྲམ་ས་ཡ་གཅིག་དང་འབུམ་དྲུག་ལྷགཔ་ཅིག་བཟོ་ཚུགས་ནུག། དེ་ཡང་ཐོན་སྐྱེད་འགྲེམས་སྟོན་འབད་མི་ཚུ་ལས་དངུལ་ཀྲམ་ས་ཡ་གཅིག་དང་འབུམ་གཉིས་དེ་ཅིག་དང་བཞེས་སྒོའི་ཚོང་ལཱ་འབད་མི་ཚུ་གིས་དངུལ་ཀྲམ་འབུམ་ཕྱེད་དང་ལྔ་མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ནང་ལུ་སྐྱེས་ལོ་10་ལང་མི་བུམོ་གཅིག་དང་སྐྱེས་ལོ་13་ལང་མི་བུཚ་གཅིག་ཏེ་ཁ་ཙ་དར་དཀར་ཆུ་ནང་ལུ་རྩེདམོ་རྐྱབ་པའི་སྐབས་གཙང་ཆུ་ནང་ལུ་ཐིམ་པའི་ཤུལ་ལུ་ཁོང་གཉིས་ཀྱི་ཕུངམ་འདི་ད་རིས་ཐོབ་ནུག། ཏེ་ཁོང་ཚེ་འདས་གཉིསཔོ་འདི་བཀྲ་ཤིས་སྡིངས་རྒེད་འོག་གི་སློབ་གྲྭ་ཅིག་ནང་གི་སློབ་ཕྲུག་ཨིན་པས། ཏེ་ཁོང་ཨ་ལུ་གཉིསཔོ་འདི་ཆུ་ནང་ཐིམ་པའི་ཤུལ་ལུ་ཁྲིམས་སྲུང་འགག་པ་དང་སློབ་གྲྭ་ནང་ལཱ་འབད་མི་དེ་ལས་གཡུས་ཁའི་མི་ཚུ་གིས་འཚོལ་ནི་འགོ་བཙུགས་ནུག། སྙན་ཞུ་དང་འཁྲིལ་བ་ཅིན་བུམོ་ཆུང་འདི་དང་བུཚ་འདི་ཁོང་རའི་ཕམ་ལུ་གཞན་མི་ཆ་རོགས་གསུམ་དང་གཅིག་ཁར་ལུ་ནགས་ཀྱི་རྐྱབ་པར་འགྱོ་ནི་ཟེར་སླབ་སྟེ་ཁྱིམ་ནང་ལས་ཡར་སོ་ནུག་ཟེར་མས། ཏེ་ཁོང་འགྱོ་སའི་ས་གོ་ནང་ལུ་ནགས་ཀྱི་ལེ་ཤ་ཡོདཔ་ད་ཨ་ལུ་ཚུ་འཕྲལ་འཕྲལ་ར་ས་གནས་ཀྱི་གཞུང་ལམ་ཁར་ལུ་ནགས་ཀྱི་བཙོང་སྡོད་ས་མཐོང་དོ་ཡོདཔ་སྦེ་བཤད་ཅི། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་ཚོད་བསྲེ་ཁྲོམ་གསརཔ་འདི་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་གསརཔ་གྲུབ་སྟེ་སྦེ་ཚོད་བསྲེ་བཙོང་མི་ཚུ་ཡང་ཁྲོམ་གསརཔ་ནང་ལུ་སྤོ་སྟེ་ཟླཝ་གཅིག་དེ་ཅིག་གི་རྩིས་ཡར་སོཔ་ཨིན་མས། ཨིན་རུང་ཚོད་བསྲེ་ཁྲོམ་གསརཔ་འདི་ཁར་ལུ་བསིལ་ཏོང་ཏོ་སྦེ་སྡོད་ནི་གི་མཐུན་རྐྱེན་རླུང་འཁོར་ཕན་ཚུ་བཙུགས་ཏེ་མེདཔ་ལས་ཏེ་དབུགས་སྐམ་སྟེ་འདུག། དེ་འབདཝ་ལས་ཏེ་ཚོད་བསྲེ་བཙོང་མི་ཚུ་གིས་དབང་འཛིན་ཚུ་ལུ་ཚོད་བསྲེ་ཚུ་མེདཔ་ཐལ་མ་བཅུག་པར་བཞག་ནི་གི་དོན་ལུ་རླུང་འཁོར་ཕན་ཚུ་བཙུགས་ནི་གི་འོས་འབབ་བལྟ་གནང་ཟེར་ཞུ་བ་འབདཝ་ཨིན་མས། ཚོད་བསྲེ་ཁྲོམ་གསརཔ་འདི་གྲུབ་པའི་ཤུལ་ཧེ་མའི་ཟླཝ་ནང་ཚོད་བསྲེ་བཙོང་མི་20་དེ་ཅིག་དེ་ཁར་སྤོ་ཡོདཔ་ཨིན་མས། དེ་ཁར་ཁོང་ཆ་ཁྱབ་ཁྲོམ་གསརཔ་ནང་སྤོ་བའི་ཤུལ་ལུ་གནམ་བྱཱར་དྲོད་ཤུགས་ཀྱི་ཚད་ཌིག་རི་སེལ་སི་ཡས་35དེ་རེ་གུ་ལྷོད་དོ་ཡོད་མི་ནང་སྡོད་མ་དགོཔ་ཅིག་འོང་ཟེར་རེ་བ་བསྐྱེད་ནུག། ཨིན་རུང་ཁྲོམ་གསརཔ་དེ་ཁར་ཕེན་གྱི་མཐུན་རྐྱེན་ཚུ་བཙུགས་ཏེ་མེདཔ་ལས་ཁོང་ལ་ལུ་ཅིག་གིས་ཊེ་བཱལ་ཕེན་ཚུ་ལག་ལེན་འཐབ་ཨིན་མས། ཨིན་རུང་ཊེ་བཱལ་ཕེན་ཚུ་གི་ཚོད་བསྲེ་ཚུ་མེདཔ་ཐལ་ནི་ལས་བཀག་མི་ཚུགས་པས་ཟེར་བཤད་ཅི། ཏེ་ཚོད་བསྲེ་བཙོང་མི་ལ་ལུ་ཅིག་གིས་ཏི་པ་ཚུ་ལག་ལེན་འཐབ་སྡོད་ནུག། སྤྱི་ཟླ་དྲུག་པ་དང་བརྒྱད་པའི་བར་ན་འདྲེ་འདི་གིས་འབྲལ་ར་མི་ཚུགས་པས། ཏེ་ང་བཅས་འདི་ཕེན་ཚུ་བཙུགས་བཙུགས་འོང་ཟེར་མནོ་ཡི། ཨིན་རུང་འདི་ཚུ་མ་བཙུགས་པས། ག་ཅི་སྦེ་མ་བཙུགསཔ་ཨིན་ན་ཡང་མ་ཤེས། བསམ་གྲུབ་ལྗོངས་མཁར་བཟུམ་མའི་ས་གནས་ནང་ཕེན་ཚུ་མེད་ཐབས་མེདཔ་ཅིག་ཨིན། ཐིམ་ཕུག་ལུ་འབད་བ་ཅིན་འདི་ཚུ་མེད་རུང་བཏུབ་པས། ཚོད་བསྲེ་ཁྲོམ་གསརཔ་ཐོབ་སྟེ་ཡོདཔ་ལས་སེམས་དགའ་ཡི། འདི་ནང་ཕེན་ཚུ་བཙུགས་ཏེ་ཡོད་པ་ཅིན་ཧེང་སྐལ་དགའ་ནི་མས། ཕེན་ཚུ་མེད་པར་འདྲེ་གིས་འབྲལ་མི་ཚུགས་པས། ནཱ་ལུ་འདྲེ་ཆེཝ་ལས་ང་བཅས་ཀྱིས་ཊེ་བཱལ་ཕེན་ཚུ་ལག་ལེན་འཐབ་དོ། ཨིན་རུང་འདི་གིས་མི་བཏུབ་པས། ཁྲོམ་གསརཔ་ནང་སི་ལིང་ཕེན་ཚུ་བཙུགས་ཏེ་མེདཔ་ལས་ང་བཅས་ལུ་འབད་ཐབས་གཞན་མིན་འདུག། ཚོད་བསྲེ་བཙོང་མི་ཚུ་གིས་ཁྲོམ་གསརཔ་དེ་ཁར་ས་གོ་ལག་ལེན་འཐབ་མི་གི་འཐུས་ཟླ་རིམ་བཞིན་དུ་དངུལ་ཀྲམ་2600རེ་སྤྲོད་དོ་ཡོདཔ་མ་ཚད་ས་གོ་ནང་གི་མི་ཁྲལ་ཚུ་ཡང་ཁོང་ར་གིས་བཏབ་ཨིན་མས། ཏེ་བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལ་བ་ཅིན་ཚོད་བསྲེ་ཁྲོམ་གསརཔ་དེ་གོ་ཡངས་ཏོག་ཏོ་སྦེ་ཡོདཔ་ལས་ཕེན་ཚུ་མ་བཙུགས་ཟེར་ཨིནམ་མ་ཚད་རྣམ་པ་ཚུ་ཡང་མཐོ་ཚད་མི་ཊར་4་4ཡོདཔ་ལས་ཕེན་ཚུ་བཙུགས་ཏེ་འབད་རུང་རླུང་མ་གི་ཤུགས་དེ་ཅིག་ར་མི་འོང་ཟེར་བཤད་ཅི། ཨིན་རུང་ཕེན་ཚུ་དགོཔ་ཡོད་པ་ཅིན་ཁྲོམ་སྡེ་བདག་སྐྱོང་གི་ཁ་ཐུག་ལས་བཙུགས་འོང་ཟེར་ཨིན་མས། ཏེ་ཁྲོམ་དེ་ཁར་ཤ་ཁང་དང་ཟ་ཁང་དེ་ལས་གཞན་མི་ས་གནས་ཚུ་ནང་ཕེན་ཚུ་བཙུགས་ཏེ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་དེ་ཡང་དངུལ་ཀྲམ་ས་ཡ་65འགྲོ་སོང་བཏང་སྟེ་རྐྱབ་ཡོདཔ་ད་མ་དངུལ་རྒྱབ་སྐྱོར་དེ་ཡང་རྒྱ་གར་གཞུང་གིས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། མི་སྡེ་ནང་ལས་ཕར་རྩེད་རིགས་ཀྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་མི་ཚུ་གི་བར་ན་མཐུན་ལམ་དང་མི་སྡེའི་དཔལ་འབྱོར་གོང་འཕེལ་བཏང་ནི་ལུ་ལྷན་ཐབས་བྱུང་དོ་ཡོདཔ་ཨིན་པས། དེ་བཟུམ་སྦེ་ཨ་རྟག་འབད་བ་ཅིན་དར་དཀར་དཔལ་ལ་ལུ་ཚོང་བཙོང་མི་ཚུ་ཚོང་ཉོ་མི་མེད་པའི་དཀའ་ངལ་ཡོད་རུང་ད་རེས་ནངས་པ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་རྩེད་ནི་འགོ་བཙུགས་མི་དེ་གིས་ཏེ་ཚོང་རྐྱབ་མི་དང་ཟ་ཁང་བཙུགས་མི་ཚུ་གི་ཚོང་འབྲེལ་ཡར་དྲག་བཏང་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཨ་རྟག་འབད་བ་ཅིན་དར་དཀར་དཔལ་ལ་ཁྲོམ་ཁར་ཡོད་མི་ཟ་ཁང་གསུམ་འདི་ནང་མི་འོང་མི་མེད་པའི་ཁར་འོང་སྟེ་ར་འབད་རུང་རིམ་གཉིསམ་ལས་བརྒལ་མེདཔ་ལས་ཚོང་ལེགས་ཤོམ་ཅིག་སྦེ་འགྱོ་མ་བཏུབ་དོ་ཡོདཔ་ཨིན་མས། ཨིན་རུང་ཁ་ཙ་ཁ་ཉིནམ་ཅིག་ཁར་དར་དཀར་དཔལ་ལ་ལུ་དར་དཀར་ཡུ་ནའི་ཊེཌ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྐང་རྩེད་འགྲན་བསྡུར་འབད་བའི་སྐབས་དར་དཀར་དཔལ་ལ་ཁྲོམ་ཁར་ཡོད་མི་ཟ་ཁང་ཚུ་ནང་རྐང་རྩེདཔ་དང་རྐང་རྩེད་འགོ་འདྲེན་འཐབ་མི་འགོ་དཔོན་ཚུ་གིས་གང་སྟེ་འདུག། དེ་གི་སྔོན་མ་ལགས་རུ་མ་ཡང་འགྱོ་མ་བཏུབ། བཞེས་སྒོ་འདི་ཚུ་ཡང་ལེགས་ཤོམ་སྦེ་འགྱོ་མ་བཏུབ། ཏེ་ད་རིས་འབདཝ་ད་ལུ་ཏེ་ང་བཅས་ར་གི་རེ་བ་དང་རེ་ས་འདི་ཏེ་དེ་སྦེ་རྐང་རྩེད་ཐང་ནང་ལུ་ལྟ་བུ་ན་བུ་ལྟ་བུ་ན་བུ་འདི་མེན་མས་ལགས། ད་ཟླཝ་རེ་རེ་ལུ་ཡོདཔ་ཅིག་ཟླཝ་གསུམ་ནང་ཚར་གཅིག་དེ་སྦེ་འགྱོཝ་ད་ལུ་ང་བཅས་ལུ་ཡང་ཨ་ཙི་ཅིག་མི་རློབས་པ་ཡང་ཨ་ཙི་ཅིག་མངམ་ཐོབ་མས་ཟེར་ཞུ་ནི་ལགས། ད་རིས་ནངས་པ་འདི་ཨ་ནི་ཕུཊ་བོལ་གྱི་སྦེ་ས་ར་ང་བཅས་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་སྔོན་མ་འབད་བ་ཅིན་ང་བཅས་འདི་ལོ་ལོ་ཡར་སོ་ཡི་ས་ར་ཕི་ཏོ་ཅིག་ཡང་འོང་ནི་མེད། ད་རིས་ནཱ་གར་ཝུནཌ་ང་བཅས་ཀྱི་ཨ་ནི་ཨར་ཊི་ཕི་ཤཱལ་གར་ཝུནཌ་ཨིན་འདི་གིས་ནཱ་ཕྱི་ཁ་གི་པི་ལེ་ཡརསི་འདི་ཚུ་འོང་སྦེ་ནཱ་ཅིག་འོངམ་ད་ང་བཅས་རུམ་ཡང་པེཀ་འགྱོ་ཡི། འདི་ནང་དོན་ལས་བཞེས་སྒོ་འདི་ཚུ་ཡང་ནཱ་བཞེས་འབདཝ་ད་ལུ་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ཨིན། རྐང་རྩེད་འགྲན་བསྡུར་འབད་སར་མི་འཛོམས་མི་འདི་གིས་ཟ་ཁང་གི་འགྱོ་ཐངས་རྐྱངམ་ཅིག་མ་དོ་བར་ཚོང་ཁང་བཙུགས་སྡོད་མི་ཚོང་པ་ཚུ་ལུ་ཡང་ཕན་ཐོགས་ཏེ་ཡོདཔ་སྦེ་བཤད་ཅི། གཞན་ཊའིམ་ནང་འབད་བ་ཅིན་ང་བཅས་ནཱ་ཌ་རའི་ཌ་རའི་སྦེ་ཉིནམ་གཅིག་ཨ་ནི་བཟུམ་སྦེ་ར་ཀཱས་ཊ་མར་མི་འོང་ཨ་ནི་བཟུམ་སྦེ་སྡོད་དགོ་པས་ལགས། ཏེ་ད་ལྟོ་འབད་བ་ཅིན་ཕུཊ་བོལ་རྐྱབ་ནི་འོང་གཞན་ཁ་ལས་མི་འདི་ཚུ་འོང་ཨ་ནི་འབད་བ་ཅིན་དེ་ལས་ང་བཅས་ཀྱི་ནཱ་ཚོང་ཁང་ཆུང་ཀུ་ཅིག་འབད་རུང་སེལ་འགྱོ། དེ་ལས་ང་གིས་འདི་ཏེ་རུང་ཧོ་ཊེལ་མཐའ་མ་འབད་ནི་འདི་གིས་ཨ་ཙི་བེ་ནི་ཕིཊ་འདུག་ཟེར་མནོཝ་མས་ལགས། ད་རུང་ར་ད་ལས་ཕར་དར་དཀར་དཔལ་ལ་ལུ་རྐང་རྩེད་འགྲན་བསྡུར་ཚར་བདུན་འགོ་འདྲེན་འཐབ་ནི་སྦེ་ཡོདཔ་ལས་དར་དཀར་དཔལ་ལ་གི་ཚོང་པ་ཚུ་ཁོང་གི་ཚོང་འབྲེལ་འདི་དུམ་གྲ་ཅིག་ལེགས་ཤོམ་འགྱོ་བའི་རེ་བ་ཡོད་ཟེར་ཨིན་མས། དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རིས་ཐིམ་ཕུག་ལྕང་གླིང་མི་ཐང་ནང་བི་ཨེཕ་ཨེཕ་ཨེ་ཀ་ཌེ་མི་དང་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ཡི། དེ་སྒང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་གོལ་གསུམ་བཙུགས་ཏེ་ཡོད་རུང་རྩི་རང་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་ནངས་པ་ལྕང་གླིང་མི་ཐང་ནང་ལུ་ཐིམ་ཕུག་སི་ཊི་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་རྩེད་ནི་གི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ད་རིས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་བློན་ཆེན་གྱི་བདག་རྐྱེན་བཞེས་པའི་རྟེན་འབྲེལ་ནང་གྲལ་བཞུགས་གནང་པར་བྱོན་ཡོདཔ་ཨིན། ཧེ་མའི་ཟླཝ་ནང་རྒྱལ་ས་ལུ་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འགོ་འདྲེན་འཐབ་པའི་སྐབས་ རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་ལས་སྡེ་བཞི་གིས་འབྲུག་རྒྱལ་ཁབ་དང་གཅིག་ཁར་མཉམ་འབྲེལ་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་5པའི་ཚེས་4གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲང་སོགས་ཡོངས་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཤིང་དང་མེ་ཏོག་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་5པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཀླུ་མཆོད་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཆུ་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་5032ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་སྐྱ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེ་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་སྤྱི་ཟླ་འདི་གི་སྤྱི་ཚེས་12ལས་ཚོགས་ནི་སྦེ་གཏན་འཁེལ་བཙོང་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་འགོ་བཙུགས་ཀྱི་མཛད་སྒོ་འདི་འགོ་བཙུགསཔ་དང་གཅིག་ཁར་ལུ་དེ་ནང་ལུ་ཏེ་ཟླ་ངོ་གཅིག་གི་ནང་འཁོད་ནང་སྦེ་ཚོགས་ནི་ཨིན་པས། ཨིན་ཏེ་གི་སྦེ་འབད་རུང་ད་རིས་འགོ་བཙུགས་ནི་འདི་དུམ་གྲ་ལས་དུམ་གྲ་ཅིག་ཕར་འཕུལ་རྐྱབ་དགོཔ་ཐོནམ་ལས་བརྟེན་ཏེ་གི་སྦེ་ཨིན་ཟླ་བདུན་པ་འགོ་བཙུགསཔ་ཅིག་ཁར་ལུ་ཡོདཔ་ཅིག་ཚོགས་བཞུགས་མཇུག་བསྡུ་ནི་གི་རིམ་པ་དེ་སྦེ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ཚོགས་བཞུགས་འདི་ནང་ལུ་གྲོས་ཆོད་ཀྱི་རིམ་པ་ཚུ་ཡང་ཁྲིམས་བཟོ་གི་དཔྱད་ཡིག་ལོ་ལྟར་གྱི་འཆར་དངུལ་བཅའ་སྒོ་དང་ལྷན་ཐབས་འཆར་དངུལ་བཅའ་སྒོ་ཚུ་བརྩིས་ཏེ་གི་སྦེ་ཁྲིམས་བཟོ་གི་དཔྱད་ཡིག་ཁག་ལྔ་དེ་ཅིག་དེ་བཟུམ་སྦེ་གྲོས་དོན་དག་པ་ཅིག་ཕུལ་བའི་ཁར་ལུ་དེ་ལས་སྒྲིག་བཀོད་ཀྱི་རིམ་པ་དེ་ཚུ་ཡང་ཚུད་དེ་གི་སྦེ་འདུག་ཟེར། དེ་ནང་ལུ་ཁག་ཆེ་ཤོས་ཅིག་འདི་ག་ཅི་འདུག་ཟེར་བ་ཅིན་ལོ་ལྔ་འཆར་གཞི་13པའི་གི་གསལ་ཞུ་ཡང་ཕུལ་ནི་ཨིན་པས་ཟེར་ཞུ་ནི་ལགས། དེ་ལས་སྤྱི་ཚོགས་ལྷན་བཞུགས་ནང་ཨིནམ་འདྲཝ་ཅིག་འབད་བ་ཅིན་ལོ་ལྟར་རྩིས་ཞིབ་ཀྱི་སྙན་ཞུ་2022དང་23འདི་ཕུལ་ནི་ཨིན་པས། དེ་ལས་ལོ་ལྟར་རྩིས་ཞིབ་ཀྱི་སྙན་ཞུ་སྤྱི་ལོ་2010ལས་སྤྱི་ལོ་2022ཚུན་གྱི་རྩིས་ཞིབ་ཀྱི་ཞིབ་རྟོག་བསྐྱར་ཞིབ་ཀྱི་སྙན་ཞུ་ཡང་དེ་ནང་ལུ་ཕུལ་ནི་ཨིན་པས་ཟེར་ཞུ་ནི། ཏེ་འདི་བ་ག་ནི་བ་ཁག་ཆེཝ་ཅིག་འདི་ང་བཅས་ར་རྒྱལ་ཁབ་ཀྱི་སྙན་ཞུ་འབྲུག་གི་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ད་རེས་ཀྱི་ཚོགས་བཞུགས་ནང་ཕུལ་ནི་གི་རིམ་པ་དེ་སྦེ་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་སྤྱིར་བཏང་གི་གྲོས་གཞི་འདི་ཚུ་མ་པ་ཁག་དབྱེ་སྟེ་གི་སྦེ་ལེ་ཤ་འདུག། ཨིན་རུང་ཡང་བཅུད་བསྡུ་སྟེ་གི་སྦེ་ཞུ་བ་ཅིན་ཨ་ནེམ་ཅིག་ར་ཨིན་པས་ཟེར། ད་ང་ར་གི་ཁ་ཐུག་ལས་ལས་རིམ་འདི་གུ་དྲི་ལན་འབད་དེ་གི་སྦེ་ནཱ་ལས་རིམ་གཟིགས་འབུལ་ཕུལ་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ཚོགས་དཔོན་འོགམ་ད་རེས་ནཱ་བྱོན་ཏེ་གི་སྦེ་ཡོད་ཟེར། ཧིང་ལས་ར་བྱོན་པ་ལེགས་སོ་ལགས། ད་རེས་བཙག་འཐུ་གྲུབ། ཚོགས་དཔོན་འོགམ་གྱི་བདག་རྐྱེན་བཞེསཔ་ཨིན་པས་ཟེར། དང་པ་ར་བཀྲ་ཤིས་བདེ་ལེགས་དང་གཅིག་ཁར་ད་རེས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ང་ར་གི་ཁ་ཐུག་ལས་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་ལུ་དང་དེ་ལས་སློབ་དཔོན་ཕུན་ཚོགས་ཁྱོད་ར་ལུ་གནམ་མེད་ས་མེད་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ ད་ད་རིས་ང་བཅས་ར་བཙག་འཐུ་གྲུབ་པའི་འགོ་ཐོག་དང་པ་ང་བཅས་ར་རྒྱང་བསྒྲགས་ཀྱི་ཐོག་ལས་འབད་ཞིནམ་ད་མི་སེར་ཡོངས་ཀྱི་སྐུ་མདུན་ལུ་བཅར་ནི་གི་གོ་སྐབས་ཐོབ་འབདཝ་ད་ལུ་འབྲུག་པའི་མི་སེར་ཡོངས་ཀྱི་ཁ་ཐུག་ལས་ང་བཅས་ར་དམངས་གཙོ་ཚོགས་པ་ལུ་ཐུགས་གཏད་དེ་གིས་སྦེ་ཏེ་ད་རུང་ལོག་སྟེ་གིས་ར་ཕྱག་ཞུ་ནི་གི་གོ་སྐབས་གནངམ་གིས་མ་ཚད་ལྷག་པར་དུ་ང་ར་གི་བཀྲ་ཤིས་ཆོས་གླིང་གི་མི་སེར་ཡོངས་ཏེ་ང་ར་འདི་ནམ་ར་འབད་རུང་བཅའ་མར་གཏོགས་འབདཝ་ད་ལུ་རྒྱབ་སྐྱོར་ཧྲིལ་བུམ་གནང་གོ་སྐབས་གནང་སྟེ་གིས་སྦེ་ད་རིས་ཕྱག་ཞུ་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཏེ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་སྒྲིག་བཀོད་ཀྱི་རིམ་པ་ཚུ་འགོ་བཙུགས་དགོ་ལགས། ལགས། ད་དང་པ་ར་གྲོས་གཞི་གི་རིམ་པ་ཚུ་ང་ར་གི་ཁ་ཐུག་ལས་བཅུད་བསྡུ་སྟེ་གིས་སྦེ་ཞུ་ཡི། འདི་ལོགས་སུ་སྦེ་ཞུ་དགོཔ་མིན་འདུག་ཟེར། ལགས། ཨིནམ་ད་ལུ་གྲོས་དོན་ཁག་དག་པ་ཅིག་ཡོད་པའི་ནང་ལས་གྲོས་དོན་གཅིག་འདི་ཨིན་པ་ཅིན་མི་སྡེ་ནང་ལུ་དར་ཁྱབ་ཅིག་ག་ཅི་འགྱོ་སྟེ་གིས་སྦེ་འདུག་ཟེར་བ་ཅིན་གྲོས་དོན་གཅིག་འདི་གཞི་བཞག་ས་ཅིག་དངུལ་ཕོགས་གཞི་བསྒྱུར་སྒྲིག་བཀོད་ཀྱི་བཅའ་ཁྲིམས་འདི་གུ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་འདི་གུ་གཞི་བཞག་སྟེ་གིས་སྦེ་ལོ་རྒྱུས་ཚུ་དེ་སྦེ་ཐོན་ནི་ཨིན་པས་ཟེརཝ་ད་ལུ་དོགས་པ་ཅིག་ག་ཅི་བཞེསཔ་སྨོ་ཟེར་བ་ཅིན་བཙག་འཐུ་གྲུབ་ཅི་ར་འཐུས་མི་ཁོང་ར་གིས་ཏེ་ཐོབ་རིམ་པ་གི་ལོ་རྒྱུས་ཅིག་རྒྱབ་ཁ་ལས་གསང་བ་འདི་ཨ་ནི་གནད་དོན་འདི་གནད་དོན་ངོ་མ་འདི་འདི་གུ་གཞི་བཞག་ཕར་གཞི་བཞག་ས་ཅིག་འདི་དངུལ་ཕོགས་སྒྲིག་བཀོད་ཀྱི་ལོ་རྒྱུས་ཅིག་ཐོན་ནི་འདྲས་ཟེར་འདི་བདེན་ག་མི་བདེན་ག་ཟེར་མི་གི་ལོ་རྒྱུས་ཅིག། ད་ང་བཅས་ར་ཚོགས་ཁང་ནང་ལུ་ང་བཅས་ར་གིས་འགོ་བཙུགས་པའི་གི་ཚེ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ལུ་ད་ད་རེས་འབྲུག་རྒྱལ་ཁབ་ཀྱི་གནས་སྟངས་ཡང་ལཱ་ཁག་ཙམ་ཅིག་ཡོདཔ་འབདཝ་ད་ལུ་ཏེ་གནས་སྟངས་འདི་བཅོ་ཁ་རྐྱབ་རྒྱལ་ཁབ་གོང་འཕེལ་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་སྲིད་བྱུས་བསྐྱར་ཞིབ་ཀྱི་ཁྲིམས་ཀྱི་བསྐྱར་ཞིབ་ཀྱི་ལཱ་འདི་ཚུ་རིམ་པ་བཞིན་དུ་ཚོགས་ཆུང་མ་འདྲཝ་མ་འདྲཝ་གཞི་བཙུགས་འབད་དེ་གིས་སྦེ་ཏེ་ཉིནམ་དང་པ་ང་བཅས་ར་ཡིག་ཚང་ནང་འཛུལ་བའི་ཚེ་ལས་འགོ་བཙུགས་ཏེ་ར་ཏེ་ལཱ་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ད་ལྟོ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་ཀྱི་སྐོར་ལས་མི་སྡེ་བརྡ་བརྒྱུད་ནང་ལས་ཕར་དར་ཁྱབ་འགྱོ་སྟེ་ཡོད་ཟེར་གོ་ཡི། ཏེ་ང་བཅས་ར་བལྟ་ནི་གི་དུས་ཚོད་ཅིག་མ་ཐོབ། ད་གསར་ཤོག་གཅིག་གཉིས་དེ་ཅིག་གིས་འདི་གི་གནད་དོན་འདི་ཏེ་གནད་དོན་མ་ཧེ་ཟེརཝ་ཅིག་ང་བཅས་བསྐྱར་ཞིབ་འབད་ག་ཡོད་པ་ལགས། ཨ་ནི་གི་གྲས་ཁ་ལས་གནད་དོན་ཕུད་རྡོག་ཅིག་འདི་སྦེ་འཐུ་སྦེ་ཕར་ཏེ་མི་མང་གི་སྐུ་མདུན་ལུ་ཕུལ་ཚར་ཕུལ་འབདཝ་ད་ལུ་ཏེ་འདི་ནང་ལུ་ཡང་ཁག་ཆེ་ཤོས་ཅིག་འདི་ད་འགོ་འདྲེན་འདི་ར་འཐུས་མི་ཆ་ཁྱབ་ཀྱིས་ཏེ་སྣུམ་འཁོར་འདི་དགོཔ་སྦེ་ཏེ་འདི་གི་སྐོར་ལས་ཏེ་ཁོ་འབད་བའི་སྒང་ལས་ཏེ་ད་མི་སེར་ཀུན་གྱི་ཁ་ཐུག་ལས་ཏེ་ཨ་ཙི་རེ་ཏེ་གོ་བ་ག་དེ་སྦེ་ལེན་ཆི་བས་ན་ཐུགས་འཆར་མ་འདྲཝ་མ་འདྲཝ་བཀོད་མི་ལུ་ཏེ་ང་བཅས་ར་གིས་གུས་ཞབས་འབད་དགོ་ཟེར་ཞུ་ནི་ལགས། ད་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་ངོ་མ་འདི་ང་བཅས་ར་ལཱ་འབད་མི་འབདཝ་ལས་བརྟེན་ཏེ་གིས་སྦེ་བློ་འདི་ད་ལྟོ་ལཱ་འབད་བའི་སྐབས་ཡོད་མི་གི་བློ་འདི་བར་ན་ལས་ཕྱེད་ཀ་དེ་ཅིག་འཐུ་སྦེ་གནས་ཚུལ་ནང་མ་བཀལ་བར་འབད་ཞིནམ་ད་ད་ང་བཅས་ར་གིས་ལཱ་འབད་བའི་སྐབས་ལུ་ཡོད་མི་གི་ལཱ་གི་བྱ་བ་ལེ་ཤ་ཡོད་པའི་ནང་ལས་ཏེ་འདི་ལཱ་གི་བཅུད་འདི་མ་ཐོནམ་ཚུན་ཚོད་ང་བཅས་ཀྱིས་ཏེ་བརྡ་བརྒྱུད་ནང་ལས་ཕར་མི་མང་ལུ་གསལ་སྟོན་འབད་ནི་མེད་པ་ལགས། ད་མ་བཅུད་འདི་ག་བཟུམ་ཐོན་ག་སླབ་མི་ཤེས་ནི་མས། ད་ལྟོ་ལཱ་འབད་ག་ཡོད། ད་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་འདི་ནང་ལུ་ད་གཅིག་འདི་ད་ང་བཅས་ར་འཐུས་མི་ཆ་ཁྱབ་ཀྱི་སྣུམ་འཁོར་གྱི་འཐུས་ཀྱི་སྐོར་ལས་ཨིན་མས་ལགས། ད་སྣུམ་འཁོར་གྱི་འཐུས་འདི་རང་བཞིན་མེད་པར་སྔོན་མ་གི་སྤྱི་ཚོགས་ཀྱི་ཁ་ཐུག་ལས་ཐུགས་ཐག་གནང་བཞག་ནུག་ལགས། ཨིན་ཅི་མིན་ཅི་ད་ཡང་སྣུམ་འཁོར་2800cc ཟེར་ཏེ་2800cc འབད་མི་ག་རི། ཏེ་ག་རི་འདི་ད་ལྟོ་ཉོ་དགོ་པ་ཅིན་ཡོདཔ་ཅིག་ཧ་ལམ་ས་ཡ་7དེ་ཅིག་ཨིན་ནི་མས་ལགས། ལགས། ད་འདི་ཚུ་ཡང་དགོཔ་སྦེ་ང་བཅས་འཐུས་མི་ཆ་ཁྱབ་ཀྱིས་ཞུ་ཞུཝ་མེད་པ་ལགས། ད་འཐུས་འདི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་བདེ་སྒྲིག་བཟོ་ས་དང་ཏེ་འཐུས་མི་ཚུ་ལུ་གནང་དགོ་ཟེར་ཏེ། ལགས། ག་རི་གནང་མ་ཚུགས་པ་ཅིན་འདི་དང་བསྟུན་བསྟུན་གྱི་འཐུས་གནང་དགོ་ཟེར་འདི་གསལ་རི་རི་སྦེ་ཏེ་བཅའ་ཁྲིམས་ནང་ཚུད་དེ་ཡོད་ལགས། ལགས། བཅའ་ཁྲིམས་འདི་བསྟར་སྤྱོད་འབད་དགོ་ཟེར། ད་བཅའ་ཁྲིམས་འདི་ནང་ཡོད་མི་འདི་ད་བསྟར་སྤྱོད་འབད་ནི་ཙམ་ཅིག་མེན་པ་ལགས། ལགས། བསྟར་སྤྱོད་འབད་དགོ་ཟེར་གྱི་གྲོས་དོན་ཨིན་ན་ལགས། ད་བསྟར་སྤྱོད་འབད་དགོ་ནི་མེན་པ་ལགས་གཞུང་གི་ཁ་ཐུག་ལས། ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ད་འདི་ཡང་དོ་རུང་སྔོན་མ་གི་སྤྱི་ཚོགས་ཀྱིས་ག་དེ་སྦེ་བཞག་ནུག་ཟེར་བ་ཅིན་ཏེ་ད་ལྟོ་ལགས། ཁོང་གི་སྐབས་ལུ་འདི་འདི་གི་བཅའ་ཁྲིམས་ཀྱིས་མ་འགབ་པས། ཏེ་ཤུལ་མམ་གྱི་སྤྱི་ཚོགས་འདི་འགོ་བཙུགསཔ་ཅིག་ཨ་ནི་འདི་ལག་ལེན་འཐབ་དགོ་པས། ཏེ་དེ་སྦེ་ཏེ་གྲོས་ཐག་བཅད་དེ་འདུག་པ་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ད་ང་བཅས་ར་གིས་དེ་འབདཝ་ད་ལུ་ད་ཨ་ནི་ཅིག་ཟེར་དགོ་པས་པ་ལགས། དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་གྱི་བཅའ་ཁྲིམས་འདི་ནང་གི་གསུང་གྲོས་ནང་ལུ་འདི་འཐུས་མི་གི་སྣུམ་འཁོར་རྐྱངམ་ཅིག་མེན་པར་གཞན་དང་གཞན་གནད་དོན་ལགས། ང་བཅས་ར་ཞུ་དགོཔ་འདི་ཚུ་ལུ་མ་བཏུབ། ཐ་ན་ལུ་འགྲུལ་ད་ཁོང་ར་འགྲོ་འགྲུལ་འབད་བའི་གི་འགྲུལ་འཐུས། ལགས་ལགས། དེ་ལས་ཀོ་མིའུ་ནི་ཀེ་ཤཱན་ཨ་ལ་ཝནསི་ལོ། དེ་ལས་ལིབ་ལོ། ལིབ་འདི་ཕར་ཨིན་ཀེཤ་འབད་བཞག། དོ་རུང་ལིབ་ཅིག་ནང་གནང་བཞག། འདི་སྔོན་མ་བཟུམ་སྦེ་ཏི་རུ་གུ་ཕབ་སྦེ་ལེན་ནི་མེད། ཏེ་འདི་བཟུམ་གྱི་སྟབས་བདེཝ་མ་བདེཝ་ལེ་ཤ་ང་བཅས་ར་གིས་མཇལ་ཡི་ལགས། ལགས་ལགས། ད་ཨ་ནི་ཚུ་ད་ང་བཅས་ཀྱི་ཚོགས་ཁང་གིས་འབད་ཞིནམ་ད་འདི་བསྐྱར་ཞིབ་འབད་ མར་ཚོགས་ཁང་ནང་ལུ་སྙན་ཞུ་ཕུལ། རྩོད་བསྡུར་རྐྱབ། དེ་ལས་གཞུང་ལུ་གྲོས་འབུལ་ཕུལ་དགོ་ནི་མས་ལགས། ད་གཞུང་གིས་ཏི་རུ་གི་བཅའ་ཡིག་འབད་ནི་འདི་གིས་ད་བཅའ་ཡིག་འཕྲི་སྣོན་འབད་དགོཔ་འབད་རུང་གསརཔ་བཙུགས་ནི་འབད་རུང་མཐར་ཐུག་ས་ལུ་ཁེ་དབང་འདི་གཞུང་གིས་འབད་དོ་བ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཏེ་ཨ་ནི་ད་མར་ལོ་རྒྱུས་ཐོན་ནི་ཨིན་པས་ལགས། ནཱ་ལས་མར་མ་གཞི་གྲོས་དོན་འདི་ནང་ལུ་ལོ་རྒྱུས་འདི་སྤྱི་ཚོགས་ཀྱི་འཐུས་མི་རྐྱངམ་གཅིག་གི་ཁེ་ཕན་རྐྱངམ་གཅིག་མེན་པར་ལོ་རྒྱུས་གཞན་མི་ཐོན་ནི་ཨིན་པས། གཞན་མི་ལེ་ཤ་ཨིནམ་ད་ལུ་དར་ཁྱབ་འགྱོ་དོགས་པ་ཆགས་མི་འདི་ཐོབ་རིམ་པ་གི་ལོ་རྒྱུས་ཅིག་འདི་ཚུ་གིས་ཐོན་ནི་ཨིན་པས་ཟེར་གྱི་ལོ་རྒྱུས་འདི་དར་ཁྱབ་འགྱོ་ལས་བརྟེན་ཏེ་གིས་སྦེ་གཞི་བསྡུ་འགོ་བཟུང་སྟེ་ར་སྦེ་ར་ཞུ་དགོ་པས་ཟེར། ཐོན་ནི་ཨིན་པས་འདི་ནཱ་ལས་ཞལ་གྱིས་བཞེས་གནངམ་ཨིན་པས་ཟེར། ཨ་ནི་འབདཝ་ད་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་མིན་འདུག་ཟེར་ད་རེས་བུ་ལོན་གྱི་གནས་ཚད་ཚུ་ཡར་སེང་འགྱོཝ་ཨིན་པས་ཟེར། ལཱ་གཡོག་མེད་པའི་གི་དཀའ་ངལ། རྒྱལ་ཁབ་ཀྱི་གནས་སྟངས་འདི་ད་ལྟོ་སྟབས་བདེ་ཏོག་ཏོ་མ་འགྱོཝ་ལས་ར་ཨ་ནི་བཟུམ་མའི་གི་ཁྲིམས་ཅིག་དབྱུག་པ་བཤེད་དེ་གིས་སྦེ་རང་གི་ཐོབ་རིམ་པ་ཡང་གནད་དོན་གཞན་མི་ཅིག་གུ་སྦྱར་ཚུགསཔ་ཅིག་སྦེ་ཐོན་ནི་འདི་ལུ་དུམ་གྲ་ཅིག་ཧ་མི་དྲག་པས་ག་ཟེར་ལགས། ད་ཁྲིམས་ཀྱི་རིང་ལུགས་འདི་བདག་འཛིན་འཐབ་དགོ་ལགས། ད་འདི་གནང་མ་ཚུགསཔ་འབད་བ་ཅིན་འདི་འཕྲི་སྣོན་འབད་དགོ་ལགས། ཁྲིམས་འདི་དེ་སྦེ་བཞག། ཏེ་ལཱ་འདི་སོ་སོ་འབད་དཔ་འདྲཝ་ཅིག་འབད་བ་ཅིན་འདི་སྲོལ་འདི་ད་ལྟོ་ལས་ར་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་གི་བརྩི་སྲུང་གི་ནང་ལུ་ཏེ་འབྲུག་པའི་མི་སེར་ཡོངས་ལུ་བཀའ་གནང་མི་གི་སྐབས་ལུ་ཁྲིམས་ཀྱི་རིང་ལུགས་བདག་འཛིན་འཐབ་དགོ་པའི་གི་སྐོར་ལས་ག་དེ་སྦེ་བཀའ་གནང་ཡི། དེ་ཚུ་འབྲུག་པའི་མི་སེར་ཡོངས་ཀྱི་སེམས་ཁར་དྲན་དགོ་ལགས། ད་དཔལ་འབྱོར་གྱི་གནས་སྟངས་འདི་ད་སྐྱོ་དྲགས་ཡོདཔ་ཨིནམ་ང་བཅས་ར་གིས་ཤེས་ལགས། ད་དཔལ་འབྱོར་གྱི་གནས་སྟངས་འདི་བ་སྐྱོ་དྲགས་འདི་ང་བཅས་ཀྱི་སྔོན་མ་གི་སྤྱི་ཚོགས་ཀྱི་སྐབས་ལུ་སྡོད་ཡི་པ་ལགས། ཏེ་འདི་ག་གི་ཏེ་འཐུས་མི་འདི་ཚུ་གིས་ཏེ་ཐུགས་ཐག་གནང་སྟེ་གིས་སྦེ་བཞག་བཞགཔ་ཨིན་མས། ཏེ་ད་རེས་ཀྱི་ཚོགས་ཁང་ནང་ལུ་འདི་བསྒྱུར་བཅོས་འབད་ནི་གི་ས་གོ་མེདཔ་མེན། ལགས། ཏེ་བསྒྱུར་བཅོས་ཏེ་ཁྲིམས་འདི་བསྟར་སྤྱོད་འབད་མ་ཚུགསཔ་ཨིན། གཞུང་གིས་འདི་མཛད་མ་ཚུགསཔ་ཨིན་ཟེར་བ་ཅིན་ཏེ་གཞུང་གི་ཁ་ཐུག་ལས་འདི་གི་ཐོག་ལས་ར་ད་འདི་འབད་མི་ཚུགས་ནི་མས། འདི་དང་བསྟུན་བསྟུན་གྱིས་ད་འདི་འཕྲི་སྣོན་འབད་ཞིནམ་ད་ང་བཅས་འཐུས་མི་ཚུ་ལུ་སྟབས་མ་བདེཝ་མེད་པ་ལགས། འཐུས་མི་ཚུ་ལུ་སྟབས་མ་བདེཝ་མི་དགོ་མི་གི་གནད་དོན་འདི་རྒྱལ་ཁབ་ཀྱི་འགན་འབག་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཐག་བཅད་སའི་གི་ས་གོ་ནང་སྡོད་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་རང་གི་ཐོབ་རིམ་པ་འདི་ཚུ་ལུ་མ་དགའ་མི་འདི་ག་ཡང་མི་འོང་། དེ་འབདཝ་ད་ལུ་རྒྱལ་ཁབ་ལུ་ཁག་ཆེཝ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་དངུལ་ཕོགས་ནང་ལས་ད་ཕྱེད་ཀ་དེ་ཅིག་ར་ད་རུང་ལོག་སྟེ་ཕར་ཕུལ་དགོ་པས་ཟེར་རུང་ར་ད་ཕུལ་དགོ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། རྒྱལ་ཁབ་ཀྱི་གནས་སྟངས་འདི་ད་བཅོ་ཁ་རྐྱབ་དགོ་ནི་མེན་པ་ལགས། ད་འདི་གནས་སྟངས་འདི་གཞུང་གི་ཕྱག་ལུ་ཨིན་ལགས། ད་གཞུང་གི་ཁ་ཐུག་ལས་འདི་མཛད་ཚུགས་པས་ཟེར་བ་ཅིན་ཁྲིམས་དང་འཁྲིལ་ཏེ་གིས་མཛད་དགོ་ནི་མས། ད་མཛད་མི་ཚུགས་པས་ཟེར་བ་ཅིན་དེ་གི་ཐོག་ལས་ར་འཕྲི་སྣོན་ནང་བཙུགས་དགོ་ནི་མས་པ་ལགས། ལགས། ཏེ་འཕྲི་སྣོན་ནང་མ་བཙུགས་པར་དེ་སྦེ་ར་ཁྲིམས་འདི་ལོ་གཅིག་ཁ་ཐུག་ལས་ཕར་ར་བཞག་ད་དེ་ལས་ལཱ་འདི་སོ་སོ་འབད་ཡི་ར་ད་འབད་བ་ཅིན་ནཱ་ལས་ཕར་ཁྲིམས་མ་ཧེ་ཟེར་ཅིག་ནང་དེ་སྦེ་ཐོན་འོང་ལགས། ཁྲིམས་འདི་ང་བཅས་སྤྱི་ཚོགས་ནང་ལས་བརྩམས་ཅི་ར་ད་ལགས། མངའ་བདག་རིན་པོ་ཆེ་གིས་ཡར་ལས་མར་བཀའ་འགྲེལ་གནང་ཡི་ར་ཞུ། དེ་ལས་ཏེ་གཞུང་གི་ཁ་ཐུག་ལས་ལག་ལེན་འཐབ་ད་ཁོང་ར་ག་ནང་སྣང་བ་གང་ཤར་སྦེ་ཏེ་ལག་ལེན་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། དེ་གུ་ར་འཕྲོ་ནེམ་འདི་གིས་སྦེ་ཨིན་ལགས། ལགས། དེ་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར། ད་བཅའ་ཁྲིམས་འདི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་འདི་རྐྱངམ་ཅིག་ལག་ལེན་མ་འཐབ་མེན་པར་ལག་ལེན་འཐབ་མ་ཚུགས་པའི་གི་བཅའ་ཁྲིམས་ཡང་ལེ་ཤ་ཡོད་ཡོད་ཟེར། ཨ་ནི་འབདཝ་ད་བཅའ་ཁྲིམས་ཚུ་གི་གྲལ་ཁ་ལས་ལོ་གཉིས་དེ་ཅིག་བ་བརྒལ་མ་འགྱོ་ཟེར་ལགས། ད་ལྟོ་ལག་ལེན་འཐབ་སྟེ་གིས་སྦེ་ཏེ་ལོ་གཅིག་དང་ཕྱེད་དེ་ར་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ཡང་ཏེ་སྤྱི་ཚོགས་བཙག་འཐུ་ལས་གྲུབ་པའི་གི་མི་འཐུས་མི་མི་སེར་གྱི་སྐུ་ཚབ་འདི་ཚུ་གི་ཁ་ཐུག་ལས་རང་གི་ཐོབ་ལམ་ཡོད་མི་གི་གནད་དོན་ཅིག་གུ་བཤད་ཤེསཔ་བཟུམ་སྦེ་འགྱོ་ནི་ཨིན་པས་ཟེར། ཨ་ནི་འབདཝ་ད་བཅའ་ཁྲིམས་གཞན་ལག་ལེན་མ་འཐབ་མི་ཚུ་ཡང་ག་དེ་སྦེ་གཟིགས་ཅི་ག་ཟེར། ཨ་ནི་ད་ལྟོ་ནཱ་གི་དྲི་བ་གི་གོ་སྐབས་ལེགས་ཤོམ་ཐོབ་ཅི་ལགས། ང་བཅས་ཀྱི་མར་ལུ་ད་ལྟོ་མི་སྡེ་ནང་ལུ་དར་ཁྱབ་འགྱོ་མི་འདི་ཨ་ནི་གནད་དོན་ཅིག་ད་འདི་ཨ་ཙི་ཙི་སྤྲོ་བ་ཆེ་ཏོག་ཏོ་འབྱུང་སྲིད་ནི་གི་ཏེ་ཡོད་ནི་འདི་གིས་ཨིནམ་འདྲས། ཏེ་ཨ་ནི་གནད་དོན་ཅིག་ཐུག་ད་ནུག་པ་ལགས། ཏེ་མི་སེར་གྱི་སྐུ་མདུན་ལུ་ཕུལ་ད་ནུག། ད་ལྟོ་ང་བཅས་ར་གི་ད་ལྟོ་དུས་ཚོད་ཡོད་པ་ཅིན་ད་ང་བཅས་ར་གི་ད་ལྟོ་ས་ཡིག་གི་ཁྲིམས་ཡིག་གི་ཏེ་བསྐྱར་ཞིབ་འབད་དོ་ལགས། མི་སེར་གྱི་ནང་ལུ་སྟབས་བདེཝ་མ་བདེཝ། བཅའ་ཡིག་དང་སྒྲིག་གཞི་ལས་ཐོན་ཏེ་སྦེ་ཐོན་ཐོནམ་གི་སྟབས་བདེཝ་མ་བདེཝ། ནག་རྩིས་ཀྱི་བཅའ་ཁྲིམས་ལས་བརྟེན་ཏེ་གིས་སྦེ་མི་སེར་ལུ་སྟབས་བདེཝ་མ་བདེཝ། ཤིང་ཆ་དུས་ཚོད་ཁར་ཐོབ་མ་ཐོབ་པའི་གི་དཀའ་ངལ། སྲིད་བྱུས་ལས་བརྟེན་པའི་གི་མི་སེར་འདི་ཚུ་ཏེ་ཁྱིམ་ཅིག་རྐྱབ་གེ་ཟེར་རུང་ར་གནང་བ་ཞུ་སྟེ་གིས་སྦེ་ལོ་གཉིས་གཉིས་ནང་ལུ་ཡང་ཏེ་གནང་བ་ཐོབ་ནི་མེད། ཤིང་ཆ་ཡང་རིད། ཏི་རུ་ཡང་རྫོགས། དེ་བཟུམ་གྱི་སྲིད་བྱུས་འདི་ཚུ་ཡང་ང་བཅས་ཀྱིས་བསྐྱར་ཞིབ་འབད་དོ། ད་གཞུང་ས་དང་སྒེར་གྱི་ས་བརྗེ་སོར་འབད་དགོཔ་འདྲཝ་ཅིག་འབད་བ་ཅིན་བཅའ་ཁྲིམས་ནང་ཡོད་དེ་གིས་འབད་རུང་མི་སེར་མ་ཐོབ་པར་ཡོད། མི་སེར་འདི་ཚུ་གིས་ད་ཐ་ན་ལུ་གློག་མེ་གི་ཀཝ་འདི་ཚུ་གིས་འབད་ཞིནམ་ད་མི་སེར་གྱི་ས་ཆ་ནང་ལུ་སྟབས་བདེཝ་མ་བདེཝ་བྱུང་སྟེ་གིས་ཡོད་མི། ད་ལྟོ་ཁྲལ་གྱི་བཅའ་ཁྲིམས་འདི་གིས་སྦེ་ཁྲལ་གྱི་གཞི་བསྒྱུར་གྱི་བཅའ་ཁྲིམས་འདི་གིས་སྦེ་ཏེ་མི་སེར་ལུ་གནམ་མེད་ས་མེད་ཏེ་ཁུར་ཆ་ཨ་ཙི་ཐེབས་སྦེ་ཏེ་ཕོག་ཅིག་འདྲས་མེན་ན། འགན་འདི་ཏེ་སྟབས་མ་ཚུགསཔ་ཡར་སོངམ་འདྲས་མེན་ན། མི་སེར་གནམ་མེད་ས་མེད་ལཱ་ཁག་རྐྱབ་དོ་ཟེར་ཁྲལ་གྱི་ལམ་ལུགས་ལས་འགོ་བཙུགས་ཏེ་ང་བཅས་བསྐྱར་ཞིབ་འབད་དོ་ལགས། དེ་བཟུམ་སྦེ་ད་ ང་བཅས་ར་གི་ཚོགས་ཆུང་འགོ་བཙུགས་པའི་གི་ཉིནམ་འདི་ནང་ལས་ར་འགོ་བཙུགས་ཏེ་ཚོགས་ཆུང་བདུན་དེ་ཅིག་སི་ཊེན་ཌིང་ཀོ་མི་ཊི་ཟེར་ཏེ་གཏན་འཇགས་ཀྱི་ཚོགས་ཆུང་འདི་ཚུ་ཨ་ནི་ཚོགས་ཆུང་འདི་ཚུ་ལུ་ལྷན་བཞུགས་ནང་ལྷན་བཞུགས་དང་ང་བཅས་ར་ནང་འཁོད་ཚོགས་ཆུང་ནང་ལས་སྲིད་བྱུས་བསྐྱར་ཞིབ་ཀྱི་ལཱ་གི་བགོ་བཀྲམ་འདི་ཚུ་ཁྲིམས་དང་ཁྲིམས་མ་འདྲ། ཁྲིམས་ལས་ཁྲིམས་དང་ཁ་གསལ་ཏོག་ཏོ་ཡོད་དེ་གིས་འབད་རུང་བཅའ་ཡིག་དང་སྒྲིག་གཞི་ལྷན་ཁག་ལས་ཁུངས་འདི་ཚུ་གིས་བརྩམས་འབདཝ་ད་ལུ་ཁྲིམས་ནང་མེད་པའི་གི་ཏེ་དོན་ཚན་འདི་ཚུ་ཡང་ཕར་ལུ་བཅའ་ཡིག་དང་སྒྲིག་གཞི་ནང་ལུ་བཏོན་བཞག་འབད་ཞིནམ་ད་བཅའ་ཡིག་དང་སྒྲིག་གཞི་ནང་ལུ་འབད་ཆོགཔ་ཡོད་དེ་གིས་མེན་ཁྲིམས་ནང་ལུ་འབད་ཆོགཔ་ཐོབ་ཆོགཔ་ཡོད་དེ་གིས་འབད་རུང་བཅའ་ཡིག་དང་སྒྲིག་གཞི་འདི་ཚུ་གིས་མ་ཐོབ་ཡར་སོང་། ཨ་ནི་འབད་ནི་འདི་གིས་ད་ང་བཅས་ར་ཁ་ཉིནམ་ང་བཅས་ར་གི་ད་ནང་འཁོད་ལྷན་བཞུགས་ཚོགསཔ་ད་ལུ་ཡང་ཨ་ནི་གི་གསུང་གྲོས་ད་བཅའ་ཡིག་ནཱ་ལས་ཕར་ཐ་ན་ལུ་ད་བཅའ་ཁྲིམས་ཀྱི་བཅའ་ཡིག་འདི་ཚུ་ག་ཅི་ར་ཕུལ་ཏེ་གིས་འབད་རུང་ད་བཅའ་ཡིག་དང་སྒྲིག་གཞི་འདི་ཚུ་ཡང་གཅིག་ཁར་སྦེ་བཙུགས་བཅུག་དགོ་ནི་མས། ནི་མེན་པ་ཅིན་ཏེ་ང་བཅས་ར་གི་བཅའ་ཁྲིམས་ཀྱི་དམིགས་དོན་འདི་གནམ་མེད་ས་མེད་ལེགས་ཤོམ་སྦེ་བཀལ་ཏེ་གིས་སྦེ་བཅའ་ཁྲིམས་འདི་ནཱ་ལས་ཆ་འཇོག་འབད་བཏང་ཆ་འཇོག་གྲུབ་བཏང་ཕར་ལག་ལེན་འཐབ་ནི་གི་དོན་ལུ་ཌེ་ལི་གེ་ཊེཌ་ལེ་ཇིས་ལེ་ཤཱན་ཟེར་ཁོང་བཅའ་ཡིག་དང་སྒྲིག་གཞི་གི་ཐོག་ལས་སྦེ་ལག་ལེན་འཐབ་ད་ལུ་ཏེ་བཅའ་ཡིག་དང་སྒྲིག་གཞི་འདི་ཤུགས་ཐལ་ཡར་སོཔ་ཨིན་ལགས། བཅའ་ཁྲིམས་ནང་མེད་པའི་གི་དོན་ཚན་འདི་ཚུ་ཡང་བཅའ་ཡིག་དང་སྒྲིག་གཞི་ནང་བཏོན་ཡར་སོང་། འདི་གིས་འབད་ཞིནམ་ད་ལག་ལེན་འཐབ་ད་ཁོང་ར་ཡང་སྟབས་མ་བདེ་མི་སེར་ལུ་ཡང་བྱེམ་བཀལ་འབད་ཞིནམ་ད་ཏེ་འདི་བཟུམ་ག་ར་ང་བཅས་ཀྱིས་བསྐྱར་ཞིབ་རྐྱབ་ནི་འགོ་བཙུགས་ཡི་ལགས། བཀའ་དྲིན་ཆེ། ད་དེ་འབདཝ་ད་ལུ་ཨ་ནི་དུས་ཚོད་དང་འཁྲིལ་འབདཝ་ད་ང་ཡང་ཨམ་ཅིག་ལས་རྒྱན་སྦེ་ཕུལ་མི་ཚུགས་པས་ཟེར། ཁྲིམས་དང་སྲིད་བྱུས་ལམ་ལུགས་བདེ་སྒྲིག་འབད་མ་ཚུགས་པར་མི་སེར་ལུ་བྱེམ་ཕོག་མི་ཚུ་ཡང་བསྐྱར་ཞིབ་གནང་དོ་ཟེར་གསུངས་གནང་སྟེ། ཨིནམ་ད་ལུ་ལོག་སྟེ་ར་ཅིག་ཨ་ནི་གུ་ར་ཞུ་དགོ་པས་ལགས། ད་ནཱ་གིས་ཞལ་གྱིས་བཞེས་གནང་མི་སྦེ་སྤྲོ་བ་ཆེ་ཏོག་ཏོ་ཅིག་འདི་འབད་ནི་འདི་གིས་མང་སུ་ཅིག་འདི་གུ་ར་འོང་མས་ཟེར་མཇུག་ཅིག་སྦེ་བཞག་དགོ་པས་ཟེར་ལགས། མཇུག་གི་གོ་སྐབས་འདི་ད་ལྟོ་ཨ་ནི་དངུལ་ཕོགས་གཞི་བསྒྱུར་སྒྲིག་བཀོད་ཀྱི་ལོ་རྒྱུས་ཐོན་འབདཝ་ད་ལུ་དེ་གི་ལོ་རྒྱུས་འདི་བཙག་འཐུ་གི་རིམ་པ་ཚུ་ནང་ལུ་འདེམས་ངོ་ཚུ་གིས་མི་སེར་ལུ་ག་ཅི་ཞུཝ་སྨོ་ཟེར་བ་ཅིན་འབད་གེ་ལོ་བཟོ་གེ་ལོ་བྱིན་གེ་ལོ་བཅའ་གེ་ལོ་ཟེར་ཞུ་ཞུ་སྦེ་བཏང་ཞིནམ་ད་ད་རེས་གོ་སྐབས་ཐོབ་ཅི་ར་འདི་ཚུ་རང་གི་ཐོབ་ལམ་གྱི་ལོ་རྒྱུས་སླབ་འབདཝ་ད་འདི་དེ་ང་བཅས་ཀྱི་ས་ཆ་འདི་གི་ཁོང་གི་ཁ་ལས་ཐོན་མི་འདི་སྤ་ར་མི་བདེན་པས་ཟེར་མི་སེར་ཚུ་གིས་དོགས་པ་བཀོད་མི་འདུག་ལགས། ཨ་ནི་འབདཝ་ད་ལུ་ཐོབ་རིམ་པ་འདི་དུམ་གྲ་ཅིག་རྒྱབ་བཤུད་རྐྱབ་སྦེ་བཞག་མི་སེར་ལུ་དཀའ་ངལ་ཡོད་མི་ཚུ་གདོང་ཁར་བཟང་སུ་ཅིག་སྦེ་འབད་དགོཔ་མིན་འདུག་ག་ཟེར་ལགས། ཏེ་ད་ཅི་ཞུ་ཡི་ལགས། ཏེ་ག་ར་གཅིག་ཁར་སྦེ་ར་འབད་དོ་ལགས། ག་ར་གཅིག་ཁར་འབད་མི་ནང་ལས་གཅིག་རྐྱངམ་གཅིག་ཐུག་སྦེ་མི་སེར་གྱི་སྐུ་མདུན་ལུ་ང་བཅས་ཀྱིས་འབད་བ་ཅིན་ད་ལྟོ་འདི་མི་འཐོན་ལགས། ད་གྲོས་འདོན་གྱི་གྲངས་སུ་ཨིན་ཟེརཝ་ད་ལུ་གྲོས་འདོན་གྱི་གྲངས་སུ་ང་བཅས་ར་གི་གྲོས་གཞི་ནང་མེད་ལགས། ད་རེས་ཀྱི་གྲོས་གཞི་ཐག་བཅད་པའི་གི་གྲོས་གཞི་ནང་གཟིགས་པ་ཅིན་གྲོས་གཞི་གི་གྲངས་སུ་ཡང་མེད། ད་གྲོས་འདོན་འདི་ད་ཚོགས་ཆུང་གཅིག་གིས་ཕྱག་ལཱ་གནང་མི་སྐབས་ལུ་ཡོད་ནི་འདི་གིས་ཚོགས་ཆུང་གིས་ཞུན་དག་ཏོག་ཏོ་སྦེ་འདི་བསྐྱར་ཞིབ་ཀྱི་སྙན་ཞུ་འདི་ང་བཅས་ལྷན་བཞུགས་ནང་ལུ་ཕུལ་འབདཝ་ད་ལུ་ལྷན་བཞུགས་ཟེརཝ་ད་ནང་འཁོད་ལྷན་བཞུགས་ཨིན་ལགས། ད་འདི་དགོཔ་འདུག་ག་མ་ཕུལ་དགོཔ་འདུག་ག་མིན་འདུག་ག། ཨ་ནི་ཅིག་ད་ལྷན་བཞུགས་ཀྱི་ཁ་ཐུག་ལས་ཐག་ཏོ་ཐག་བཅད་འོང་པ་ལགས། ཡང་ཅིན་མེན་འདི་ཐ་རི་བ་རི་ཐོན་འོང་། ཡང་ཅིན་མེན་ད་ནི་ད་ཁྲིམས་དང་སྲིད་བྱུས་ལེ་ཤ་བསྐྱར་ཞིབ་འབད་དོ་ཟེར་ཞུ་ཡི་སྨོ་ཤིག་ལགས། ད་ཨ་ནི་ཚུ་མི་སེར་གྱི་རེ་འདོད་བསྐང་ནི་གི་དོན་ལུ་ང་བཅས་ར་གིས་ལཱ་འདི་གཅིག་ཁར་སྦེ་ར་ལེ་ཤ་འབད་དོ་ཡོད་པ་ལགས། ཏེ་རང་གིས་ཏེ་འབད་དགོཔ་ཐོན་པ་ཅིན་འབད་དགོ་ལགས། ད་ལྟོ་ཚུན་ཚོད་ད་ལྟོ་ཚུན་ཚོད་ད་དངུལ་ཕོགས་ཀྱི་ཡར་སེང་གི་གསུང་གྲོས་འདི་ག་ཏེ་གནངམ་སྨོ། འདི་ཚོགས་ཁང་ནང་ལས་ར་གནངམ་མས། ད་ཚོགས་ཁང་ནང་ལུ་གནངམ་ད་ལུ་གཅིག་ཁར་སྦེ་ག་ར་འཐུས་མི་ཟེར་ནི་མེད། བློན་པོ་ལྷན་རྒྱས་ཟེར་ནི་མེད། ད་མ་སྤྱི་འོག་ཞི་གཡོགཔ་ག་ར་གིས་འདི་ནང་གསུང་གྲོས་གནང་དགོ་པས། ཏེ་ང་བཅས་ར་མི་སེར་གྱི་ཕྱག་ཞུ་དགོ་པ་ལུ་འཐུས་མི་ཆ་ཁྱབ་ཀྱིས་འདི་ག་ནི་ཡང་མེདཔ་སྦེ་བཟོ་བཞག་སྦེ་ཏེ་གཞན་མི་གིས་རྐྱངམ་ཅིག་ཡར་སེང་དགོཔ་ཨིན་ན། དེ་འབད་བ་ཅིན་དེ་སྦེ་འདི་མེན་སྨོ་མེན་ན་ལགས། ཧ་དྲག་སྦེ་ཟེར་གྱི་ལོ་རྒྱུས་ཨིན་ལགས། ད་ཧ་དྲག་སྦེ་ཟེར་བ་ཅིན་ཧ་དྲགཔ་ད་ལུ་འགོ་བཙུགས་ལོང་མེད་པར་ང་བཅས་ར་གི་སྲིད་བྱུས་ལམ་ལུགས་མི་སེར་ལུ་སྟབས་བདེ་སྡུག་བཟོ་ནི་གི་ག་ར་འགོ་བཙུགས་ཚར་ཡི་པ་ལགས། ད་མི་སེར་ལུ་བྱིན་གེ་ཟེར་མི་འདི་ཚུ་འདི་ད་ཅི་ཁྱོད་ར་གིས་ཞུ་ཡང་ཞུ་དེ་ནཱ་ལུ་ད་འཆར་གཞི་13། འཆར་གཞི་13འདི་ག་ཅི་སྨོ་ལགས། བྱིན་གེ་ཟེར་མི་ཟམ་བྱིན་གེ། ག་རི་ལམ་རྩི་ནག་བཏང་གེ། སློབ་གྲྭ་ལུ་ག་ཅི་ལོ་མར་ལུ་ལོན་གྱི་སྐྱིན་འགྲུལ་མར་ལུ་གོང་འཕེལ་ཨ་ནི་སྦེ་བཏང་ནི་ཟེར་མི་ཚུ་ག་ར་གཞལ་བྱེད་དགོ་པས་ལགས། འཆར་གཞི་13དང་ཨ་ནི་འཆར་དངུལ་89འདི་ཚུ་འདི་ཕུལ་ར་ཕུལ་དགོ་ཡོད་པ་ལགས། ཕུལ་ནི་གི་དུས་ཚོད་ར་ད་རེས་ཕོགཔ་ཨིན་པས་ཟེར། ཨ་ནི་འབདཝ་ད་ཐོབ་རིམ་པ་གི་ལོ་རྒྱུས་འདི་ད་རེས་ཕུལ་དགོཔ་མིན་འདུག་ཟེར་ལགས། མེན། ད་ཐོབ་རིམ་པ་གི་ལོ་རྒྱུས་འདི་ཚུ་ཡང་ཏེ་གཅིག་ཁར་སྦེ་ང་བཅས་ར་གིས་བསྐྱར་ཞིབ་འབད་བའི་སྐབས་ལུ་ད་ཐོབ་རིམ་པ་ཟེརཝ་ད་ལུ་ང་བཅས་ར་འཐུས་མི་ཆ་ཁྱབ་ཀྱི་ཐོབ་རིམ་པ་འདི་ང་བཅས་ཀྱིས་ཐོབ་དགོཔ་ཟེར་སླབ་ར་མི་དགོ་ལགས། བཅའ་ཁྲིམས་ནང་ར་རང་བཞིན་གྱིས་སྦེ་བཀོད་དེ་འདུག་པ་ལགས། བཅའ་ཁྲིམས་ཀྱིས་ར་ཐོབ་ཡར་སོཔ་འདུག་པ་ལགས། ད་ང་བཅས་ཀྱི་ཁ་ཐུག་ལས་ཞུ་མི་འདི་གཞུང་གིས་མཛད་མ་ཚུགས་པ་ཅིན་བཅའ་ཁྲིམས་འདི་འཕྲི་སྣོན་ནང་བཙུགས་ཟེར་ཏེ། ད་འདི་དང་གཅིག་ཁར་འབྲུག་རྒྱལ་ཁབ་ནང་ལུ་ད་ལྟོ་གནས་སྟངས་འདི་སྐྱོ་དྲགས་སྦེ་ཡོད། གཞི་བསྒྱུར་གྱི་ལས་འདི་ཐུགས་ཀྱི་དགོངས་བཞེད་ཡར་ལས་གནང་མི་འདི་གནམ་མེད་ས་མེད་སྦོམ་ཨིན་མས་པ་ལགས། ང་བཅས་ར་རྒྱལ་ཁབ་ནང་ལུ་འགྱུར་བ་མ་འདྲཝ་ཅིག་སྦེ་འབག་འོང་ནི་གོང་འཕེལ་ཤུགས་ལྡན་འགྱོ་ནི་གི་ཐབས་ལམ་འདི་ཚུ་མས་པ་ལགས། དེ་ལས་གཞུང་གི་མ་དངུལ་འདི་ཚུ་ཡང་ད་འདི་ཅིག་གཟིགས་པ་ཅིན་ སྔོན་མ་བ་མ་འདྲཝ་སྦེ་ལོག་ལྟབ་ཡོདཔ་ཅིག་ཧ་ལམ་ལོག་ལྟབ་ལས་བརྒལ་སོ་ཡི། མ་དངུལ་གྱི་འཆར་གཞི་དཔག་ཚད་འདི་ཨ་ནེམ་ཅིག་བཀོད་དེ་ཨ་ནེམ་ཅིག་ལཱ་ལུ་བཀོད་དགོཔ་བསྟར་སྤྱོད་འབད་དགོཔ་འབདཝ་ད་ལུ་ཏེ་ལཱ་འབད་མི་མི་མ་པ་ལས་ར་ད་ག་ར་དགོངསམ་ཞུ་འགྱོ་དེས། ཡོད་མི་ཧ་འཇུ་བན་ཇུ་འདི་ཚུ་གིས་ས་གན་འདི་གིས་ར་ལོ་ལྔ་ཕྱག་ཞུ་དགོ་ནི་མས། ཕྱག་ཞུ་དགོཔ་འབདཝ་ད་ལུ་གྲུབ་འབྲས་འདི་སྟོན་དགོཔ་འཇོན་ཐང་ཅན་སྦེ་ཕྱག་ལཱ་འདི་གནང་གྲུབ་འབྲས་འདི་སྟོན་དགོཔ་འདྲཝ་ཅིག་འབད་བ་ཅིན་ག་ཅི་སྨོ་ལགས། གཅིག་འདི་འཐུས་མེན་མེན་ན་ལགས། འཐུས་འདི་ར་མ་བཏུབ་མ་ལང་ལངམ་སྦེ་བྱིན་ད་པ་ཅིན་དྲོ་པ་ཕྱི་རུ་མེད་པར་ནུབ་མོ་ཟེར་མེད་པར་ཕྱག་ལཱ་གནང་ནི་གི་གྲ་སྒྲིག་འདུག་ལགས། ང་བཅས་ར་གི་ཞི་གཡོགཔ་འདི་ཚུ་ད་ལྟོ་ག་ནི་གསོལ་བ་གནམ་མེད་ས་མེད་སྦོམ་སྦེ་ཐོབ་ནི་མེད། དེ་གིས་འབད་རུང་ཕྱག་ལཱ་གནང་དོ་པ་ལགས། ད་ང་བཅས་ཀྱིས་ཁོང་གི་ཐོབ་ཁུངས་འདི་ཚུ་ཡང་མ་འདྲཝ་མ་བཏུབ་བཏུབ་སྦེ་བཟོ་དགོ་ནི་མས་པ་ལགས། ལགས། དེ་མ་ཚད་སྔོན་མ་གི་ང་བཅས་ར་གི་སྔོན་མ་ཐོབ་སྲོལ་ཡོད་མི་འདི་ཚུ་ཡང་ཏེ་ད་ནི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་འདི་གིས་སྦེ་ཡོདཔ་ཅིག་ཧ་ལམ་ཏེ་མེདཔ་བཟོ་ད་ནུག་པ་ལགས། ཏེ་འདི་ཚུ་ལོག་བཙུགས་དགོ་པས་ལགས། ཏེ་ཁ་སྐོང་རྐྱབ་དགོ་པས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། མ་བཏུབ་བཏུབ་སྦེ་གསུངས་དེས་ཟེར། ཨིན་རུང་ད་རེས་ཚོགས་ཁང་འདི་འགོ་མ་བཙུགས་སྨོ་ལགས། མཛད་རིམ་ཚུ་འགོ་བཙུགས། དེ་ནང་ལུ་གྲོས་གཞི་ཐོན་འབདཝ་ད་འཐུས་མི་འདི་ཚུ་གི་ཁ་ཐུག་ལས་རང་གི་ཐོབ་རིམ་པ་གུ་ཤུགས་རྐྱབ་ཚུགསཔ་ཅིག་འབད་བ་ཅིན་ང་བཅས་བརྡ་བརྒྱུད་ཀྱི་འགན་ཁུར་འབག་སྟེ་གིས་སྦེ་ལོག་གོ་སྐབས་ཞུ་དགོ་ནི་མས། ལགས། བཀའ་དྲིན་ཆེ། ད་ལྟོ་ཨ་ནེམ་ཅིག་སྦེ་བཞག་སྦེ་ཞུ། གྲོས་གཞི་སོ་སོ་ཅིག་གི་ལོ་རྒྱུས་ཅིག་ཐོན་དགོ་ནི་མས། ལགས། གྲོས་གཞི་གཅིག་འདི་གནས་དབྱུང་གི་དཔྱད་ཡིག་འདི་ཨིན་པས་ཟེར། ལགས། གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་འདི་2019ལུ་2019ཅན་མ་འདི་ཚོགས་སྡེ་ནང་ལས་གསུང་གྲོས་གནང་། གསུང་གྲོས་ཀྱི་རིམ་པ་ཚུ་མཇུག་བསྡུ་སྟེ་གིས་སྦེ་ཚོགས་འདུ་ལུ་ཕུལ་ནུག་པ་ལགས། ཏེ་ཚོགས་སྡེ་གི་ཁ་ཐུག་ལས་འདི་ག་ཁག་ཆེ་ཏོག་ཏོ་ཅིག་ར་འདི་མེན་པས་ཟེར་གནད་དོན་ཁག་གསུམ་དེ་ཅིག་བཀོད་དེ་གིས་སྦེ་ཏེ་ཕྱིར་འབུད་འབད་ཡི་ག་ཕྱིར་འདོན་འབད་ཡི་ག་ཕར་ཕུད་རྐྱབ་ཅི་ག་ང་བཅས་ཞུ་ནི་མེད་ལགས། དེ་འབདཝ་ད་ལུ་དེམ་ཅིག་སྦེ་ལུས་སོ་ནུག་ཟེར། ཨིན་རུང་ད་རེས་ཚོགས་འདུ་གི་ཁ་ཐུག་ལས་འདི་ཁག་ཆེཝ་སྦེ་ཐོན་སོ་ཡི། ད་བཙུགས་དགོ་ཟེར་གི་ལོ་རྒྱུས་རེ་ཐོན། གྲོས་གཞི་ནང་བཀོད་འབདཝ་ད་ལུ་ཧེ་མ་ཁག་མ་ཆེ་མི་འདི་ད་རེས་ག་ཅི་སྦེ་ཁག་ཆེཝ་སྦེ་ཐོན་སོཔ་ཨིན་ན་ཟེར་མི་གི་དོགས་སེལ་ཅིག་ལགས། ད་གནས་དབྱུང་གི་དཔྱད་ཡིག་གི་ཐད་ཁར་ལྷོདཔ་ད་ལུ་ད་འདི་ག་ཚོགས་སྡེ་གིས་འགོ་བཙུགས་ནུག་ལགས། ཚོགས་སྡེ་གིས་འགོ་བཙུགས་འབད་ཞིནམ་ད་ཚོགས་སྡེ་གི་ཕྱག་འགན་འདི་གནམ་མེད་ས་མེད་ལེགས་ཤོམ་སྦེ་གནང་མི་ཞུན་དག་ཏོག་ཏོ་སྦེ་གནང་མི་ཚོགས་སྡེ་ནང་ལུ་གུས་ཞབས་ཡོད་ལགས། ཏེ་ཚོགས་སྡེ་གིས་གནང་སྟེ་གིས་འབད་ཞིནམ་ད་ཚོགས་འདུ་ལུ་ཕུལ་བཏང་མི་ག་ལས་ཚོགས་འདུ་ནང་ལུ་རང་རང་སོ་སོ་གི་ཁྲིམས་ཀྱི་བྱ་སྒོའི་རིམ་པ་ཡོད། ཏེ་བྱ་སྒོའི་རིམ་པ་དང་འཁྲིལ་ཏེ་གིས་སྦེ་མར་ལས་བཏང་མི་འདི་ཡར་ལས་ཆ་འཇོག་ཨིན་ཅི་མིན་ཅི་སྒྲུབ་དགོ། མར་ལས་ཡར་ལས་བཏང་མི་འདི་ཕུལ་མི་འདི་མར་ལས་ཨིན་ཅི་མིན་ཅི་ངོས་ལེན་དགོ་ཟེར་མ་པ་ལས་ར་མེད་པ་ལགས། ཏེ་ཚོགས་ཁང་རྩ་ཕན་གཉིས་སྤྱི་ཚོགས་གཅིག་གི་འོག་ལུ་འབད་རུང་ར་རང་རང་སོ་སོ་ཐ་དད་སྦེ་ཕྱག་ལཱ་གནང་འབདཝ་ད་ལུ་དེ་བཟུམ་མ་པ་སྔོན་མ་ལོ་15གི་དང་ལོ་14 13 14གི་ནང་འཁོད་ནང་ལུ་དེ་བཟུམ་ཏེ་བྱུང་ཡང་མ་བྱུང་། ཏེ་འདི་འགོ་ཐོག་དང་པ་ཨིན་མས་ལགས། དེ་འབདཝ་ད་ལུ་ཡར་ལས་གསུང་གྲོས་མ་པ་ལས་ར་མ་གནངམ་འདི་རྩ་དང་པ་ལས་ར་མེན་མས་པ་ལགས། གནང་ནུག་ལགས། གསུང་གྲོས་གནངམ་ད་ལུ་དཔྱད་ཡིག་ཧྲིལ་བུམ་སྦེ་ར་ད་ལྟོ་དགག་བྱ་གསུམ་འབད་མི་བཀོད་ཞིནམ་ད་མར་ལོག་ཕུལ་ད་ནུག་ལགས། དགག་བྱ་གསུམ་འདི་ག་ཅི་སྨོ་ཟེར་བ་ཅིན་ཏེ་གཅིག་འདི་ཏེ་འདི་བཅའ་ཁྲིམས་ནང་ཡོད་མི་རྩ་ཁྲིམས་ཆེན་མོ་ནང་ཡོད་མི་དགོངས་དོན་འདི་ཚུ་ག་ར་སྒྲུབ་དགོཔ་མིན་འདུག་ཟེར་ཏེ། གཉིས་པ་འདི་ད་འདི་མི་དབང་མངའ་བདག་རིན་པོ་ཆེ་གིས་ད་གནས་དབྱུང་འདི་གིས་འབད་ཞིནམ་ད་འདི་ཚུ་ཏེ་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ཚུ་གི་དོན་ལུ་ཨིན་མས་པ་ལགས། ད་ཡར་འདེམས་བསྐོ་གནང་མི་འདི་མི་དབང་མངའ་བདག་རིན་པོ་ཆེ་མས། ད་འདི་ང་བཅས་ར་གི་བཅའ་ཁྲིམས་ཀྱི་སྤྱི་ཚོགས་ཀྱི་བཅའ་ཁྲིམས་ཅིག་གིས་འབད་ཞིནམ་ད་གནས་དབྱུང་གི་ལམ་ལུགས་བཟོ་ད་པ་ཅིན་ཏེ་སྲོལ་ལུ་གནོད་ནི་མས་ཟེར་ཏེ། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་བློན་པོ་ལྷན་རྒྱས་ད་དཔེ་འབད་བ་ཅིན་ཚོགས་པའི་འོགམ་ང་ར་བཟུམ་ཅིག་ར་འབད་རུང་ཡིད་ཆེས་མེད་པའི་ཚོགས་གཞོན་བཙུགས་ཆོག་པ་ལགས། ང་གིས་ལཱ་འདི་ཤུམ་སྦེ་མ་འབད་ལེགས་ཤོམ་སྦེ་ཏེ་ང་ར་གི་འགན་འདི་མ་འབགཔ་འདྲཝ་ཅིག་འབད་བ་ཅིན་འཐུས་མི་ཆ་ཁྱབ་ཀྱིས་ཏེ་ཡིད་ཆེས་མེད་པའི་ཚོགས་གཞོན་བཙུགས་ཆོག། འདི་ང་བཅས་ར་གི་བཅའ་ཁྲིམས་ནང་ཡོད་ལགས། བློན་པོ་ལྷན་རྒྱས་ཡིད་ཆེས་མེད་པའི་ཚོགས་གཞོན་གྱི་ཐོག་ལས་འབད་ཞིནམ་ད་བཏོན་བཏང་ཆོག་པ་ལགས། འདི་ང་བཅས་ར་ཚོགས་སྡེ་དང་ཚོགས་འདུ་གི་བཅའ་ཁྲིམས་གཉིས་ཆ་ར་ནང་ཚུད་དེ་ཡོད་པ་ལགས། ད་ཁོང་གིས་གཅིག་འདི་ག་ཅི་ཞུ་ནུག་ཟེར་བ་ཅིན་ད་བློན་པོ་ལྷན་རྒྱས་དང་ཚོགས་པའི་འོགམ་ཁྲི་འཛིན་འོགམ་ག་ར་ད་ཨ་ཕི་ནང་ལུ་བརྡབ་ཞིནམ་ད་ཅོག་ར་འཐདཔ་བཟོ་དགོ་པས་ཟེར་ཏེ་གཅིག་ཁར་སྦེ་བཟོ་དགོ་པས་ཟེར། ཨ་ནི་དགག་བྱ་གསུམ་རྐྱངམ་ཅིག་མས། གནད་དོན་སྦོམ་ག་ནི་ཡང་མ་མཐོང་ཟེར་ཞུ་ནི་ལགས། ད་རིས་ང་བཅས་ར་གིས་འགོ་བཙུགས་ལོང་མེད་པར་དེ་སྦེ་བཙུགས་དགོ་མི་འདི་གནད་དོན་འདི་ཏེ་ང་བཅས་ར་གཅིག་འདི་བཅའ་ཁྲིམས་46དེ་ཅིག་ད་རིས་གཞི་བསྒྱུར་གྱི་ལས་རིམ་འདི་གིས་འབད་ཞིནམ་ད་འཕྲི་སྣོན་གྱི་གྲངས་སུ་བཙུགས་དགོཔ་ཐོན་ཏེ་ཡོད་ལགས། གཉིས་པ་གི་ཐད་ཁར་ལྷོདཔ་ད་Law Review Task Force ཟེར་ཏེ་ཨ་ནི་ཁྲིམས་བསྐྱར་ཞིབ་ཀྱི་ཚོགས་ཆུང་ཅིག་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཁོང་གི་སྙན་ཞུ་ཅིག་ལྷོད་དེ་ཡོད་ལགས། ཁོང་གི་སྙན་ཞུ་ནང་ལུ་ཡང་ཁྲིམས་གསརཔ་གཉིས་གསུམ་ཅིག་བཀོད་དེ་ཡོད་མི་ནང་ལས་ད་གཅིག་འདི་གནས་དབྱུང་གི་བཅའ་ཁྲིམས་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འདི་གི་འཕྲོ་ལས་ར་འབད་དགོཔ་འདུག་ཟེར་དེ་སྦེ་བཀོད་དེ་འདུག་པ་ལགས། ད་ང་བཅས་ར་ཚོགས་ཆུང་ཁྲིམས་བཟོ་ཚོགས་ཆུང་གིས་འབད་ཞིནམ་ད་འདི་གི་འཕྲོ་ལས་ར་ཁྲིམས་འདི་ཚུ་བསྐྱར་ཞིབ་འབད་ནི་འགོ་བཙུགས་འབདཝ་ད་ལུ་ད་ད་ཅི་ཞུ་ཡི་སྨོ་ཤིག་ལགས། ཧ་ལམ་ཅིག་ཁྲིམས་འདི་གི་འཕྲོ་ལས་ར་བསྐྱར་ཞིབ་འབད་ནི་འགོ་བཙུགས་འབདཝ་ད་ལུ་ད་གནས་དབྱུང་གི་བཅའ་ཁྲིམས་འདི་ཆ་མེད་དེ་སྦེ་འདི་ཁར་བཏང་ད་ནུག། ད་འདི་ཆ་མེད་འདི་ག་གི་ཁོང་ར་གི་དབང་ཚད་མས་པ་ལགས། ད་རིས་འབད་བ་ཅིན་གཅིག་འདི་རྩ་ཁྲིམས་ཀྱི་དགོངས་དོན་ལས་བརྟེན་ཏེ་གིས་སྦེ་ང་བཅས་ར་གི་ མ་འབདཝ་འདྲཝ་ཅིག་འབད་བ་ཅིན་གལ་སྲིད་ད་ལྟོ་ཚུན་ཚོད་དེ་སྦེ་བྱུང་ཡང་མི་བྱུང་མ་བྱུང་བྱུང་དགོ་པས་མེད། ཏེ་བྱུང་ཡར་སོངམ་འདྲཝ་ཅིག་འབད་བ་ཅིན་ལག་ལེན་འཐབ་ནི་གི་དོན་ལུ་ལག་ཆ་འདི་དགོ་པས་པ་ལགས། ལག་ཆ་འདི་མེདཔ་ད་ར་དེ་སྦེ་བྱུངམ་ད་ལུ་ཏེ་ཁྲིམས་སོ་སོ་ལཱ་བཀོད་དེ་གིས་སྦེ་གནས་དབྱུང་བཏང་དགོཔ་འདྲཝ་ཅིག་འབད་བ་ཅིན་དེ་ལས་རྩ་ཁྲིམས་ལས་འགལ་བ་འབྱུང་ནི་མས་པ་ལགས། རྩ་ཁྲིམས་ཆེན་མོ་གི་དགོངས་དོན་སྤྱི་བོར་བཀོད་དེ་གིས་སྦེ་རྩ་ཁྲིམས་ཆེན་མོ་གི་དགོངས་དོན་སྤྱི་བོར་བཀོད་དེ་གིས་སྦེ་ཕྱག་ཞུ་ནི་གི་འགན་འདི་འབྲུག་པའི་མི་སེར་ག་ར་ལུ་ཕོགཔ་ཨིན་ལགས། ལྷག་པར་དུ་ཡང་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་ལུ་འདི་འགན་ཐེབས་སྦེ་ར་ཕོགཔ་ཨིན་ལགས། འདི་འགན་ཁུར་འདི་འབག་ཞིནམ་ད་ད་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལུ་ཚུད་དེ་ཡོད་མི་ཁྲིམས་ཡིག་ཅིག་ཧ་ལམ་ཅིག་ད་བརྩམས་ཚར་ཡི་ལགས། ལགས། འདི་ཚུ་ཆ་འཇོག་ཡང་འབད་ཚར་ཡི་ལགས། ད་གནས་དབྱུང་གི་བཅའ་ཁྲིམས་ཕུད་རྡོག་ཅིག་འབད་མི་ཕར་ཕུད་རྐྱབ་སྟེ་ཡོད་ལགས། དེ་སྦེ་ར་ལུས་ཏེ་ཡོད་ལགས། འདི་ཚུ་གཞན་རྩ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་སྤྱི་ཚོགས་དང་པ་གི་སྐབས་ལུ་ར་ལགས། ཏེ་བརྩམས་ཚར་དགོ་ནི་མས། ཆ་འཇོག་གྲུབ་ཚར་དགོ་ནི་མས། དེ་འབདཝ་ད་ལུ་སྔོན་མ་གི་ཞུ་མི་ཕྱག་ལཱ་མཛད་མི་འདི་ཚུ་དེ་ལས་ང་བཅས་ར་སྤྱི་ཚོགས་ནང་འདི་ག་འདི་ང་བཅས་ད་འདི་ག་གི་སྤྱི་ཚོགས་འདི་ཚུ་ལུ་སྐྱོན་བརྗོད་སྦེ་ཞུཝ་མེན། ཏེ་ད་ལྟོ་ཚུན་ཚོད་འདི་སྟབས་མ་བདེཝ་ག་ནི་ཡང་མ་ཐོན། གལ་སྲིད་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ལགས་ལགས། དེ་ལས་ང་བཅས་ལུ་དྲི་བ་བཀོད་ནི་མས་པ་ལགས། འབྲུག་པའི་མི་སེར་གྱིས་ར་དྲི་བ་བཀོད་ནི་མས། དེ་ལས་གཞན་དང་གཞན་མཁས་མཆོག་འདི་ཚུ་གིས་ར་འབད་རུང་དྲི་བ་བཀོད་ནི་མས། མཐར་ཐུག་ས་ལུ་མཛུབ་མོ་སྤར་ས་འདི་ང་བཅས་ར་སྤྱི་ཚོགས་འོང་ནི་མས་པ་ལགས། རང་གི་འགན་ཁུར་འདི་རྩ་ཁྲིམས་ལས་བརྟེན་པའི་གི་འགན་ཁུར་འདི་མ་འབགཔ་བཟུམ་སྦེ་འགྱོ་ནི་མས་པ་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། འདི་གི་འཕྲོ་ནེམ་འདི་གིས་འབད་ར་འདི་གུ་ར་ཞུ་ནི་ལགས། ལགས། གཅིག་འདི་ཚོགས་ཁང་ཕན་ཚུན་གཉིས་ཡོད་པ་ལགས། ཚོགས་འདུ་ཚོགས་སྡེ་ཟེར། ལགས། ཚོགས་སྡེ་གི་ཁ་ཐུག་ལས་ཨ་ནི་བཟུམ་མའི་གི་དཔྱད་ཡིག་ཅིག་རོགས་ཕྱག་ལཱ་གནང་ནི་འགོ་བཙུགས་འབདཝ་ད་ཞིབ་འཚོལ་མ་བཏུབ་བཏུབ་སྦེ་གནང་དགོ་དོ་ཟེར། གྲོས་བསྟུན་གྱི་ཞལ་འཛོམས་བསྟུན་གྲོས་མ་བཏུབ་བཏུབ་སྦེ་རྐྱབ། དེ་ལས་ལྟ་སྐོར་ནང་ལས་ཕར་བྱོན་འབདཝ་ད་རྒྱལ་ཁམས་ཀྱི་བང་མཛོད་ནང་ལས་ཁོང་ལུ་ཟད་འགྲོ་གནང་དོ་ཟེར། ཟད་འགྲོ་གནང་སྟེ་གིས་སྦེ་གྲུབ་འབྲས་ཨ་ནེམ་ཅིག་བཏོན་ཏེ་གིས་སྦེ་ཚོགས་ཁང་གཅིག་ནང་ལུ་བཏང་འབདཝ་ད་ཨ་ནི་སྦེ་ལུས་འབདཝ་ད་ལུ་ཚོགས་ཁང་གཉིས་ཀྱི་བར་ན་གི་མཉམ་འབྲེལ་འདི་ལེགས་ཤོམ་མིན་འདུག་ཟེར། མཉམ་གཅིག་སྡོད་རུང་ཁ་མ་ཕྱེ་བའི་གི་སྐྱོན་ཅིག་འདི་ནང་ཐོནམ་ཨིན་པས་ཟེར་གི་དྲི་བ་ཅིག་ཞུ་དགོ་ནི་མས་ཟེར། ཨ་ནི་འབདཝ་ད་ལུ་ནཱ་ལས་ཕར་འདི་གཟིགས་དགོཔ་མིན་འདུག་ག་ཟེར་ལགས། ད་ལྟོ་ཐལ་ཚར་མི་ལས་བརྟེན་ཏེ་གིས་སྦེ་ཚོགས་ཁང་གཅིག་ནང་ལས་བཏོན་མི་འདི་གཅིག་གིས་ཡིད་ཆེས་ཆེམ་ཆེམ་མེད། གཅིག་གིས་བཏོན་མི་འདི་གཅིག་གིས་ཆ་འཇོག་ཆེམ་ཆེམ་མེད་སྦེ་ལུས་སོང་པ་ཅིན་ཟད་འགྲོ་མ་ཧེང་བཟོ་ཅིག་ཏེ་རྒྱལ་ཁབ་ཀྱི་ཏི་རུ་འཕྲོ་བརླག་འཐུས་མི་གི་དུས་ཚོད་འཕྲོ་བརླག་བཏང་སྦེ་མཉམ་འབྲེལ་མེད་པའི་གི་སྐྱོན་ལས་ཐོནམ་ཨིན་པས་ཟེར་ང་ར་གིས་འདི་དེ་སྦེ་ཚོརཝ་མས་ལགས། ནཱ་གིས་ག་དེ་སྦེ་གཟིགསཔ་མས་ག་ཟེར། ད་སྐྱོན་སྦེ་ཚོར་བ་ཅིན་ནཱ་ལས་ཕར་གྱི་བཅོ་ཁ་ཅིག་ག་དེ་སྦེ་གནང་ནི་ཏེ་སྨོ་ཟེར། ང་གིས་ད་ཅི་ལས་ར་ཞུ་ཡི་ལགས། ཚོགས་ཁང་རང་རང་དབང་ཨིན་ལགས། གཅིག་འདི་སྲིད་སྡེ་ཐ་དད་ཨིན། གཅིག་འདི་སྲིད་དང་འབྲེལ་བ་ཡོད་མི་ཨིན་ལགས། ཚོགས་སྡེ་ཟེར་མི་འདི་སྲིད་སྡེ་ཐ་དད་སྦེ་ཨིན་ལགས། ད་ཨིན་ཅི་མིན་ཅི་ང་བཅས་ར་ཚོགས་འདུ་ནང་ལས་ཕུལ་མི་འདི་ཚོགས་སྡེ་ནང་ལས་ཏེ་འདི་ཨིན། ཏེ་དེ་སྦེ་ཡོད་དགོ་མི་གི་གནད་དོན་འདི་ར་གཅིག་འདི་ཏེ་དགག་བཤེར་དང་ཚད་མཉམ་གྱི་སྒོ་ལས་ད་ང་བཅས་ར་ཚོགས་འདུ་ནང་ལུ་འབད་བ་ཅིན་སྲིད་ཀྱི་དབང་དུ་ཐལ་ནི་གི་ཉེན་ཁ་ཡང་འདུག་པ་ལགས། ཚོགས་སྡེ་འབད་བ་ཅིན་སྲིད་ཀྱི་དབང་དུ་ཐལ་དགོཔ་མེད། ཏེ་ཐད་ཀར་དུ་སྦེ་འབྱུང་སྲིད། ཨ་ནི་བེ་ལེནསི་འབད་ནི་གི་དོན་ལུ་བདེ་སྒྲིག་འབད་ནི་གི་དོན་ལུ་ཨིན་མས་པ་ལགས། ད་བརྡ་བརྒྱུད་ཀྱི་ཁ་ཐུག་ལས་ཏེ་ད་རིས་ཙམ་ཅིག་ནི་ཚོགས་བཟུམ་སྦེ་ཚོགས་མས་པ་ལགས། ལགས། སྔོན་མ་མ་པ་ལས་ར་མ་ཐོནམ་བཟུམ་སྦེ་མ་པ་ནཱ་གསརཔ་འབད་ནི་འདི་གིས་འོང་ལགས། དེ་འབདཝ་ད་ལུ་འདི་ག་ཨ་ནི་བཟུམ་སྦེ་སྟབས་བདེཝ་མ་བདེཝ་ཐོནམ་ད་ལུ་དྲི་བ་བཀོད་མི་ག་ཡང་མ་ཐོན་པ་ལགས། ཏེ་ད་རིས་ཨ་ནི་གནས་དབྱུང་གི་བཅའ་ཁྲིམས་འདི་འདི་ག་སྤྱི་ཚོགས་གསུམ་པ་གི་སྐབས་ལུ་དེ་བཟུམ་སྟབས་བདེཝ་མ་བདེཝ་ཐོནམ་ད་ལུ་ཡང་དྲི་བ་མ་བཀོད་ལགས་བརྡ་བརྒྱུད་ཀྱི་ཁ་ཐུག་ལས། ད་རིས་ང་བཅས་ཀྱི་རྩ་ཁྲིམས་ཀྱི་དགོངས་དོན་སྤྱི་བོར་བཀུར་ཏེ་གིས་སྦེ་ཏེ་ལཱ་འདི་གོམ་པ་མདུན་དུ་སྤོ་འབདཝ་ད་ལུ་དྲི་བ་བཀོད་མི་ལེ་ཤ་ཐོནམ་མས་པ་ལགས། དཔེ་འབད་བ་ཅིན་ནཱ་ལུ་ར་གོ་མ་ཁྲིད་ནཱ་ལས་གིས་དྲི་བ་བཀོད་དེ་ལགས། ཏེ་འདི་ནང་ལུ་དོགས་པ་བཞེས་དགོཔ་མིན་འདུག་ཟེར་མནོ་བཏངམ་མས། འདི་ལགས། ཚོགས་ཁང་གཉིས་ཀྱི་ད་འདི་ག་གི་ལགས། གསུང་འདི་བཏང་པ་ཅིན་རིམ་ཡོད། དེ་འབདཝ་ད་བཅུད་བསྡུ་སུ་ཅིག་སྦེ་ཞུ་བ་ཅིན་BBIN། BBIN། ལགས། འདི་ག་ཆ་མེད་འགྱོ་མི་དང་མཉམ་འབྲེལ་མེད་མི་ཚུ་སྐྱོན་སྦེ་ར་བཞག་སྦེ་ནཱ་ལས་ཕར་གྱི་བཅོ་ཁ་རྐྱབ་ནི་གི་ལོ་རྒྱུས་སྦེ། ད་ནཱ་ལས་ཕར་གྱི་འདི་ཨ་ནི་ད་བཅའ་ཁྲིམས་ཀྱི་གཞན་སྡེ་བཞི་གི་འབད་བ་ཅིན་ཚོགས་སྡེ་གི་ཁ་ཐུག་ལས་ཏེ་དགག་བྱ་དེ་སྦེ་བཀོད་སྦེ་མར་ཕུལ་བའི་སྐབས་ལུ་ད་ང་བཅས་ཀྱི་བཅའ་ཁྲིམས་ནང་ལུ་འདི་ད་སྒྲིག་གཞི་འདི་ཚུ་ནང་ལས་ཕར་འདི་Legislative Rules of Procedures ཡོད་ལགས། འདི་ནང་ལུ་ཁ་གསལ་ཏོག་ཏོ་ཡོད། ཚོགས་ཁང་རྩ་ཕན་གཉིས་ཀྱི་བར་ན་ཨ་ནི་བཟུམ་སྦེ་བློ་འདི་ཏེ་གསུང་གྲོས་འདི་འགྲིག་མ་ཚུགསཔ་འདྲཝ་ཅིག་འབད་བ་ཅིན་མཉམ་འབྲེལ་ཚོགས་ཆུང་ཅིག་གཞི་བཙུགས་སྦེ་མར་ལས་ཚོགས་སྡེ་དང་ཚོགས་འདུ་གི་བར་ན་གི་འཐུས་མི་འདི་ཚུ་སྦུག་ན་བཙུགས་ས་དང་དེ་ལས་ནང་འཁོད་བསྟུན་གྲོས་རྐྱབ་ནི་ཨིན་ལགས། ད་ཨ་ནི་ཡང་མ་མཛད་པས། ད་དེ་འབདཝ་ད་ལུ་གཅིག་འདི་སྐྱོན་ག་ཅི་ཤོར་སོང་ཟེར་བ་ཅིན་ད་ང་བཅས་ར་གི་བཅའ་ཡིག་དང་སྒྲིག་གཞི་ནང་ལུ་བཅའ་ཁྲིམས་ཀྱི་དཔྱད་ཡིག་འདི་ཚུ་ག་ཅི་ར་ཕུལ་ཏེ་གིས་འབད་རུང་ད་ལྟོ་ཚུན་ཚོད་ཀྱི་ནང་ལུ་སྟབས་མ་བདེཝ་མ་ཐོན་པ་ལགས། སྟབས་མ་བདེཝ་ཐོན་མི་འདི་དགོངས་དོན་ཨ་ནི་ནང་ལུ་ལགས། ཨ་ནི་དོན་ཚན་འདི་གཞན་མི་བཏུབ་པས། དེ་འབདཝ་ད་དོན་ཚན་ཨ་ནི་ཨ་ནི་ཨ་ནི་མི་བཏུབ་པས་ཟེརཝ་ད་ལུ་ད་ཨ་ནི་དོན་ཚན་གུ་ང་བཅས་ར་རྩོད་བསྡུར་རྐྱབ་ནི་ལགས། ཇོའིནཊ་ཀོ་མི་ཊི་མཉམ་འབྲེལ་ཚོགས་ཆུང་འདི། དེ་འབདཝ་ད་ལུ་ད་རིས་ཀྱི་འདི་ནང་ལུ་མཉམ་འབྲེལ་ཚོགས་ཆུང་ར་མེདཔ་ལུས་སོ། ད་རིས་ཀྱི་འདི་ནང་ལུ་མཉམ་འབྲེལ་ཚོགས་ཆུང་ཡང་གཞི་བཙུགས་མ་འབད་བས། གཉིས་པ་གི་ཐད་ཁར་ལྷོདཔ་ད་ད་རིས་ཀྱི་འདི་ནང་ལུ་སྟབས་མ་བདེཝ་ཆུང་ཀུ་ཅིག་མ་འདྲཝ་ཅིག་འདི་ག་ཅི་ཨ་སོ་ཟེར་བ་ཅིན་ བཅའ་ཁྲིམས་ཧྲིལ་བུམ་སྦེ་ར་ཡར་ལས་མར་ཆ་མེད་བཏང་སྦེ་བཏང་དོ་ནུག་པ་ལགས། ལགས་ལགས། ཨ་ནི་འབདཝ་ད་ལུ་བཅའ་ཁྲིམས་འདི་བཟུམ་སྦེ་དཔྱད་ཡིག་འདི་ཧྲིལ་བུམ་སྦེ་ར་ཆ་མེད་བཏང་སྦེ་མར་བཏང་དཔ་འདྲཝ་ཅིག་འབད་བ་ཅིན་ཡང་མར་ལས་ཡར་ཕུད་བཏང་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཨ་ནི་སྦེ་འབད་དགོ་ཟེར་མི་འདི་འདི་ཁར་ང་བཅས་ཀྱིས་འདི་བཟུམ་འབྱུང་སྲིད་ཟེར་མནོ་བསམ་ཡང་མ་བཏང་། སྔོན་མ་ཚར་གཅིག་འདི་བྱུང་ཡི། དེ་འབདཝ་ད་ལུ་དཔེ་འབད་བ་ཅིན་BBIA་ནང་ལུ་བྷུ་ཊཱན་བང་ལ་དེཤ་ཨིན་ཌི་ཡ་ནེ་པཱལ་གྱི་ཨ་ནི་སྣུམ་འཁོར་འགྲོ་འགྲུལ་གྱི་ཆིངས་ཡིག་འདི་ཨ་ནི་སྦེ་ཚོགས་སྡེ་ནང་ལས་ཆ་འཇོག་གྲུབ། མར་ཚོགས་འདུ་ནང་ལས་ཆ་འཇོག་གྲུབ་སྦེ་ཚོགས་སྡེ་ནང་ལུ་ཕུལཝ་ད་ལུ་ཚོགས་སྡེ་གི་ཁ་ཐུག་ལས་འདི་ངོས་ལེན་མ་བཏུབ་པ་ལགས། ངོས་ལེན་མ་བཏུབ་ད་ལུ་འདི་ནང་ལུ་ཡང་ང་བཅས་མཉམ་འབྲེལ་ཚོགས་ཆུང་ཅིག་ཚོགས་ཅི་ལགས། ཨ་ནི་བཟུམ་སྦེ་ར་ཧྲིལ་བུམ་གན་ཡིག་འདི་ར་ང་བཅས་ཀྱིས་ཆ་མེད་བཏང་ད་ཡི་པ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཨ་ནི་ཚུ་ཅིག་ཁོང་གིས་ལག་ལེན་འཐབ་ཚུགས་ཚུགསཔ་དེ་ཨིན་ཟེར་འཐབ་ཚུགས་ནི་དེ་ཨིན་ཟེར། མཉམ་འབྲེལ་ཚོགས་ཆུང་མེད་པའི་གི་ཐང་ཐིག་ཤོར་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། ལགས་སོ། ད་མཇུག་ཅིག་ལགས་འདི་གུ་ར་ཞུ་དགོ་ནི་མས་ཟེར། གནད་དོན་གཞན་མི་དགོ། ཁ་ཡར་འགྱོ་བ་ཅིན་དུས་ཚོད་མེད་ལགས། བདག་མེད་ཟིན་ནི་མས་ཟེར། མཇུག་འདི་ཨ་ནི་ཅིག་ཞུ་དགོ་ནི་མས་ལགས། ད་ཧེ་མ་2019་གི་དཔྱད་ཡིག་འདི་ཆ་མེད་འགྱོ་མི་འདི་དང་ཆ་མེད་མེན་པར་དེམ་ཅིག་སྦེ་བར་ན་ལུ་དེ་ས་ཅིག་སྦེ་ཡལ་མི་འདི་དང་ད་རེས་རྩོད་དཔོན་ཡོངས་ཁྱབ་ཀྱིས་འདི་ནང་ལུ་རྒྱབ་སྣོན་ཅིག་འབདཝ་ཨིན་པས་ཟེར། དེ་ལས་བསྐྱར་ཞིབ་ལས་བྱེད་ཚོགས་ཆུང་གི་ཁ་ཐུག་ལས་འདི་ནང་རྒྱབ་སྣོན་བཀོད་འབད་མི་གཉིས་ཀྱི་བར་ན་ཁྱད་པར་ཅིག་ག་ཅི་ཡོད་ག་ཅི་གཟིགས་ཡི་ག་ཟེར། འགྱུར་བ་ཐེབས་ཅིག་མེད་པ་ཅིན་ཐང་ཐིག་ཅིག་ར་ཨིན་པས་ཟེར། ནཱ་ཁྱད་པར་འོང་ཁྱད་པར་ཡོད་ཟེར་ཞུ་ནི་ལགས། ད་ལྟོ་ཚོགས་ཆུང་གིས་ད་ལྟོ་འདི་ཟིན་བྲིས་འདི་འཐབ་ཚར་ཡི། ཟིན་བྲིས་འཐབ་སྟེ་གིས་འབད་རུང་ལྷག་ཐེངས་དང་པ་འདི་ནང་ལུ་ཏེ་མར་ལུ་སྙན་སེང་ཕབ། དེ་དོ་རུང་ལོག་སྟེ་གིས་ར་ཚོགས་ཆུང་ལུ་བཀོད་རྒྱ་གནང་ལགས། ཚོགས་ཁང་གི་ཁ་ཐུག་ལས། ལགས། ཨ་ནི་ནང་ལུ་དོ་རུང་ཨ་ནི་ཁྲིམས་ཀྱི་ཁྲིམས་བརྩམ་ཐངས་ཀྱི་རིམ་པ་ལེ་ཤ་ཡོད་ལགས། ང་བཅས་ར་ནང་འཁོད་ནང་ལུ། ད་ཨ་ནི་གི་རིམ་པ་དང་འཁྲིལ་ཏེ་གིས་སྦེ་ཁོང་ར་ཚོགས་ཆུང་ནང་ན་བསྟུན་གྲོས་རྐྱབ། ཚོགས་ཆུང་ནང་ལུ་ཡང་དོ་རུང་འཐུས་མི་སོ་སོ་ཡང་འཛུལ་འདི་ནང་བསྟུན་གྲོས་རྐྱབ། གསུང་གྲོས་གནང་རྩོད་བསྡུར་རྐྱབ། འདི་ནང་ལུ་ཁ་སྐོང་རྐྱབ་ནི་ཨིན་རྐྱབ། ཏེ་ཕྱིར་འཐེན་བཏང་ནི་ཨིན་བཏང་། དེ་ལས་དོ་རུང་ལོག་སྟེ་གིས་ལྷག་ཐེངས་གཉིས་པ་ནང་ལུ་མར་ཕུལ། དོ་རུང་ཚོགས་ཁང་ནང་ལུ་རྩོད་བསྡུར་ཕུལ་དགོ་ལགས། རྩོད་བསྡུར་གནངམ་ད་ལུ་འདི་ནང་ལུ་ཁ་སྐོང་ལ་ལུ་ཅིག་ཆ་མེད་འགྱོ། ཨ་ནི་འབདཝ་ད་ལུ་ད་མ་འདྲཝ་ཟེར་རུང་གནམ་མེད་ས་མེད་ས་དང་གནམ་གྱི་མ་འདྲཝ་འདི་ག་ཅི་འོང་ནི། རིམ་པ་འདི་གཅིག་ཨིན་ལགས། རྩ་ཁྲིམས་འདི་གཅིག་ཨིན་ལགས། རྩ་ཁྲིམས་ཀྱི་དགོངས་དོན་ལས་འཇུ་སྟེ་གིས་སྦེ་རྩ་ཁྲིམས་ཀྱི་དགོངས་དོན་ལུ་ལྟ་དྲངས་ཏེ་གིས་སྦེ་མར་ལུ་བཅའ་ཁྲིམས་བརྩམ་མི་མས། ཏེ་བཅའ་ཁྲིམས་ཀྱི་འདི་དཔྱད་ཡིག་སྦེ་ད་ལྟོ་མར་ཚོགས་ཁང་ནང་ལུ་ཕུལ་འབདཝ་ད་ལུ་དཔྱད་ཡིག་འདི་ཡོདཔ་ཅིག་ཧ་ལམ་རྩ་ཁྲིམས་ཀྱི་དགོངས་དོན་འདི་འགྱུར་ཏེ་མེད་པ་ལགས། ཨ་ནི་འབད་ནི་དེ་གིས་ཨ་ནི་ལུ་ལྟ་དྲངས་ཏེ་གིས་སྦེ་ཚིག་གི་འགྱུར་བ་ཨ་ཙི་རེ་འོང་སྲིད། འདི་ནང་ལུ་ཁ་སྐོང་ཡང་ཕྱིར་འཐེན་ཨ་ཙི་རེ་འོང་སྲིད། ཨ་ནི་ཙམ་ཅིག་གི་ཁྱད་པར་མ་གཏོགས་ཅིག་གནམ་མེད་ས་མེད་གནམ་དང་ས་གི་ཁྱད་པར་འདི་མི་འབྱུང་འོང་ཟེར་མནོ་བཏང་མས་ལགས། རྩ་ཁྲིམས་ཀྱི་དགོངས་དོན་ལུ་གཞི་བཞག་སྟེ་གིས་སྦེ་འབདཝ་ད་ལུ་གཞི་རྩ་འདི་ལུ་འདི་འགྱུར་བ་ཆེམ་ཆེམ་མི་འོང་མས་གསུངས་གནང་སྟེ་བཀའ་དྲིན་ཆེ་ལགས། ཨིན་ཏེ་གིས་སྦེ་འབད་རུང་ད་རེས་གནད་དོན་འདི་ཕྱི་ཁ་ལས་ཕར་དར་ཁྱབ་འགྱོ་མི་གི་དོགས་པ་ཆགས་འབདཝ་ད་ལུ་ང་བཅས་ཀྱིས་དམིགས་བསལ་སྦེ་བཏོན་ཏེ་གིས་སྦེ་གནད་དོན་ཁག་གཉིས་ཞུ་དགོཔ་ཐོན་ཅི། ཨིན་རུང་གི་འདི་གྲོས་གཞི་གི་ལས་རིམ་ཨིན་ལགས། དགོངསམ་མ་ཁྲེལ་ལགས། ལོག་ཤུལ་ལས་ད་རུང་གསུང་གྲོས་ཀྱི་རིམ་པ་ཚུ་ཐོན་འདི་ནང་ལུ་སྟབས་མ་བདེཝ་ཐོན་ཏེ་རྒྱབ་སྐྱོར་འཕྲོ་མཐུད་དེ་གནང་སྟེ་གིས་བཀའ་དྲིན་ཆེ་གནང་། ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱིར་འཛམ་གླིང་རྒྱལ་ཁབ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ག་ར་གི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་6་ལས་ཆུ་ཐམ་ཚུན་ཐིམ་ཕུག་ཧོངས་མཚོ་དགོན་པ་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དེ་ནང་ལུ་འབྱོན་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་གདན་མལ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་ཀླད་ཀོར་532་ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོག་པའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། Parachute Naturally Shampoo ལུ་ངེ་གི་སྐྱ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རིས་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་འཕྲལ་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། Kuzuzangpo, you're watching the English news on BBS with me, Kipchu. In the headlines. Lhunchen Tshering Tobgay attends swearing-in ceremony of Indian Prime Minister Narendra Modi in New Delhi. And BATIF attracts four international companies for collaboration in agri-food sector. Prime Minister Tshering Tobgay attended the swearing-in ceremony of Narendra Modi as the Prime Minister of India in New Delhi today. The Infrastructure and Transport Minister and Home Affairs Minister accompanied the Prime Minister. Upon his arrival at the Indira Gandhi International Airport in New Delhi today, the Prime Minister was warmly welcomed by Pawan Kapoor, Secretary West of the Ministry of External Affairs. Before heading to the swearing-in event, the Prime Minister met with the Indian media. During the interaction, he shared his thoughts on the re-election of Narendra Modi as the Prime Minister of India for a historic third term. The Prime Minister also highlighted the strong and positive relationship Bhutan and India share. This is indeed a very big day for India, and I'm honored to be here representing His Majesty the King and the people of Bhutan at the swearing-in of Prime Minister Narendra Modi ji, and that too for his third consecutive time. The Prime Minister then met with Sheikh Hasina, the Prime Minister of Bangladesh, to discuss matters of mutual interest. Later, Lhunchen attended the swearing-in ceremony of Indian Prime Minister Narendra Modi at the Rashtrapati Bhavan alongside leaders from the neighboring countries. In the recently held general elections in India, the BJP-led National Democratic Alliance secured a majority of 293 seats out of 543 Lok Sabha seats. On the other hand, the Congress-led India bloc bagged 234 seats. Lhunchen will meet other foreign delegates tomorrow and return to the country day after. For Pasang Dorji in Delhi, Devika Pradhan for BBS News. The Dorji Lopen of the Central Monastic Body conferred Toetsey Jimtu Lam Ogye Penjo from Haa at Tashizong this morning. He joined the monk body at the age of 9. He learned the skills of performing ceremonial rituals at the Dechen Phodrang Monastic School. In 2016, he graduated from the Tango University of Buddhist Studies and completed his 3-year retreat from Hontso Trashigang Goenpa. For the past 5 years, Lam Ogye Penjo has been serving as the Lam of Lungchutse Goenpa. The bodies of a 10-year-old girl and a 13-year-old boy were retrieved from the Dagachhu in Dagana this morning after the duo drowned in the river while swimming yesterday. The deceased were students of a school at Tashiding Gewog in Dagana. A team comprising police personnel, school staff and villagers searched them after they went missing. The boy and the girl reportedly left their homes with their three other friends after informing their parents that they would be going to pick fiddlehead ferns. The area is known for its abundant ferns, and children are often seen selling them to commuters along the road. A medical assessment ruled out foul play, and the bodies were handed over to family members. The vegetable vendors in Samdrup Jongkhar received the much anticipated integrated vegetable shed recently. It has been around a month since the vendors happily moved into the newly completed vegetable shed, only to realize that the facility lacks fans essential to fight the summer heat. They are now urging the authorities concerned to consider installing fans so that they can keep their produce fresh. About 20 vegetable vendors moved into the newly constructed integrated vegetable shed last month. The vendors thought they would not have to bear the scorching summer temperature, which goes beyond 35 degrees Celsius once they have moved into the newly constructed vegetable shed. However, after moving in, without fans, some of them are using table fans to cool the air. But the vendors say table fans are not enough to keep the vegetables fresh. Some vendors use tarpaulin sheets to keep the heat out. The heat is unbearable between June and August. We thought that fans would have been installed, but they have not, and I don't know why. In places like Samdrup Jongkhar, fans are essential. It is okay to not have fans in places like Thimphu. We are happy to have the shed, but it would be great if it came with fans installed. It is hot without fans. It is hot here, so we are using table fans. Table fans are not enough, so we do not have any options as it is not installed with ceiling fans. The vendors pay 2,600 ngultrum each as monthly rental for the stalls. They also bear the electricity bills for their stalls. According to the Samdrup Jongkhar Thromde administration, vegetable stalls are not installed with fans since it is in the open space. Thromde office says with the ceiling height of 4 meters, installing fans will not deliver enough cool air. Nonetheless, the Samdrup Jongkhar Thromde administration added they will install wall fans if needed. Meat shops, restaurants and other spaces in the integrated vegetable shed are installed with fans. The integrated vegetable shed was constructed, spending 65 million ngultrum with financial support from the Government of India. For Kinley Wangchuk in Samdrup Jongkhar, Phub Khyem, BBS News. In the Bhutan Agri-Food Trade and Investment Forum, BATIF, held in the capital last month, four international companies from different countries expressed interest in collaborating with Bhutan. It includes collaborating in fields of organic farming, seed breeding and production, and exporting quinoa and other products. The event generated more than 1.5 million ngultrum in sales, according to the Agriculture Ministry. According to the event report shared by the Agriculture Ministry, the Pran RFL Group in Bangladesh expressed interest in organic farming in Bhutan, intending to grow organic produce in Bhutan and export them to Bangladesh and other countries. Japan's Oshie and Company Limited highlighted the potential of hybrid seed breeding and production in Bhutan due to its landscape and favorable weather conditions. The Satguna Group of companies in India showed interest in signing a memorandum of understanding with the Food Corporation of Bhutan to trade and explore products such as quinoa, buckwheat and ginger. Discussions were also held on setting up a startup accelerator for agro-food businesses, enhancing farm mechanization and establishing mini food parks, among others. Similarly, Thailand's Pico Alive company, which provides solutions to environmental problems, also expressed their interest in collaborating with Bhutan. འགྲེམས་སྟོན་གྱི་ལས་རིམ་འདི་ཚུ་ཡང་འགོ་འདྲེན་འཐབ་ཚུགས་ཅི། དེ་གིས་སྦེ་ཏེ་ང་བཅས་ར་གི At the event, we were able to showcase our products, providing opportunities to entrepreneurs. The main objective of the event was for local entrepreneurs and representatives from foreign companies to collaborate and seek opportunities, and we achieved it. Some international companies also showed interest in collaborating with our local entrepreneurs. འདི་ཚུ་དང་དང་ནང་འདི་ཚུ་ཐེབས་སྦེ་ར་སྐྱེད་དེ་ཐོན་འོང་དོ་ཡོད་ཟེར་ཞུ་ནི་ལགས། Local entrepreneurs shared the challenges faced by Bhutanese startups. I think Bhutanese market is quite small, and that puts us in a very risky position in terms of, I mean, most of our startup barely even scale. So usually it just remains like a home base. Even though if there is market outside, I think our entrepreneurs do not necessarily have, firstly, the financial resources to be able to execute this. And secondly, we also seem to lack certain understanding and certain know-how of how the international market works. They also shared how forums such as BATIF help them promote their products and attract investors. Events like BATIF plays a critical role in a great learning experience for my startup also to understand what are the general sentiments around our product and how does the user feel, you know. There have been a lot, meeting with a lot of interesting people who have taught me new things, who understands the outside market better, and, you know, through linking with these people, which is actually very difficult to find on our own, la, and those kind of things can only happen through a forum like this. Forum like this, I think this is one of the opportunity as an entrepreneur. I think this is an opportunity to showcase our product. We are able to interact with people. There are people who want to go for organic, chemical free. People are loving the product la. Entrepreneur འདི་ཚུ་གིས་འདི་རང་རང་སོ་གི་ཨ་ནི། People come up with different products from their communities. For instance, I produce this green tea. Drinking green tea is not common in Bhutan, and platforms like this are helping us a lot. When we participate in forums like this, it is an opportunity for us to interact with foreign investors. If they're interested in collaborating with us, it will benefit both entrepreneurs and our country. Entrepreneur འདི་ཚུ་ལུ་ཏེ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། A total of 40 exhibitors and 12 food vendors participated in the five-day event. The total sales amounted to more than 1.6 million ngultrum. The exhibitors' total sales amounted to almost 1.2 million ngultrum, while the food stalls made almost 440,000 ngultrum. Deki Lhazom for BBS News. Football has always meant more than just a game of soccer. The sport brings together communities, fosters unity, and beyond that, it has also meant economic growth in places where the matches are held. In the country, this is evident in places hosting the ongoing BOB Bhutan Premier League matches. The otherwise merely thriving businesses in Dagana's Dagapela town are seeing a much needed boost for their businesses. Football clubs from other districts visiting Dagapela to play BPL's away matches at Dagapela artificial turf has helped improve hotel business. Usually, as night falls, all the three hotels in the town used to close with a few or no customers at all. But the situation was different when Thimphu City FC and the Bhutan Football Federation's staff occupied all the three hotels in the town on the 30th of last month as Daga United FC played their second home match against the Thimphu City FC at the newly inaugurated Dagapela artificial football turf. The hotels were jam-packed with the visiting football players taking meals, leaving no space for local customers. དེ་གི་སྔོན་མ་ལགས་རུམ་ཡང་འགྱོ་མ་བཏུབ། བཞེས་སྒོ་འདི་ཚུ་ཡང་ལེགས་ཤོམ། Until today, the business wasn't good, both in terms of rooms and meals. But today, as we hoped and expected, Even if it means one match in 3 months, we are seeing more customers. ང་བཅས་ལུ་ཡང་ཅིག་ཅིག་མི་རློབས་པ་ཡང་ཅིག་ཅིག་མངམ་ཐོབ་མས་ཟེར་ཞུ་ནི་ལགས། ད་རིས་ནངས་པ་འདི་ཨ་ནི་ཕུཊ་བོལ་གྱི་འབད་ས་ང་བཅས་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། The football tournament has benefited hoteliers immensely. For years, our hotel business has been struggling to get customers. Owing to the artificial ground here, players from other places come to play matches here. Our hotel room are packed and football players also order meals, which is really helpful for us. ང་བཅས་འབདཝ་ད་ལུ་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ཨིན། Besides hoteliers, the BPL's matches at Dagapela have also helped grocery shops in the town, which once struggled to keep their businesses afloat. གཞན་ཊའིམ་ནང་འབད་བ་ཅིན་ང་བཅས་ནཱ་ཌའི་ཌའི་སྦེ་ཉིནམ་གཅིག Other days, the shops used to remain empty almost every day without customers. These days, because of the football tournaments, people from the other places visit my shop. This has helped us earn income, even if it is only a small shop. Moreover, as my shop is located just next to a hotel, I am benefiting more. ཧོ་ཊེལ་མཐའ་མ་འབད་ནི་འདི་གིས་བེ་ནི་ཕིཊ་འདུག་ཟེར་མནོཝ་མས་ལགས། For now, Thimphu City FC has left Dagapela after spending two nights in the town. But this is not the last home match for Daga United FC. Seven more home matches will be played at the artificial football turf for the BPL. This means hoteliers and shops in the town can expect a few more chances to mint money out of the sport. For Pema Tshewang in Dagana, this is Samten Dolkar, BBS News. Staying with the BOB Bhutan Premier League, BFF Academy registered their first win of the season, beating Tsirang FC 3-0 at Changlimithang this evening. Two early goals saw the home side head for the halftime break in complete control of the game. A late goal added to the misery of Tsirang FC after they were denied two penalty appeals. Tomorrow, Thimphu City will host RTC FC at the Changlimithang Stadium as they seek to leapfrog Paro FC to the top of the league. Now a reminder of the headlines. Lyonchen Tshering Tobgay attends swearing-in ceremony of Indian Prime Minister Narendra Modi in New Delhi. And BARTIF attracts four international companies for collaboration in agri-food sector. In the weather updates from the NCHM, partly to mostly cloudy weather with light rain is expected over the country, with moderate rainfall over the isolated places of southern parts of the country during the next 3 days. Thunderstorms and lightning are likely over isolated places of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Druk Air Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. These are our top stories from the past 7 days. Her Majesty Queen Mother Tshering Pem Wangchuck graces the launch of Thimphu Ecological Park Revitalization Project. Total public debt increases by 13 billion to 293 billion in the first quarter of 2024. Finance Minister says every Bhutanese is eligible for 15 billion economic stimulus program. Celebrating the World Environment Day, Her Majesty Queen Mother Tshering Pem Wangchuck graced the launch of the Thimphu Ecological Park Revitalization Project on Wednesday. Her Majesty was accompanied by Her Royal Highness Princess Kezang Choden Wangchuck. Under the project, the park will undergo a major facelift and help with research as well as protection of several acres of wetland. The Thimphu Ecological Park, located below Changangkha Lhakhang, covers a total of over 10 acres and also contains large stretches of wetland within it. It is also home to several endangered bird species and has around 130 plant species. Rare birds such as the wood snipe, which is listed as vulnerable to extinction in future, can also be sighted at the park. During the launch, Her Majesty Queen Mother Tshering Pem Wangchuck also went around the park to see the sites for the development plan. Her Majesty is the president of the Bhutan Youth Development Fund and a recipient of the Champion of Rising Leaders Award from Teton Science School for her dedication to environmental conservation and for inspiring and nurturing the next generation of environmental leaders. The project, worth over 2 million ngultrum, will focus on the conservation of wetland and help researchers and students study flora and fauna. Renovations will also be carried out on the infrastructure such as the footpaths, walk ramps, toilets, gates, and the gazebo. Thimphu Ecological Park needs revitalization. So for that matter, I think for the wetland conservation purpose, we have lot of biodiversity here, local biodiversity, and as well as some endangered bird species here which requires due attention. We want to revamp the local wetland biodiversity conservation, and we want to actually revamp the bird species and the local flora and fauna over here. Today is the World Environment Day, the day where we Bhutanese, all of us are very proud because of the state of our environment. But due to urbanization, I think we are hurting the wetlands. So today we have made a pledge, Thimphu Thromde, Bhutan, the Youth Development Fund and the Trust Fund of Bhutan, where three of us will come together and ensure that we will restore this park for the benefit of the public so that every Bhutanese can enjoy the benefits of environmental conservation. The Thimphu Thromde will carry out the construction works, and the funding will be provided by the Bhutan Trust Fund for Environment Conservation and Bhutan Youth Development Fund. The project is expected to be completed by September this year. The Thimphu Ecological Park was inaugurated by Her Majesty the Gyaltsuen in 2016. Devika Pradhan for BBS News. Commemorating the 34th birthday of Her Majesty Gyaltsuen Jetsun Pema Wangchuck, His Royal Highness Gyaltsab Jigme Dorji Wangchuck inaugurated the Karjiang Trom in Gyalpozhing of Mongar on Tuesday. It is the first Karjiang Trom in the East. The Karjiang Trom is located at the heart of the Gyalpozhing town. It comprises of five structures, including food and drink stalls, an entertainment stage, and two other open stalls. His Royal Highness the Gyaltsab visited the Trom and interacted with the people. Besides recreation, the Karjiang Trom will provide a space for the farmers to sell their local produce. The opening of the Karjiang Trom will benefit us. Without a facility like this, our vegetables used to get damaged in the sun and rain. We are grateful to have a Trom like this. ཨ་ནི་དཀར་ཇ་ཁྲོམ་འདི་ད་རེས་ནངས་པ་ཨ་ནི་སྦེ་རྒྱལ་ཚབ་ཀྱིས་ང་བཟུམ་སྦེ་གཟིགས་གནང་སྟེ་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། To mark the Karjiang Trom opening, public and students from nearby schools performed cultural program and offered tsokchang. Towards the evening, entertainment program was also showcased on the newly completed stage. The office of His Royal Highness the Gyaltsab constructed the Karjiang Trom upon royal command. For Sonam Dargay in Mongar, this is Sherab Dorji, BBS News. Her Royal Highness Princess Sonam Dechen Wangchuck graced the third project showcase event at the Gyalpozhing College of Information Technology in Thimphu on Monday. The event, aimed at addressing real-life social issues through ICT solutions, featured locally tailored applications and web-based services. The projects included technology aimed at addressing issues like manual parking fee collections, improving efficiency for recruitment of youths in Gyalsung, and AI-powered Bhutanese Sign Language to voice interpretation. Some of the prototypes have been already selected for further development and expansion at the national level. The country's total public debt increased by over 13 billion ngultrum in the first quarter of this year compared to the last 3 months of 2023. Speaking to the media during the recent Meet the Press, Finance Minister Lekey Dorji said that as of the 31st of March, total public debt stands at over 290 billion ngultrum, the majority of which is for hydropower projects. Total public debt is the amount of money that the government owes to individuals, businesses, and other countries. It includes all borrowings the government makes to finance its operations and projects, such as bonds and loans. An increase in both external and internal debt led to the overall debt rising to over 290 billion ngultrum. External debt increased from a little over 250 billion ngultrum to over 260 billion ngultrum between January and March. Similarly, domestic debt increased by over 4 billion ngultrum to almost 32 billion ngultrum in the same period. The major portion of external debt, almost 170 billion ngultrum, is for the six hydropower projects of Punatsangchhu 1 and 2, Dagachhu, Mandechhu, Nikachhu, and Basochhu. Finance Minister Lekey Dorji said that the government is working to expedite progress on hydropower projects whose detailed project reports are ready. ཏེ་ན་ཧིང་ང་བཅས་ར་རྒྱལ་ཡོངས་དུས་ཆེན་གྱི་སྒང་ལུ་ཡང་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ཀྱི་ཏེ་བཀའ་རྒྱ་ག་དེ་སྦེ་གནང་ཡི་ཟེར་བ་ཅིན་ཏེ་ཧའི་ཌྲོ་པ་ཝར་པི་ལེནཊ་ཏེ། The government is working on projects such as Kholongchhu, Chamkhachhu, Dorjilung, Sunkosh, Punakha and Wangchhu, keeping the command of His Majesty in mind. The Finance Ministry is also developing funding modalities for these projects. གཞུང་གི་ཁ་ཐུག་ལས་འབད་རུང་ཡང་ཨ་ནི་ད་བཀའ་རྒྱ་གསེར་གྱི་ཐིགས་པ་འདི་ད་ཡང་མགུ་ཏོ་ཁར་བཀལ་ཏེ་གིས་སྦེ་ང་བཅས་ཀྱིས་ལཱ་འབད་དོ་ཞུ་ནི་ལགས། Meanwhile, debt excluding hydropower projects stand at over 90 billion ngultrum. From the total non-hydro debt, over 75 billion ngultrum is for budgetary support loans, while corporate and central bank debts account for over 8 billion ngultrum and 10 billion ngultrum respectively. For Dechen Choden, this is Sherab Dorji, BBS News. On the regularization of contract employees, the Royal Civil Service Commission has recommended the Cabinet to merge regular and consolidated contracts into para-regular contracts. During the recent Meet the Press, the Prime Minister said that the Cabinet received the RCSC's recommendation yesterday and has yet to review it for a final decision. Para-regular employees are not permanent but enjoy regular employees' benefits and job security. They have a fixed-term contract. In its recommendation, the RCSC said that para-regular employees must receive benefits including Provident Fund at par with regular civil servants. However, the Commission also wrote that the 30% contract allowance must be discontinued. The recommendation also states that changes in the benefits and employment status of the contract staff should not have perverse implications on the recruitment and retention of the regular civil servants. RCSC finalized this recommendation after reviewing the Cabinet's subcommittee's final report on contract regularization. The subcommittee had representatives from the Royal Civil Service Commission. The change in the nomenclature from contract to para-regular can be considered by RCSC. However, the service terms of the para-regular will have to be defined as fixed-term employment, and accordingly, service agreements will have to be drawn up. And finally, para-regular employees must receive PF benefits, Provident Fund benefits, at par with regular civil servants rather than the 5% recommended in the report. However, the 30% contract allowance for regular contract employees should thereafter be discontinued. According to RCSC, regular contract employees are recruited against the approved staff strength to address the shortage of human resources for a particular category of position or job in the agency. And the consolidated contract employees are recruited when there is a critical need for the specific qualification, skills and experience for a particular category of position. The only difference between regular and consolidated contracts is that regular contract employees get a 30% contract allowance and pay raise, while consolidated contract employees do not. As of today, there are about 5,000 individuals on contract in the civil service, of which over 4,200 are on consolidated contract and the remaining on regular contract. This is Sonam Yuden for BBS News. The government's plans to establish a specialized school for students with substance use disorders have been met with mixed reactions from the public. Some expressed concerns that the well-intended initiative may end up negatively affecting the lives of students struggling with substance use disorder. Meanwhile, the education minister said restoration work at the Kalki School in Yonphula of Trashigang is well underway. The minister added that the school is expected to start by early next year to provide targeted support and rehabilitation for affected students. In April, the National Drug Task Force directed the Ministry of Education and Skills Development to expedite the establishment of a specialized school at Yonphula so it is ready by July this year. However, due to the requirement of major renovation works, the school will only be able to start early next year. While some look forward to the school's opening, others have raised concerns about the initiative. ད་རིས་ང་བཅས་ར་རྒྱལ་ཁབ་ནང་ག་ར་གིས་ཤེས་ཚར་ཡི་ལགས། ད་ལྟོ་ལས་ར་ཕར་ཤར་ཕྱོགས་ཁ་ཐུག་ལུ་ཨིན། དེ་ཕར་ཀལ་ཀི་ཟེར་མི་གི་སློབ་གྲྭ་འདི་ནང་། People are aware that the Kalki School at Yonphula in Trashigang will function as a specialized school for students who test positive for drug use. People have already started stigmatizing and labeling it as a school for mad people. If this is the situation right now, I feel that students will face discrimination once they are enrolled in the school. ཞེན་ལོག་བཏང་ནི་འདི་ཚུ་ཏེ་ཨ་ལུ་འདི་ཚུ་ལུ་དམའ་ཕབ་རྐྱབ་ནི་འདི་ཚུ་ཏེ་ད་ཨ་ནི་འདི་ཚུ་གནམ་མེད་ས་མེད་ཐོན་འོང་ཟེར་མནོཝ་མས་ལགས། སློབ་ཕྲུག་སྨྱོ་རྫས་ལག་ལེན་འཐབ་མི་འདི་ཚུ། If the students struggling with the substance use disorder are sent to the special school, I think it will affect them mentally. Instead, if we keep them as a part of the community and give them guidance and support, it could help them stop using substances as soon as possible. ཁོང་སྨྱོ་རྫས་མགྱོགས་པ་ར་སྤང་ཚུགས་ནི་མས། People who did not want to come on camera told BBS that although the initiative is well intended, students who test positive for drugs will be mentally disturbed or face discrimination once they are isolated and sent to the specialized school. Some even mentioned that it might also violate child protection policies. Additionally, some suggested the need for a proper system to accurately diagnose substance use disorders, as a student might test positive even with minimal or initial involvement. They also proposed allowing parents to voluntarily send their child to the specialized school, as they know their child's situation best. On the other hand, some parents believe this initiative of the government to combat drug use at the grassroots level is a positive step toward achieving His Majesty's vision of preventing youth from getting involved in drug abuse. Regarding stigmatization of students being sent to the specialized school, some teachers called for more awareness campaigns to prepare parents and change public attitudes. They emphasized that the public should respect, not stigmatize, children sent to the specialized school, similar to how people respect recovering addicts. ད་རང་ཨ་ནི་བུ་གཞི་གི་ཕམ་ཅིག་འབད་ནི་འདི་གིས་ལགས་ད་གཞུང་གིས་འབད་བ་ཅིན་འདི་ད། As a parent, I think the government's plan to separate the students struggling with substance use disorder is a good thing. This is because if they are away, they won't be able to influence the ones who do not abuse substances. ལེགས་ཤོམ་མས། དེ་ཡང་ལེགས་ཤོམ་འགྱོ་ནི་མས་ཟེར་ཞུ་ནི་ལགས། ཁོང་ར་གི་མི་ཚེ་ནང་ལུ་ལགས། Meanwhile, during the Meet the Press session today, the Education Minister said the specialized school will provide a dedicated space for recovery and education where students will be able to quit the habit without compromising their academic sessions. We will have expert teachers, expert counselors and therapists who will be treating them and, of course, taking care of them and taking care of the well-being of our students. And the overall, you know, the overall aim of this specialized rehabilitation school is to, you know, to prepare our students for the academic success, as well as to make them stable and be substance-free people and live a very successful life ahead. She added that the students will be reintegrated back to the mainstream education system after completing the treatment. The Prime Minister said parents should cooperate to combat the growing concern of drug abuse among youth. སྨྱོ་རྫས་ཟ་རྒྱུ་ར་རྒྱུ་བཀྲ་མ་ཤིསཔ་སྦེ། Students abusing drugs are misbehaving and negatively influencing others as well. Sending them to the specialized school is not like they are getting expelled or being sent to prison. Instead, we are going to treat them through this specialized school. So, we are requesting all parents to support this initiative. ཨ་ནི་ལུ་ང་བཅས་ཕམ་ཚུ་གིས་ངོས་ལེན་མཛད་གནང་ཟེར་ཞུ་ནི། རྒྱབ་སྐྱོར་འབད་གནང་ཟེར་ཞུ་ནི། Further, the Prime Minister also stated that the best alternative path for students testing positive for drug use is treatment. ད་ང་བཅས་ཀྱི་ཧོངས་ལས་ག་དེ་སྦེ་ཕྱག་ཞུ་ཚུགས་ག་ང་ཞུ་ནི་མེད། But རེ་བ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན། We do not know if we will be able to achieve it, but our hope is that we are going to do our best. This is because there is a huge risk that many students will lose themselves to substance abuse. So, if I can save them, I will work towards this goal. བཞག་ཚུགས་པ་ཅིན་ང་གིས་འདི་ག་དེ་དྲག་དྲག་ཨ་ནི་ལུ་ར་ཕྱག་ཞུ་ནི་རྒྱབ་སྐྱོར་འབད་ནི། The Prime Minister affirmed that the establishment of the specialized school is a concerted effort to address serious substance use disorder in the country. With additional information from Tenzin Lodey Gyeltshen, this is Kinzang Lhadon for BBS News. All Bhutanese with businesses that have the potential to increase exports and reduce imports are eligible for the 15 billion ngultrum economic stimulus program. During the recent Meet the Press, Finance Minister Lekey Dorji said that the government has established an ESP secretariat under the Prime Minister's office, with the Prime Minister serving as the chairperson of the ESP steering committee. The committee will review applications for the ESP fund. The 15 billion economic stimulus program was part of the government's election campaign to revive the country's COVID-19 pandemic affected economy. The Indian government, which is fully funding the program, recently released the first portion of 2.5 billion ngultrum. Speaking to the media, the finance minister said that it is important to increase exports and substitute import products through domestic production. ང་བཅས་རྒྱ་ཁྱབ་དཔལ་འབྱོར་གྱི་དམིགས་གཏད་ང་བཅས་ macroeconomic framework goals འདི་ཚུ་ག་དེ་སྦེ་འགྲུབ་ནི་སྨོ་ཟེར་བ་ཅིན་ང་བཅས་ We will achieve the macroeconomic framework goals through the economic stimulus program by enhancing domestic products, creating more employment opportunities, improving foreign exchange reserves, increasing tourist arrivals to about 300,000, and encouraging the establishment of businesses like cottage and small industries to enhance our ability to produce within the country. Then to enhance our ability to produce within ང་བཅས་ར་གི་ནང་. The minister also added that to generate employment, money will be allocated to national skilling programs. Additionally, the ESP funds will be used to increase liquidity in financial institutions. All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་ Equal ESP funds will be released to all financial institutions, both banking and non-banking. The most important thing is that, based on our experience, once the funds are released, the beneficiary projects need to be monitored and evaluated for outcomes. Therefore, the ESP Secretariat and other ministries have to monitor these. འདི་གིས་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ESP གི་སེ་ཀེ་ཊེ་རི་ཡེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། He added that details about the application process will be available from the ESP Secretariat once the funds start to roll out. Sherab Dorji, BBS News. As Bhutan prepares for the Gelephu Mindfulness City, the country is also making progress towards financial security and stability with the launch of Asia's first full reserve bank, the Oro Bank. In a departure from traditional fractional reserve banking systems, this new institution, Oro Bank, is launched to revolutionize the industry by prioritizing the safety of customers' funds above all else. Currently, almost every bank in the world is a fractional reserve bank. Fractional reserve banking is a system in which only a fraction of the bank deposits are required to be available for withdrawal. Banks only need to keep a specific amount of cash on hand and can create loans from the money their customers deposit. For instance, if an individual deposits 100 US dollars in a fractional reserve bank, the bank will only keep a fraction of that amount, let's say 5 USD in this case, and use the majority, the 95 USD of the depositor's money in creating loans, buying treasuries, and in other investments. In Bhutan, all the banks currently in operation are fractional reserve banks. The CEO of Oro Bank said that the fractional reserve bank exposes the financial system to a greater risk. If too many depositors demand their money back at the same time, the bank may not have enough reserves to meet the demand in times of economic downturn or a financial crisis. At Oro Bank, the bank's CEO said the safety of the customer's money comes first. The bank's priority, according to the CEO, is to ensure that the client's money is always there when they need it. As a full reserve bank, we keep, or Oro Bank keeps, 100% of the customer's deposit. So if the customer deposits $100, Oro Bank will keep the entire $100 as reserves. Oro Bank will not lend it out or make investments with that dollar. So even when all of the bank's customers withdraw 100% of their deposits, the bank will still be okay. The bank's business model is a transaction and fee model, meaning the bank will charge a minimal fee for every foreign exchange and transactions its customers seek. Oro Bank is native to Bhutan. The name is derived from Dzongkha term raven. In Spanish, oro also means gold, giving the bank a dual symbol. The Oro Bank, however, will be specifically for global citizens and not for Bhutanese residing in the country. Oro has two mandates. One mandate is to serve the Gelephu Mindfulness City. So we serve the people there, the industry there, the projects there. So our mission is to serve the economy and the finance of the Mindfulness City. The other mandate or the other mission is to serve international customers, especially innovators, entrepreneurs, global citizens. Oro complies with the Global Financial Intelligence Agencies, the Financial Action Task Force, and Office of Foreign Asset Control. As is required by these two agencies, Oro Bank will not accept users and customers from blacklist and grey list countries and will adopt global regulatory framework and best practices. For now, the bank will start to accept four currencies, which are US dollars, euro, the British pound, and the Singapore dollar. In the coming weeks, the bank will also accept Hong Kong dollar, Australian dollar, and Japanese yen, among others. With camera person Thinley Norbu, this is Samten Dolkar, BBS News. The first 15,000 Bangladeshi tourists in a year will only have to pay 15 US dollars as sustainable development fees. This amount is equivalent to the 1,200 rupees levied on Indian tourists. This new SDF reform was set in motion on the 2nd of June. The special annual scheme for Bangladeshi tourists is valid until 2027. If the number of tourists exceeds 15,000 in a year, the remaining will pay the usual 100 US dollar SDF. Bangladeshi tourists can apply for Bhutanese visa online or obtain it upon arrival. Bhutan and Bangladesh established diplomatic relations in 1973, 2 years after Bangladesh's independence. That is it in this week's edition of the Bhutan This Week. Thank you for watching, and until next time, this is Deki Lhazom saying goodbye. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Druk Gear Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukgear.com.bt. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Druk Gear Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 19th of June 2024 before 5 p.m. For further information on eligibility criteria, required documents, and other important details of the position, please log on to www.drukgear.com.bt. For our Chiliding food, orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Kuzuzangpo, you're watching the English news on BBS with me, Kipchu. In the headlines. Lonchen Tshering Tobgay attends swearing-in ceremony of Indian Prime Minister Narendra Modi in New Delhi. And BATIF attracts four international companies for collaboration in agri-food sector. Prime Minister Tshering Tobgay attended the swearing-in ceremony of Narendra Modi as the Prime Minister of India in New Delhi today. The Infrastructure and Transport Minister and Home Affairs Minister accompanied the Prime Minister. Upon his arrival at the Indira Gandhi International Airport in New Delhi today, the Prime Minister was warmly welcomed by Pawan Kapoor, Secretary West of the Ministry of External Affairs. Before heading to the swearing-in event, the Prime Minister met with the Indian media. During the interaction, he shared his thoughts on the re-election of Narendra Modi as the Prime Minister of India for a historic third term. The Prime Minister also highlighted the strong and positive relationship Bhutan and India share. This is indeed a very big day for India, and I'm honored to be here representing His Majesty the King and the people of Bhutan at the swearing-in of Prime Minister Narendra Modi ji, and that too for his third consecutive time. The Prime Minister then met with Sheikh Hasina, the Prime Minister of Bangladesh, to discuss matters of mutual interest. Later, Lonchen attended the swearing-in ceremony of Indian Prime Minister Narendra Modi at the Rashtrapati Bhavan alongside leaders from the neighboring countries. In the recently held general elections in India, the BJP-led National Democratic Alliance secured a majority of 293 seats out of 543 Lok Sabha seats. On the other hand, the Congress-led India bloc bagged 234 seats. Lonchen will meet other foreign delegates tomorrow and return to the country day after. For Pasang Dorji in Delhi, Devika Pradhan for BBS News. The Dorji Lopen of the Central Monastic Body conferred Toetsey Jim to Lam Ogye Penjo from Haa at Tashizong this morning. He joined the monk body at the age of 9. He learned the skills of performing ceremonial rituals at the Dechen Phodrang Monastic School. In 2016, he graduated from the Tango University of Buddhist Studies and completed his 3-year retreat from Hontso Trashigang Goenpa. For the past 5 years, Lam Ogye Penjo has been serving as the Lam of Lungchutse Goenpa. The bodies of a 10-year-old girl and a 13-year-old boy were retrieved from the Dagachhu in Dagana this morning after the duo drowned in the river while swimming yesterday. The deceased were students of a school at Tashiding Gewog in Dagana. A team comprising police personnel, school staff and villagers searched them after they went missing. The boy and the girl reportedly left their homes with their three other friends after informing their parents that they would be going to pick fiddlehead ferns. The area is known for its abundant ferns, and children are often seen selling them to commuters along the road. A medical assessment ruled out foul play, and the bodies were handed over to family members. The vegetable vendors in Samdrup Jongkhar received the much anticipated integrated vegetable shed recently. It has been around a month since the vendors happily moved into the newly completed vegetable shed, only to realize that the facility lacks fans essential to fight the summer heat. They are now urging the authorities concerned to consider installing fans so that they can keep their produce fresh. About 20 vegetable vendors moved into the newly constructed integrated vegetable shed last month. The vendors thought they would not have to bear the scorching summer temperature, which goes beyond 35 degrees Celsius, once they have moved into the newly constructed vegetable shed. However, after moving in, without fans, some of them are using table fans to cool the air. But the vendors say table fans are not enough to keep the vegetables fresh. Some vendors use tarpaulin sheets to keep the heat out. The heat is unbearable between June and August. We thought that fans would have been installed, but they have not, and I don't know why. In places like Samdrup Jongkhar, fans are essential. It is okay to not have fans in places like Thimphu. We are happy to have the shed, but it would be great if it came with fans installed. It is hot without fans. It is hot here, so we are using table fans. Table fans are not enough, so we do not have any options as it is not installed with ceiling fans. The vendors pay 2,600 ngultrum each as monthly rental for the stalls. They also bear the electricity bills for their stalls. According to the Samdrup Jongkhar Thromde administration, vegetable stalls are not installed with fans since it is in the open space. Thromde office says with the ceiling height of 4 meters, installing fans will not deliver enough cool air. Nonetheless, the Samdrup Jongkhar Thromde administration added they will install wall fans if needed. Meat shops, restaurants and other spaces in the integrated vegetable shed are installed with fans. The integrated vegetable shed was constructed, spending 65 million ngultrum with financial support from the Government of India. For Kinley Wangchuk in Samdrup Jongkhar, Phupkhe, BBS News. In the Bhutan Agri-Food Trade and Investment Forum, BATIF, held in the capital last month, four international companies from different countries expressed interest in collaborating with Bhutan. It includes collaborating in the fields of organic farming, seed breeding and production, and exporting quinoa and other products. The event generated more than 1.5 million ngultrum in sales, according to the Agriculture Ministry. According to the event report shared by the Agriculture Ministry, the Pran RFL Group in Bangladesh expressed interest in organic farming in Bhutan, intending to grow organic produce in Bhutan and export them to Bangladesh and other countries. Japan's Oshie and Company Limited highlighted the potential of hybrid seed breeding and production in Bhutan due to its landscape and favorable weather conditions. The Satguna Group of Companies in India showed interest in signing a memorandum of understanding with the Food Corporation of Bhutan to trade and explore products such as quinoa, buckwheat, and ginger. Discussions were also held on setting up a startup accelerator for agro-food businesses, enhancing farm mechanization, and establishing mini food parks, among others. Similarly, Thailand's Pico Alive company, which provides solutions to environmental problems, also expressed their interest in collaborating with Bhutan. འགྲེམས་སྟོན་གྱི་ལས་རིམ་འདི་ཚུ་འགོ་འདྲེན་འཐབ་ཚུགས་ཅི། དེ་གིས་སྦེ་ཏེ་ང་བཅས་ར་གི At the event, we were able to showcase our products, providing opportunities to entrepreneurs. The main objective of the event was for local entrepreneurs and representatives from foreign companies to collaborate and seek opportunities, and we achieved it. Some international companies also showed interest in collaborating with our local entrepreneurs. འདི་ཚུ་ད་དང་ནང་འདི་ཚུ་ཐེབས་སྦེ་ར་བསྐྱེད་དེ་ཐོན་འོང་དོ་ཡོད་ཟེར་ཞུ་ནི་ལགས། Local entrepreneurs shared the challenges faced by Bhutanese startups. I think Bhutanese market is quite small, and that puts us in a very risky position in terms of, I mean, most of our startup barely even scale. So usually it just remains like a home base. Even though if there is market outside, I think our entrepreneurs do not necessarily have, firstly, the financial resources to be able to execute this. And secondly, we also seem to lack certain understanding and certain know-how of how the international market works. They also shared how forums such as BATIF help them promote their products and attract investors. Events like BATIF plays a critical role in a great learning experience for my startup also to understand what are the general sentiments around our product and how does the user feel, you know. There have been a lot, meeting with a lot of interesting people who have taught me new things, who understands the outside market better, and, you know, through linking with these people, which is actually very difficult to find on our own lah, and those kind of things can only happen through a forum like this. Forum like this, I think this is one of the opportunity as an entrepreneur. I think this is an opportunity to showcase our product. We are able to interact with people. There are people who want to go for organic, chemical free. People are loving the product lah. Entrepreneur འདི་ཚུ་གིས་འདི་རང་རང་སོ་གི་ཨ་ནི། People come up with different products from their communities. For instance, I produce this green tea. Drinking green tea is not common in Bhutan, and platforms like this are helping us a lot. When we participate in forums like this, it is an opportunity for us to interact with foreign investors. If they're interested in collaborating with us, it will benefit both entrepreneurs and our country. ཨོན་ཊར་པི་རི་ནར་འདི་ཚུ་ལུ་ཏེ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། A total of 40 exhibitors and 12 food vendors participated in the five-day event. The total sales amounted to more than 1.6 million ngultrum. The exhibitors' total sales amounted to almost 1.2 million ngultrum, while the food stalls made almost 440,000 ngultrum. Deki Lhazom for BBS News. Football has always meant more than just a game of soccer. The sport brings together communities, fosters unity, and beyond that, it has also meant economic growth in places where the matches are held. In the country, this is evident in places hosting the ongoing BOB Bhutan Premier League matches. The otherwise merely thriving businesses in Dagana's Dagapela town are seeing a much needed boost for their businesses. Football clubs from other districts visiting Dagapela to play BPL's away matches at Dagapela artificial turf has helped improve hotel business. Usually, as night falls, all the three hotels in the town used to close with a few or no customers at all. But the situation was different when Thimphu City FC and the Bhutan Football Federation's staff occupied all the three hotels in the town on the 30th of last month, as Daga United FC played their second home match against the Thimphu City FC at the newly inaugurated Dagapela artificial football turf. The hotels were jam-packed with the visiting football players taking meals, leaving no space for local customers. དེ་གི་སྔོན་མ་ལགས་རུམ་ཡང་འགྱོ་མ་བཏུབ། བཞེས་སྒོ་འདི་ཚུ་ཡང་ལེགས་ཤོམ། Until today, the business wasn't good, both in terms of rooms and meals. But today, as we hoped and expected, even if it means one match in 3 months, we are seeing more customers. ང་བཅས་ལུ་ཡང་ཨ་ཙི་ཅིག་མི་རློབས་པ་ཡང་ཨ་ཙི་ཅིག་མངམ་ཐོབ་མས་ཟེར་ཞུ་ནི་ལགས། ད་རིས་ནངས་པ་འདི་ཨ་ནི་ཕུཊ་བོལ་གྱི་འབད་ས་ང་བཅས་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། The football tournament has benefited hoteliers immensely. For years, our hotel business has been struggling to get customers. Owing to the artificial ground here, players from other places come to play matches here. Our hotel room are packed and football players also order meals, which is really helpful for us. ཨ་ནི་འབདཝ་ད་ལུ་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ཨིན། Besides hoteliers, the BPL's matches at Dagapela have also helped grocery shops in the town, which once struggled to keep their businesses afloat. གཞན་ཊའིམ་ནང་འབད་བ་ཅིན་ང་བཅས་ནཱ་ཌའི་ཌའི་སྦེ་ཉིནམ་གཅིག Other days, the shops used to remain empty almost every day without customers. These days, because of the football tournaments, people from the other places visit my shop. This has helped us earn income, even if it is only a small shop. Moreover, as my shop is located just next to a hotel, I am benefiting more. མཐའ་མ་འབད་ནི་འདི་གིས་ཨ་ཙི་བེ་ནི་ཕིཊ་འདུག་ཟེར་མནོཝ་མས་ལགས། For now, Thimphu City FC has left Dagapela after spending two nights in the town. But this is not the last home match for Daga United FC. Seven more home matches will be played at the artificial football turf for the BPL. This means hoteliers and shops in the town can expect a few more chances to mint money out of the sport. For Pema Tshewang in Dagana, this is Samten Dolkar, BBS News. Staying with the BOB Bhutan Premier League, BFF Academy registered their first win of the season, beating Tsirang FC 3-0 at Changlimithang this evening. Two early goals saw the home side head for the halftime break in complete control of the game. A late goal added to the misery of Tsirang FC after they were denied two penalty appeals. Tomorrow, Thimphu City will host RTC FC at the Changlimithang Stadium as they seek to leapfrog Paro FC to the top of the league. Now a reminder of the headlines. Lyonchen Tshering Tobgay attends swearing-in ceremony of Indian Prime Minister Narendra Modi in New Delhi. NBATIV attracts four international companies for collaboration in agri-food sector. In the weather updates from the NCHM, partly to mostly cloudy weather with light rain is expected over the country, with moderate rainfall over the isolated places of southern parts of the country during the next 3 days. Thunderstorms and lightning are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Druk Gear Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukgear.com.bt. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFRAS certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. These are our top stories from the past 7 days. Her Majesty Queen Mother Tshering Pem Wangchuck graces the launch of Thimphu Ecological Park Revitalization Project. Total public debt increases by 13 billion to 293 billion in the first quarter of 2024. Finance Minister says every Bhutanese is eligible for 15 billion economic stimulus program. Celebrating the World Environment Day, Her Majesty Queen Mother Tshering Pem Wangchuck graced the launch of the Thimphu Ecological Park Revitalization Project on Wednesday. Her Majesty was accompanied by Her Royal Highness Princess Kezang Choden Wangchuck. Under the project, the park will undergo a major facelift and help with research as well as protection of several acres of wetland. The Thimphu Ecological Park, located below Changangkha Lhakhang, covers a total of over 10 acres and also contains large stretches of wetland within it. It is also home to several endangered bird species and has around 130 plant species. Rare birds such as the wood snipe, which is listed as vulnerable to extinction in future, can also be sighted at the park. During the launch, Her Majesty Queen Mother Tshering Pem Wangchuck also went around the park to see the sites for the development plan. Her Majesty is the president of the Bhutan Youth Development Fund and a recipient of the Champion of Rising Leaders Award from Teton Science School for her dedication to environmental conservation and for inspiring and nurturing the next generation of environmental leaders. The project, worth over 2 million ngultrum, will focus on the conservation of wetland and help researchers and students study flora and fauna. Renovations will also be carried out on the infrastructure such as the footpaths, walk ramps, toilets, gates, and the gazebo. Thimphu Ecological Park needs revitalization. So for that matter, I think for the wetland conservation purpose, we have lot of biodiversity here, local biodiversity, and as well as some endangered bird species here which requires due attention. We want to revamp the local wetland biodiversity conservation, and we want to actually revamp the bird species and the local flora and fauna over here. Today is the World Environment Day, the day where we Bhutanese, all of us are very proud because of the state of our environment. But due to urbanization, I think we are hurting the wetlands. So today we have made a pledge, Thimphu Thromde, Bhutan, the Youth Development Fund and the Trust Fund of Bhutan, where three of us will come together and ensure that we will restore this park for the benefit of the public so that every Bhutanese can enjoy the benefits of environmental conservation. The Thimphu Thromde will carry out the construction works and the funding will be provided by the Bhutan Trust Fund for Environment Conservation and Bhutan Youth Development Fund. The project is expected to be completed by September this year. The Thimphu Ecological Park was inaugurated by Her Majesty the Gyaltsuen in 2016. Devika Pradhan for BBS News. Commemorating the 34th birthday of Her Majesty Gyaltsuen Jetsun Pema Wangchuck, His Royal Highness Gyaltsab Jigme Dorji Wangchuck inaugurated the Karjiang Trom in Gyalpozhing of Mongar on Tuesday. It is the first Karjiang Trom in the East. The Karjiang Trom is located at the heart of the Gyalpozhing town. It comprises of five structures, including food and drink stalls, an entertainment stage, and two other open stalls. His Royal Highness the Gyaltsab visited the Trom and interacted with the people. Besides recreation, the Karjiang Trom will provide a space for the farmers to sell their local produce. The opening of the Karjiang Trom will benefit us. Without a facility like this, our vegetables used to get damaged in the sun and rain. We are grateful to have a Trom like this. ཨ་ནི་དཀར་ཇ་ཁྲོམ་འདི་ད་རེས་ནངས་པ་ཨ་ནི་སྦེ་རྒྱལ་ཚབ་ཀྱིས་ཨ་ནི་བཟུམ་སྦེ་གཟིགས་གནང་སྟེ་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། To mark the Karjiang Trom opening, public and students from nearby schools performed cultural program and offered tsokchang. Towards the evening, entertainment program was also showcased on the newly completed stage. The office of His Royal Highness the Gyaltsab constructed the Karjiang Trom upon royal command. For Sonam Dargay in Mongar, this is Sherab Dorji, BBS News. Her Royal Highness Princess Sonam Dechen Wangchuck graced the third project showcase event at the Gyalpozhing College of Information Technology in Thimphu on Monday. The event, aimed at addressing real-life social issues through ICT solutions, featured locally tailored applications and web-based services. The projects included technology aimed at addressing issues like manual parking fee collections, improving efficiency for recruitment of youths in Gyalsung, and AI-powered Bhutanese Sign Language to voice interpretation. Some of the prototypes have been already selected for further development and expansion at the national level. The country's total public debt increased by over 13 billion ngultrum in the first quarter of this year compared to the last 3 months of 2023. Speaking to the media during the recent Meet the Press, Finance Minister Lekey Dorji said that as of the 31st of March, total public debt stands at over 290 billion ngultrum, the majority of which is for hydropower projects. Total public debt is the amount of money that the government owes to individuals, businesses, and other countries. It includes all borrowings the government makes to finance its operations and projects, such as bonds and loans. An increase in both external and internal debt led to the overall debt rising to over 290 billion ngultrum. External debt increased from a little over 250 billion ngultrum to over 260 billion ngultrum between January and March. Similarly, domestic debt increased by over 4 billion ngultrum to almost 32 billion ngultrum in the same period. The major portion of external debt, almost 170 billion ngultrum, is for the six hydropower projects of Punatsangchhu 1 and 2, Dagachhu, Mandechhu, Nikachu, and Basochhu. Finance Minister Lekey Dorji said that the government is working to expedite progress on hydropower projects whose detailed project reports are ready. ཏེ་ན་ཧིང་ང་བཅས་རའི་རྒྱལ་ཡོངས་དུས་ཆེན་གྱི་སྒང་ལུ་ཡང་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ཀྱི་ཏེ་བཀའ་རྒྱ་ག་དེ་སྦེ་གནང་ཡི་ཟེར་བ་ཅིན་ཏེ་ཧའིཌྲོ་པ་ཝར་པི་ལེནཊ་ The government is working on projects such as Kholongchhu, Chamkharchhu, Dorjilung, Sunkosh, Punakha and Wangchhu, keeping the command of His Majesty in mind. The Finance Ministry is also developing funding modalities for these projects. གཞུང་གི་ཁ་ཐུག་ལས་འབད་རུང་ཡང་ཨ་ནི་ད་བཀའ་རྒྱ་གསེར་གྱི་ཐིགས་པ་འདི་ད་ཡང་མགུ་ཏོ་ཁར་བཀལ་ཏེ་གིས་སྦེ་ང་བཅས་ཀྱིས་ལཱ་འབད་དོ་ཞུ་ནི་ལགས། Meanwhile, debt excluding hydropower projects stand at over 90 billion ngultrum. From the total non-hydro debt, over 75 billion ngultrum is for budgetary support loans, while corporate and central bank debts account for over 8 billion ngultrum and 10 billion ngultrum respectively. For Dechen Choden, this is Sherab Dorji, BBS News. On the regularization of contract employees, the Royal Civil Service Commission has recommended the Cabinet to merge regular and consolidated contracts into para-regular contracts. During the recent Meet the Press, the Prime Minister said that the Cabinet received the RCSC's recommendation yesterday and has yet to review it for a final decision. Para-regular employees are not permanent but enjoy regular employees' benefits and job security. They have a fixed-term contract. In its recommendation, the RCSC said that para-regular employees must receive benefits including Provident Fund at par with regular civil servants. However, the Commission also wrote that the 30% contract allowance must be discontinued. The recommendation also states that changes in the benefits and employment status of the contract staff should not have perverse implications on the recruitment and retention of the regular civil servants. RCSC finalized this recommendation after reviewing the Cabinet's subcommittee's final report on contract regularization. The subcommittee had representatives from the Royal Civil Service Commission. The change in the nomenclature from contract to para-regular can be considered by RCSC. However, the service terms of the para-regular will have to be defined as fixed-term employment, and accordingly, service agreements will have to be drawn up. And finally, para-regular employees must receive PF benefits, Provident Fund benefits, at par with regular civil servants rather than the 5% recommended in the report. However, the 30% contract allowance for regular contract employees should thereafter be discontinued. According to RCSC, regular contract employees are recruited against the approved staff strength to address the shortage of human resources for a particular category of position or job in the agency. And the consolidated contract employees are recruited when there is a critical need for the specific qualification, skills and experience for a particular category of position. The only difference between regular and consolidated contracts is that regular contract employees get a 30% contract allowance and pay raise, while consolidated contract employees do not. As of today, there are about 5,000 individuals on contract in the civil service, of which over 4,200 are on consolidated contract and the remaining on regular contract. This is Sonam Yuden for BBS News. The government's plans to establish a specialized school for students with substance use disorders have been met with mixed reactions from the public. Some expressed concerns that the well-intended initiative may end up negatively affecting the lives of students struggling with substance use disorder. Meanwhile, the Education Minister said restoration work at the Kyalki School in Yonphula of Trashigang is well underway. The minister added that the school is expected to start by early next year to provide targeted support and rehabilitation for affected students. In April, the National Drug Task Force directed the Ministry of Education and Skills Development to expedite the establishment of a specialized school at Yonphula so it is ready by July this year. However, due to the requirement of major renovation works, the school will only be able to start early next year. While some look forward to the school's opening, others have raised concerns about the initiative. ད་རིས་ང་བཅས་ར་རྒྱལ་ཁབ་ནང་ག་ར་གིས་ཤེས་ཚར་ཡི་ལགས། ད་ལྟོ་ལས་ར་ཕར་ཤར་ཕྱོགས་ཁ་ཐུག་ལུ་ཨིན། དེ་ཕར་ཀེལ་ཀེ་ཟེར་མི་གི་སློབ་གྲྭ་འདི་ནང་། People are aware that the Kyalki School at Yonphula in Trashigang will function as a specialized school for students who test positive for drug use. People have already started stigmatizing and labeling it as a school for mad people. If this is the situation right now, I feel that students will face discrimination once they are enrolled in the school. ཞེན་ལོག་བཏང་ནི་འདི་ཚུ་ཏེ་ཨ་ལུ་འདི་ཚུ་ལུ་པ་ཕབ་རྐྱབ་ནི་འདི་ཚུ་ཏེ་ད་ཨ་ནི་འདི་ཚུ་གནམ་མེད་ས་མེད་ཐོན་འོང་ཟེར་མནོཝ་མས་ལགས། སློབ་ཕྲུག་སྨྱོ་རྫས་ལག་ལེན་འཐབ་མི་འདི་ཚུ། If the students struggling with the substance use disorder are sent to the special school, I think it will affect them mentally. Instead, if we keep them as a part of the community and give them guidance and support, it could help them stop using substances as soon as possible. ཁོང་སྨྱོ་རྫས་མགྱོགས་པ་ར་སྤང་ཚུགས་ནི་མས། People who did not want to come on camera told BBS that although the initiative is well intended, students who test positive for drugs will be mentally disturbed or face discrimination once they are isolated and sent to the specialized school. Some even mention that it might also violate child protection policies. Additionally, some suggested the need for a proper system to accurately diagnose substance use disorders, as a student might test positive even with minimal or initial involvement. They also proposed allowing parents to voluntarily send their child to the specialized school, as they know their child's situation best. On the other hand, some parents believe this initiative of the government to combat drug use at the grassroots level is a positive step toward achieving His Majesty's vision of preventing youth from getting involved in drug abuse. Regarding stigmatization of students being sent to the specialized school, some teachers called for more awareness campaigns to prepare parents and change public attitudes. They emphasized that the public should respect, not stigmatize, children sent to the specialized school, similar to how people respect recovering addicts. ད་རང་ཨ་ནི་བུ་གཞི་གི་ཕམ་ཅིག་འབད་ནི་དེ་གིས་ལགས་ད་གཞུང་གིས་འབད་བ་ཅིན་འདི་ད། As a parent, I think the government's plan to separate the students struggling with substance use disorder is a good thing. This is because if they are away, they won't be able to influence the ones who do not abuse substances. ལེགས་ཤོམ་མས། དེ་ཡང་ལེགས་ཤོམ་འགྱོ་ནི་མས་ཟེར་ཞུ་ནི་ལགས། ཁོང་ར་གི་མི་ཚེ་ནང་ལུ་ལགས། Meanwhile, during the Meet the Press session today, the Education Minister said the specialized school will provide a dedicated space for recovery and education where students will be able to quit the habit without compromising their academic sessions. We will have expert teachers, expert counselors and therapists who will be treating them and, of course, taking care of them and taking care of the well-being of our students. And the overall, you know, the overall aim of this specialized rehabilitation school is to, you know, to prepare our students for the academic success, as well as to make them stable and be substance-free people and live a very successful life ahead. She added that the students will be reintegrated back to the mainstream education system after completing the treatment. The Prime Minister said parents should cooperate to combat the growing concern of drug abuse among youth. སྨྱོ་རྫས་ཟ་རྒྱུ་ར་རྒྱུ་བཀྲ་མ་ཤིསཔ་སྦེ། Students abusing drugs are misbehaving and negatively influencing others as well. Sending them to the specialized school is not like they are getting expelled or being sent to prison. Instead, we are going to treat them through this specialized school. So, we are requesting all parents to support this initiative. ཨ་ནི་ལུ་ང་བཅས་ཕམ་ཚུ་གིས་ངོས་ལེན་མཛད་གནང་ཟེར་ཞུ་ནི། རྒྱབ་སྐྱོར་འབད་གནང་ཟེར་ཞུ་ནི། Further, the Prime Minister also stated that the best alternative path for students testing positive for drug use is treatment. ད་ང་བཅས་ཀྱི་ཧོངས་ལས་ག་དེ་སྦེ་ཕྱག་ཞུ་ཚུགས་ག་ང་ཞུ་ནི་མེད། But རེ་བ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན། We do not know if we will be able to achieve it, but our hope is that we are going to do our best. This is because there is a huge risk that many students will lose themselves to substance abuse. So, if I can save them, I will work towards this goal. བཞག་ཚུགས་པ་ཅིན་ང་གིས་འདི་ག་དེ་དྲག་དྲག་ཨ་ནི་ལུ་ར་ཕྱག་ཞུ་ནི་རྒྱབ་སྐྱོར་འབད་ནི། The Prime Minister affirmed that the establishment of the specialized school is a concerted effort to address serious substance use disorder in the country. With additional information from Tenzin Lodey Gyeltshen, this is Kinzang Lhaden for BBS News. All Bhutanese with businesses that have the potential to increase exports and reduce imports are eligible for the 15 billion ngultrum economic stimulus program. During the recent Meet the Press, Finance Minister Lekey Dorji said that the government has established an ESP secretariat under the Prime Minister's office, with the Prime Minister serving as the chairperson of the ESP steering committee. The committee will review applications for the ESP fund. The 15 billion economic stimulus program was part of the government's election campaign to revive the country's COVID-19 pandemic affected economy. The Indian government, which is fully funding the program, recently released the first portion of 2.5 billion ngultrum. Speaking to the media, the finance minister said that it is important to increase exports and substitute import products through domestic production. ང་བཅས་རྒྱ་ཁྱབ་དཔལ་འབྱོར་གྱི་དམིགས་གཏད་ང་བཅས་ macroeconomic framework goals འདི་ཚུ་ག་དེ་སྦེ་འགྲུབ་ནི་སྨོ་ཟེར་བ་ཅིན་ང་བཅས་ We will achieve the macroeconomic framework goals through the economic stimulus program by enhancing domestic products, creating more employment opportunities, improving foreign exchange reserves, increasing tourist arrivals to about 300,000, and encouraging the establishment of businesses like cottage and small industries to enhance our ability to produce within the country. Then to enhance our ability to produce within ང་བཅས་ར་གི་ནང་. The minister also added that to generate employment, money will be allocated to national skilling programs. Additionally, the ESP funds will be used to increase liquidity in financial institutions. All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་ Equal ESP funds will be released to all financial institutions, both banking and non-banking. The most important thing is that, based on our experience, once the funds are released, the beneficiary projects need to be monitored and evaluated for outcomes. Therefore, the ESP Secretariat and other ministries have to monitor these. འདི་གིས་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ESP གི་སེ་ཀེ་ཊེ་རི་ཡེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། He added that details about the application process will be available from the ESP Secretariat once the funds start to roll out. Sherab Dorji, BBS News. As Bhutan prepares for the Gelephu Mindfulness City, the country is also making progress towards financial security and stability with the launch of Asia's first full reserve bank, the Oro Bank. In a departure from traditional fractional reserve banking systems, this new institution, Oro Bank, is launched to revolutionize the industry by prioritizing the safety of customers' funds above all else. Currently, almost every bank in the world is a fractional reserve bank. Fractional reserve banking is a system in which only a fraction of the bank deposits are required to be available for withdrawal. Banks only need to keep a specific amount of cash on hand and can create loans from the money their customers deposit. For instance, if an individual deposits 100 US dollars in a fractional reserve bank, the bank will only keep a fraction of that amount, let's say 5 USD in this case, and use the majority, the 95 USD of the depositor's money in creating loans, buying treasuries, and in other investments. In Bhutan, all the banks currently in operation are fractional reserve banks. The CEO of Oro Bank said that the fractional reserve bank exposes the financial system to a greater risk. If too many depositors demand their money back at the same time, the bank may not have enough reserves to meet the demand in times of economic downturn or a financial crisis. At Oro Bank, the bank's CEO said the safety of the customer's money comes first. The bank's priority, according to the CEO, is to ensure that the client's money is always there when they need it. As a full reserve bank, we keep, or Oro Bank keeps, 100% of the customer's deposit. So if the customer deposits $100, Oro Bank will keep the entire $100 as reserves. Oro Bank will not lend it out or make investments with that dollar. So even when all of the bank's customers withdraw 100% of their deposits, the bank will still be okay. The bank's business model is a transaction and fee model, meaning the bank will charge a minimal fee for every foreign exchange and transactions its customers seek. Oro Bank is native to Bhutan. The name is derived from Dzongkha term raven. In Spanish, oro also means gold, giving the bank a dual symbol. The Oro Bank, however, will be specifically for global citizens and not for Bhutanese residing in the country. Oro has two mandates. One mandate is to serve the Gelephu Mindfulness City. So we serve the people there, the industry there, the projects there. So our mission is to serve the economy and the finance of the Mindfulness City. The other mandate or the other mission is to serve international customers, especially innovators, entrepreneurs, global citizens. Oro complies with the Global Financial Intelligence Agencies, the Financial Action Task Force, and Office of Foreign Asset Control. As is required by these two agencies, Oro Bank will not accept users and customers from blacklist and grey list countries and will adopt global regulatory framework and best practices. For now, the bank will start to accept four currencies, which are US dollars, euro, the British pound, and the Singapore dollar. In the coming weeks, the bank will also accept Hong Kong dollar, Australian dollar, and Japanese yen, among others. With camera person Thinley Norbu, this is Samten Dolkar, BBS News. The first 15,000 Bangladeshi tourists in a year will only have to pay 15 US dollars as sustainable development fees. This amount is equivalent to the 1,200 rupees levied on Indian tourists. This new SDF reform was set in motion on the 2nd of June. The special annual scheme for Bangladeshi tourists is valid until 2027. If the number of tourists exceeds 15,000 in a year, the remaining will pay the usual 100 US dollar SDF. Bangladeshi tourists can apply for Bhutanese visa online or obtain it upon arrival. Bhutan and Bangladesh established diplomatic relations in 1973, 2 years after Bangladesh's independence. That is it in this week's edition of the Bhutan This Week. Thank you for watching, and until next time, this is Deki Lhazom saying goodbye. The National Mushroom Center informs that the Chlorophyllum molybdites, commonly known as the green spot parasol, false parasol, green spot lepiota, and vomiter, is a widespread mushroom, poisonous and producing severe gastrointestinal symptoms of vomiting and diarrhea. It is commonly confused with the shaggy parasol or shaggy mane. Its large size and similarity to the edible parasol mushroom, as well as its habit of growing in areas near human habitation, are reasons cited for this. The nature of the poisoning is predominantly gastrointestinal. Macrolepiota and some other lepiota are usually eaten by the people in subtropical area. The gills remain white or turn pinkish as it matures, but sometimes they confuse it with the poisonous one, which has a very similar appearance. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Druk Gear Corporation Limited announces vacancy for the post of one call center assistant. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 19th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukgear.com.bt. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.